ཙན་དན་བཀོད་པའི་གྱལ་ཁ་ན། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གཏམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་80་པའི་ནང་ལུ་གྲལ་བཞུགས་གནང་ནིའི་དོན་ལས་ནིའུ་ཡོག་ལུ་ཕེབས་ཏེ་ཡོདཔ་ཨིན་མས། ཏེ་བློན་ཆེན་གྱིས་ནིའུ་ཡོག་ལུ་བཞུགས་པའི་རིང་ཡོངས་ཁྱབ་ཞལ་འཛོམས་དང་གནམ་གཤིས་ཀྱི་དབུ་ཁྲིད་ཞལ་འཛོམས་ཀྱི་ནང་ལུ་གསུང་བཤད་གནང་ནི་ཨིནམ་མ་ཚད་ཏེ་ཆེ་རིམ་གནས་ཚད་ཀྱི་ཞལ་འཛོམས་ཚུ་ནང་ཡང་གྲལ་བཞུགས་གནང་ནི་ཨིན་པས། ཏེ་ཕྱི་འབྲེལ་དང་ཕྱི་ཚོང་ལྷན་ཁག་གིས་བཀོད་མི་ནང་བློན་ཆེན་དང་འབྲུག་པའི་འཐུས་མི་སྡེ་ཚན་གྱིས་རྒྱལ་ཡོངས་ཀྱི་གཙོ་རིམ་དང་ཏེ་མཉམ་འབྲེལ་གྱི་གནད་དོན་ཚུ་གྲོས་བསྡུར་འབད་ནི་གི་དོན་ལས་ཏེ་ཟུང་ཕྱོགས་དང་མཉམ་འབྲེལ་པ་ཚུ་དང་གཅིག་ཁར་ཡང་ཏེ་ཞལ་འཛོམས་ཚོགས་ནི་གི་འཆར་གཞི་ཡོད་ཟེར་ཨིན་མས། དེ་དང་གཅིག་ཁར་ཏེ་དུས་ཅི་གི་ཡོངས་ཁྱབ་ཞལ་འཛོམས་ཀྱི་ནང་ལུ་ཡུན་བརྟན་གོང་འཕེལ་གྱི་དམིགས་ཡུལ་སྒྲུབ་དགོཔ་ཡོད་མི་དང་ཏེ་འཛམ་གླིང་ནང་ལུ་མཐུན་ལམ་དང་མཉམ་འབྲེལ་ཚུ་ཡར་དྲག་གཏང་དགོཔ་ཁག་ཆེ་བའི་སྐོར་ལས་གསུང་གྲོས་གནང་ནི་ལས་རིམ་འདུག། འབྲུག་རྒྱལ་ཁབ་ཀྱིས་སྤྱི་ལོ་2021ནང་ལས་མཚན་གནས་མེད་པའི་དམིགས་གཏད་སྒྲུབ་ནི་གི་ཏེ་བརྩོན་ཤུགས་བསྐྱེད་མི་དང་བསྟུན་ཏེ་མི་དམངས་གསོ་བའི་ལས་ཁུངས་ཀྱིས་གསར་སྤང་བདེ་སྐྱིད་གླིང་ལུ་ཏེ་ཆེ་རིམ་གནས་ཚད་ཀྱི་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་ནུག། དེ་ཡང་ད་རེས་ཏེ་མཚན་གནས་དེ་ལྷོ་ཕྱོགས་ཀྱི་ས་མཚམས་ཕར་ཁ་ལས་ཐོབ་སྟེ་ར་ཡོདཔ་ལས་ས་གནས་གཞུང་གི་འགོ་ཁྲིདཔ་དང་གསོ་བའི་འགོ་དཔོན་ཚུ་ཏེ་མཚན་གནས་ཚུ་ལུ་གདོང་ལེན་འབད་ནི་གི་དོན་ལས་ཏེ་མི་སྡེ་ཉེན་སྲུང་ཡོདཔ་བཟོ་དགོ་པས་སླབ་ནུག། འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་སྦེ་འགོ་འདྲེན་འཐབ་མི་གོ་བརྡའི་ལས་རིམ་འདི་གཞལམ་སྒང་དང་བསམ་གྲུབ་ལྗོངས་མཁར་དེ་ལས་དར་དཀར་ན་དང་བསམ་རྩེ་དེ་བཟུམ་སྦེ་ཆུ་ཁ་དང་གསར་སྤང་རྩིས་ཏེ་ལྷོ་ཕྱོགས་ཀྱི་རྫོང་ཁག་དྲུག་ནང་གོ་བརྡའི་ལས་རིམ་གྱི་ཆ་ཤས་ཅིག་ཨིན་མས། ཏེ་མི་དམངས་གསོ་བའི་ལས་ཁུངས་ཀྱི་མདོ་ཆེན་དང་འཁྲིལཝ་ད་ས་གནས་གཞུང་གི་འགོ་ཁྲིདཔ་དང་ལུང་ཕྱོགས་ཀྱི་འགོ་དཔོན་ཚུ་ཐད་ཀར་དུ་མི་སྡེ་དང་གཅིག་ཁར་འབྲེལ་བ་ཡོདཔ་ལས་ཁག་ཆེ་ཤོས་ཅིག་ཨིན་ཟེར་བཤད་ཅི། དེ་གིས་སྦེ་ཁོང་ཆ་ཁྱབ་ཀྱིས་མི་སེར་ཚུ་ལུ་མཚན་གནས་བཀག་ནི་གི་ཐབས་ལམ་དང་དྲནམ་བཏོན་དགོཔ་ཁག་ཆེ་བའི་སྐོར་ལས་གོ་བརྡ་ཚུ་སྤེལ་དགོ་པས་སླབ་ནུག། དེ་སྤྱི་ལོ་2025འི་དམིགས་གཏད་འདི་ཧ་ལམ་སྦོ་ལོགས་ཁར་ལྷོད་མི་ལུ་བརྟེན་ཏེ་ཨིན་མས། ད་རིས་ཀྱི་ལས་རིམ་འདི་ཆེ་མཐོ་གི་འཛོམས་འདུ་ཨིན་ཟེར་ཞུ་ནི་ལགས། ངོ་མ་ར་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་ནཱ་གི་མི་སྡེ་འགོ་ཁྲིདཔ་དང་འགོ་ཤུལ་རྙིང་ཤོས་འདི་ཚུ་ཏེ་ནཱ་གི་ལུང་ཕྱོགས་ཀྱི་འགོ་དཔོན་འདི་ཚུ་ཚད་པའི་ནད་གཞི་སྐོར་ལས་ཧ་གོ་དགོཔ་དང་གོ་བ་བརྡ་སྤྲོད་ལོག་ད་རུང་ཁ་གསལ་སྦེ་ཏེ་གོ་བ་བརྡ་སྤྲོད་སྤེལ་ནི་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཁོང་གིས་སྦེ་ཁོང་ར་གི་རང་སོ་སོ་གི་མི་སྡེ་དང་དེ་ལས་རང་སོ་སོ་གི་ས་གོ་ནང་བྱོནམ་ད་ལུ་ཁོང་གིས་གོ་བ་བརྡ་སྤྲོད་སྤེལ་འོང་ཟེར་མནོ་སྟེ་ལགས། ཁོང་གིས་གོ་བ་བརྡ་སྤྲོད་སྤེལ་གནང་ཟེར། ཏེ་དགེ་ལེགས་ཕུག་ལུ་ཡོད་པའི་ནད་གཞི་ཚད་འཛིན་ལས་རིམ་ནང་ལས་འགོ་དཔོན་ཚུ་གི་གྲལ་ཁར་གཏོགས་མི་ཚུ་ལུ་མ་གཞི་ཧེ་མའི་ལོ་གསུམ་ནང་རྒྱལ་ཁབ་ནང་འཁོད་ལས་མཚན་གནས་ཐོབ་མི་གི་སྙན་ཞུ་མེད་རུང་ལྷོ་ཕྱོགས་རྫོང་ཁག་ཚུ་ནང་ཉེན་ཁ་མཐོ་སུ་སྦེ་ཡོད་པའི་སྐོར་ལས་དྲན་སྐུལ་འབད་ནུག། དེ་དུས་ཅི་ད་ལྟོ་ཚུན་ཚོད་ས་མཚམས་ཁ་ལས་ཕར་མཚན་གནས་ཐོབ་མི་16སྙན་ཞུ་འབད་ས་ལས་གནད་དོན་12འདི་གསར་སྤང་རྫོང་ཁག་ནང་ལས་ཨིན་མས། མཚན་གནས་འདི་ཏེ་ང་བཅས་ར་གི་ནང་འཁོད་ནང་ལས་མ་ཐོན་ཟེར་ཞུ་དགོ་པའི་གནད་དོན་ངོ་མ་འདི་ར་ ག་ཅི་སྨོ་ཟེར་བ་ཅིན་ད་ང་བཅས་ཚད་ནད་ཐོན་མི་ཚུ་ག་ར་ད་ནི་ས་མཚམས་བདའ་སྟེ་ས་མཚམས་ཀྱི་སྦོ་ལོགས་ཁར་ཡོད་མི་ལུ་བརྟེན་ཏེ་སྦེ་གཅིག་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། གྲལ་ཁར་གཏོགས་མི་ཚུ་གིས་ས་མཚམས་ཁ་ལས་ཕར་ཚུར་འགྱོ་མི་ཚུ་ལུ་ཚད་ནད་བརྟག་དཔྱད་འབད་ནི་གི་དོན་ལས་ས་མཚམས་འགེགས་སྲུང་ཚུ་ནང་གསོ་བའི་འགོ་དཔོན་ཚུ་བཙུགས་ནི་དང་རྒྱལ་ཁབ་ནང་ཚད་ནད་འབག་འོང་མི་ཚུ་ལུ་སྨན་བཅོས་ཀྱི་འགྲོ་སོང་ཚུ་ཁོང་ར་གིས་བཏང་ནི་དང་ཡང་ཅིན་ཉེས་བྱ་བཀལ་ནི་ཚུ་བརྩིས་ཏེ་ཉེན་སྲུང་གི་ཐབས་ལམ་ཚུ་སྟོན་དགོ་པའི་རྒྱབ་སྣོན་འབད་ནུག། ཏེ་ལས་རིམ་འདི་ནང་ས་གནས་གཞུང་གི་འགོ་ཁྲིདཔ་དང་ལུང་ཕྱོགས་ཀྱི་འགོ་འཛིན་དེ་ལས་གསོ་བའི་འགོ་དཔོན་དང་མི་སྡེའི་ངོ་ཚབ་ཚུ་བརྩིས་ཏེ་མི་གྲངས་130་ལྷགཔ་ཅིག་གིས་གྲལ་ཁར་གཏོགས་ནུག། དེ་གིས་སྦེ་ཁོང་ཆ་ཁྱབ་ཀྱིས་འབྲུག་ལུ་ཚད་ནད་མེད་པའི་དམིགས་གཏད་འདི་འགྲུབ་ནི་གི་དོན་ལས་ཁོང་རའི་མི་སྡེ་ཚུ་ནང་ལས་ཕར་གོ་བརྡ་ཚུ་སྤེལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀརྨ་པདྨ་དབྱངས་སྐྱིད་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ལུ་ཧེ་མ་ཏེ་བསམ་རང་རྒེད་འོག་ཟེར་སླབ་མི་བཀྲ་ཤིས་ཐང་རྒེད་འོག་གི་མི་སེར་ཚུ་གིས་གསོ་བའི་ཞབས་ཏོག་ཚུ་ཡར་དྲག་གཏང་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཏེ་ཡན་ལག་སྨན་ཁང་ཅིག་ཡོད་མི་འདི་ནང་ལུ་ཏེ་ལས་བྱེདཔ་གཅིག་ལས་བརྒལ་མེདཔ་ལས་ཏེ་སྦྱོང་བརྡར་དང་ཏེ་གཞུང་འབྲེལ་གྱི་ལྟ་སྐོར་ཚུ་ནང་འགྱོ་བའི་སྐབས་མི་སེར་ཚུ་ལུ་ཞབས་ཏོག་ཚུ་དུས་ཚོད་ཁར་ཐོབ་ནི་འདི་ལཱ་ཁག་བཏང་སྟེ་འདུག། དེ་གིས་སྦེ་ཏེ་དཀའ་ངལ་འདི་སེལ་ནིའི་དོན་ལས་མི་ཚུ་གིས་ཡན་ལག་སྨན་ཁང་འདི་གསོ་བའི་གཞི་རྟེན་སྨན་ཁང་ལུ་རྒྱ་སྐྱེད་འབད་དགོ་པའི་ཞུ་བ་འབདཝ་ཨིན་མས། ཡན་ལག་སྨན་ཁང་འདི་ནང་ཉིན་ལྟར་བཞིན་དུ་ནདཔ་བཞི་དང་ལྔ་དེ་རེ་འོང་དོ་ཡོདཔ་ཨིན་མས། ཨིན་རུང་གསོ་བའི་ལས་བྱེདཔ་གཅིག་ལས་བརྒལ་མེད་མི་འདི་སྨན་ཁང་འདི་ནང་མེད་པའི་སྐབས་གློ་བུར་གྱི་གནས་སྟངས་རེ་ཐོན་རུང་གསོ་བའི་ཞབས་ཏོག་ཚུ་ཐོབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་མི་ཚུ་ཚབས་ཆེན་སྦེ་ན་བའི་སྐབས་ཐབས་ར་མེད་པར་གསོ་བའི་ཞབས་ཏོག་ཚུ་ལེན་ནི་གི་དོན་ལས་ཀི་ལོ་མི་ཊར་24་གི་ས་ཁར་ཡོད་མི་བསམ་གྲུབ་ཆོས་གླིང་སྨན་ཁང་ནང་འགྱོ་དགོཔ་ཐོན་ཏེ་འདུག། अब यहाँ एचएसआरहरू हुँदा त अब ठिकै छ। གསོ་བའི་ལས་བྱེདཔ་འདི་ནཱ་ལུ་སྡོད་པའི་སྐབས་སྟབས་མ་བདེཝ་མིན་འདུག། ཨིན་རུང་ནཱ་ལུ་མེད་པའི་སྐབས་གསོ་བའི་ཞབས་ཏོག་ལེན་ནི་ནང་གདོང་ལེན་སྦོམ་བྱུངམ་མས། ཏེ་སྣུམ་འཁོར་ཚུ་གླ་ཁར་ལེན་ཏེ་ཉེ་འདབས་ཀྱི་སྨན་ཁང་ཚུ་ནང་འགྱོ་དགོ་པས། त्यो चाहिँ अलिक दुःख छ। यस्तो कोही बेला हुँदा ཆ་ཆ་ར་གློ་བུར་གྱི་གནས་སྟངས་རེ་ཐོན་རུང་ནཱ་ལུ་གསོ་བའི་ལས་བྱེདཔ་འདི་མི་འོང་མས། ཏེ་ད་རེས་མི་རློབས་འདི་ཉིནམ་གཅིག་བ་ཉིནམ་གཅིག་ཡར་སེང་འགྱོ་དོ་ཡོདཔ་ལས་ལས་བྱེདཔ་ཐེབས་ཅིག་དགོཔ་འདུག། बाटोहरू सबै बढ्दैछ। ཏེ་གྲལ་ཁམས་གཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་བཀྲ་ཤིས་ཐང་རྒཔོ་གིས་རྒེད་འོག་འདི་ནང་རྡོ་སོལ་བཏོན་ས་དང་འབྲུག་སྒོ་ནོར་གོང་འཕེལ་ལས་འཛིན་དེ་ལས་གཞན་མི་ལས་འགུལ་ཚུ་འགོ་འདྲེན་འཐབ་ནི་སྦེ་ཡོདཔ་ལས་གསོ་བའི་དགོས་མཁོ་ཚུ་སྒྲུབ་ནི་གི་དོན་ལུ་ཡན་ལག་སྨན་ཁང་འདི་གསོ་བའི་གཞི་རྟེན་སྨན་ཁང་ལུ་རྒྱ་སྐྱེད་འབད་དགོཔ་འདི་ཁག་ཆེ་བས་ཟེར་ཞུ་ནུག། གཞན་འདི་འབད་བ་ཅིན་འདི་ད་རྒེད་འོག་རེ་རེ་ལུ་PHC ཟེར་Public Health Center ཟེར་ཐོབ་དགོཔ་སྦེ་འདུག་པ་ལགས། མི་རློབས་ལང་པ་ཅིན་ལགས། ཏེ་ང་བཅས་ཧེ་མ་འབད་བ་ཅིན་འདི་ང་ཞུ་དགོཔ་མེད། ཏེ་ད་ནངས་པ་འབད་བ་ཅིན་འདི་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་མི་རློབས་ཡང་མང་། དེ་ལས་ད་ང་བཅས་ལུ་ཡང་ད་གཞན་མི་རྒེད་འོག་བཟུམ་སྦེ་ར་ནང་ཚུད་པ་ཅིན་ཏེ་ང་བཅས་པབ་ལིཀ་ལུ་ཨ་ཙི་སྟབས་བདེ་ནི་མས་ཟེར། དེ་ལས་གཅིག་འདི་ཏེ་ང་བཅས་བཀྲ་ཤིས་ཐང་གི་རྒེད་འོག་ནང་ལུ་ཏེ་སྟབས་མ་བདེཝ་ག་ཅི་ཟེར་བ་ཅིན་ནཱ་བཀྲ་ཤིས་ཐང་རྒེད་འོག་ནང་ལས་ཕར་བསམ་གྲུབ་ཆོས་གླིང་ནང་ལུ་བེ་ཆུ་ཝན་ལུ་འགྱོ་འབདཝ་ད་ལུ་28 29ཀི་ལོ་མི་ཊར་དེ་ཅིག་ཨིན་ཟེར། ཨ་ནི་འབདཝ་ད་ལུ་སྟབས་མ་བདེཝ་ཐོནམ་མས་ཟེར་ཞུ་ནི་སྦེ་ཨིན། ཏེ་རྫོང་ཁག་ཚོགས་འདུ་གིས་གནད་དོན་འདི་དགོས་མཁོའི་དང་ལེན་གྱི་དོན་ལས་གསོ་བའི་ལྷན་ཁག་ལུ་ཕུལ་ནུག། ཨིན་རུང་དང་ལེན་འདི་མ་འབུལ་ཚུན་ཚོད་བཀྲ་ཤིས་ཐང་རྒེད་འོག་གི་ཁྱིམ་གུང་པ་87དང་མི་རློབས་500ལྷགཔ་ཅིག་གིས་གསོ་བའི་ཞབས་ཏོག་ཚུ་ད་རེས་བཟུམ་སྦེ་ར་ལེན་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8པའི་ཚེས་1གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་དབྱིབས་ལ་གདོང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་རིམ་གྲོ་འབད་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་ལཱ་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལས་འབད་བསྟུན་གྲོས་འབད་ནི་དར་ཁྱབ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་8པའི་ཚེས་2གཟའ་ལྷགཔ་ལས་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་གསོལ་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལས་འབད་བསྟུན་གྲོས་འབད་ནི་ཤིང་དང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་དེ་ལས་ས་ཐག་རིང་སར་ལམ་འགྲུལ་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8པའི་ཚེས་2ལས་10ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་ དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དབང་འདུས་ཆུ་བོ་སྦས་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་བདེ་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་རྒྱང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་སྤྱི་ཟླ་9པའི་སྤྱི་ཚེས་22ལས་སྤྱི་ཟླ་10པའི་སྤྱི་ཚེས་10ཚུན་སེམ་སང་འགྲུལ་འཕྲིན་དང་ཊེབ་ལེཊ་ཚུ་དུས་མཐུན་བརྩི་སྲུང་དང་འབྲེལ་གོང་ཚད་མར་ཕབ་སྦེ་བཙོང་ནི་ཟེར་མས། དེ་གི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་རྒྱལ་ཁབ་ནང་འཁོད་ཀྱི་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཐོབ་ཚུགས་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་109,095སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་ཌྲེལ་ཧརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པི་རའི་ཝེཊ་ལི་མི་ཊེཌ་གི་ངོས་འཛིན་ཅན་གྱི་ཚོང་འབྲེལ་འཐབ་ནི་ཨིན་མས། ཁོང་གིས་high quality concrete mixture, specialized concrete solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་ཌྲེལ་ཧརཌ་ཝེར་སི་ཊོར་དང་གཅིག་ཁར་17790511དང་17933580། ཡང་ཅིན་mandrelcnh2016@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་ཝོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་95་སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22་ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་མས། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་ཌྲེལ་ཧཱརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པ་རའི་ཝེཊ་ལི་མི་ཊེཌ་གྱི་ངོས་འཛིན་ཅན་གྱི་ཚོང་འབྲེལ་འཐབ་མི་ཨིན་མས། ཁོང་གིས་ High Quality Concrete Mixture Specialized Concrete Solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་ཌྲེལ་ཧཱརཌ་ཝེར་སི་ཊོར་དང་གཅིག་ཁར་1779-0511་དང་17933580། ཡང་ཅིན་mandrelcnh2016@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8་པའི་ཚེས་2་ལས་10་ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དབང་འདུས་ཆུ་བོ་སྦས་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21་ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8་པའི་ཚེས་3་སྤྱི་ཟླ་9་པའི་སྤྱི་ཚེས་24་ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831་དང་ཡང་ན་17752368་ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་སྤྱི་ཟླ་9་པའི་སྤྱི་ཚེས་22་ལས་སྤྱི་ཟླ་10་པའི་སྤྱི་ཚེས་10་ཚུན་སེམ་སང་འགྲུལ་འཕྲིན་དང་ཊེབ་ལེཊ་ཚུ་དུས་བསྟུན་བརྩི་སྲུང་དང་འབྲེལ་གོང་ཚད་མར་ཕབ་སྦེ་བཙོང་ནི་ཟེར་མས། དེ་གི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་རྒྱལ་ཁབ་ནང་འཁོད་ཀྱི་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཐོབ་ཚུགས་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་1་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་ཝོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཐུགས་རྗེ་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་ཁབ་ནང་ཨོམ་གྱི་སྨན་བཅོས་ཁང་འགོ་དང་པ་དེ་སྒོ་འབྱེད་མཛད་གནང་ཡོདཔ་ཨིན། རྒྱལ་ཡོངས་ཤེས་རིག་བརྟག་ཞིབ་དང་འཁྲིལ་བ་ཅིན་གྲོང་གསེབ་ཀྱི་སློབ་གྲྭ་ཚུ་དང་ཕྱདཔ་ད་ཁྲོམ་གྱི་སློབ་གྲྭ་ནང་གི་སློབ་ཕྲུག་ཚུ་གིས་ཨིང་ལིཤ་དང་རྩིས་དེ་ལས་ཚན་རིག་གི་ཆོས་ཚན་ཚུ་ནང་གྲུབ་འབྲས་ལེགས་ཤོམ་བཏོན་ཡོདཔ་ཨིན་མས། རྒྱལ་ཁབ་ནང་སྒོང་རྡོག་གི་གོང་ཚད་དེ་ཡར་སེང་སོང་སྟེ་ཡོད་མི་དང་བསྟུན་ད་རེས་སྒོང་རྡོག་ཊེ་རེ་ལུ་དངུལ་ཀྲམ་500་མ་ལངམ་ཅིག་གནས་དོ་ཡོདཔ་ཨིན་མས། ཐིམ་ཕུག་ལུ་ཡོད་པའི་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཨའི་དང་ཨ་ལུའི་སྨན་ཁང་ནང་ཨོམ་གྱི་འཕྲོད་བསྟེན་དང་འབྲེལ་བའི་སྨན་ཁང་འགོ་དང་པ་དེ་སྒོ་འབྱེད་གནང་མི་དང་བསྟུན་རྒྱལ་ཁབ་ཀྱི་གསོ་བའི་ལམ་ལུགས་ནང་རྒྱལ་རབས་ཅན་ཅིག་ཨིན་མས། ཏེ་སྨན་ཁང་དེ་ཡང་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་སྒོ་འབྱེད་མཛད་གནང་ཡོདཔ་ད་སྨན་ཁང་དེ་གིས་ཨོམ་གྱི་ཀེན་སར་ལུ་གདོང་ལེན་འབད་ནི་ནང་ཕན་སྦོམ་སྦེ་ར་ཐོགས་ནི་ཨིན་མས། མི་དབང་རྒྱལ་ཡུམ་མཆོག་རྒྱལ་ཡུམ་བློ་གཏད་ཞབས་ཏོག་ཚོགས་པའི་སྐྱབས་འཛིན་དང་གཙོ་འཛིན་ཡང་ཨིན་མས། ད་རུང་དུས་སྟོན་དེ་ནང་མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་ཡང་བྱོན་གནང་ནུག། ནད་གཞི་ཀེན་སར་ཚུ་གི་གྲས་ལས་འབྲུག་པའི་ཨམ་སྲུ་ཚུ་གི་ནང་འཁོད་ཨོམ་གྱི་ཀེན་སར་འདི་ཁྱབ་ཆེ་ཤོས་གསུམ་པ་སྦེ་ཐོན་ཏེ་འདུག། ཏེ་འབྲུག་གི་ཀེན་སར་སྙན་ཞུ་2019ལས་2022ཅན་མ་དང་འཁྲིལཝ་ད་ཨམ་སྲུ་135ལུ་ཨོམ་གྱི་ཀེན་སར་ཡོདཔ་སྦེ་བརྟག་དཔྱད་བྱུང་ནུག་ཟེར་ཨིན་མས། དེ་གིས་སྦེ་འགོ་དཔོན་ཚུ་གིས་བཤད་མི་ནང་འབྲུག་ལུ་ཨོམ་གྱི་ཀེན་སར་ཐོབ་མི་འདི་ཡར་སེང་འགྱོ་མི་དང་བསྟུན་སྨན་ཁང་ཅིག་ལོགས་སུ་སྦེ་ར་སྒོ་ཕྱེ་མི་དེ་གིས་སྨན་བཅོས་ཀྱི་ཞབས་ཏོག་ཚུ་བྱིན་ནི་ནང་ཕན་ཐོགས་ཟེར་ཨིན་མས། ང་བཅས་མཁས་མཆོག་དཔེར་ན་སར་ཇན་ལོ་དེ་ལས་གཤག་བཅོས་ཀྱི་སར་ཇན་ལོ་དེ་ལས་རེ་ཌི་ཡོ་ལོ་ཇིསཊ་དེ་ལས་པེ་ཐོ་ལོ་ཇིསཊ་དེ་ཚུ་ག་ར་ས་གོ་གཅིག་ནང་སྦེ་ལཱ་འབད་འོང་ལགས། ཏེ་ཨ་ནི་གིས་ག་ཅི་འབད་འོང་ཟེར་བ་ཅིན་ནདཔ་དེ་ཚུ་ས་གོ་གཅིག་ནང་འོང་པ་ཅིན་first of all diagnosis འབད་ནི་གི་དེ་ལས་ཌའིག་ནོ་སིས་འབད་ཚར་ཞིནམ་ལས་དེ་ལས་སྨན་བཅོས་འབད་ནི་གི་ག་ར་ས་གོ་གཅིག་ནང་སྦེ་རྒྱ་ཆེ་ཆེ་སྦེ་ཁོང་ལུ་ཐོབ་ལམ་ཡོད་ལགས། མ་གཞི་ཨོམ་གྱི་ཀེན་སར་བརྟག་དཔྱད་ཞབས་ཏོག་འདི་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་བྱིན་ཏེ་ར་ཡོད་རུང་སྨན་ཁང་གསརཔ་དེ་ནང་རྒྱལ་སྤྱིའི་གནས་ཚད་དང་ལྡན་པའི་བརྟག་དཔྱད་དང་གཤག་བཅོས་ཀྱི་འཕྲུལ་རིག་ཚུ་བཙུགས་ཏེ་ཡོདཔ་ལས་ཨམ་སྲུ་ཚུ་ལུ་མཁས་མཆོག་གི་ཞབས་ཏོག་ཚུ་བྱིན་ཚུགས་པའི་རེ་བ་འདུག། ང་བཅས་འབད་སར་advanced 3D mammogram machine ཡོད་ལགས། ཏེ་ཨ་ནི་གིས་ག་ཅི་འབད་འོང་ཟེར་བ་ཅིན་ཨ་ནི་གིས་ང་བཅས་ཀྱི་ཀེན་སར་ཚད་ཐོབ་ནི་གི་ང་བཅས་ཀྱི་ལགཔ་གིས་པེ་ཤེནཊ་གིས་མ་ཤེས་མི་གི་ཀེན་སར་དེ་ཚུ་ག་ར་ང་བཅས་ཀྱིས་མེ་ཤིན་གྱིས་སྦེ་ཚད་ཐོབ་སྦེ་དེ་ལས་ཨ་ནི་གི་ཁེ་ཕན་ག་ཅི་ཡོད་ཟེར་བ་ཅིན་མགྱོགས་པ་ར་བདའ་བཟུང་པ་ཅིན་ཏེ་ཀེན་སར་དང་འཁྲིལ་འཁྲིལཝ་གི་ཤི་ནི་གི་ཉེན་ཁ་དེ་བརྒྱ་ཆ་50ལས་མངམ་ཕབ་སྟེ་ཡོད་ཟེར་ཞུ་ནི་ལགས། ཏེ་དུས་སྟོན་འདི་ནང་མི་དབང་རྒྱལ་ཡུམ་མཆོག་གིས་གསུངས་མི་ནང་སྨན་ཁང་འདི་གིས་ཡར་རྒྱས་འགྱོ་ཡོད་པའི་སྨན་བཅོས་ཀྱི་ཞབས་ཏོག་ཚུ་དུས་ཚོད་ཁར་བྱིན་ཚུགསཔ་མ་ཚད་རྒྱལ་ཡོངས་ཀྱི་གནས་ཚད་ཁར་ཨོམ་དང་འབྲེལ་བའི་འཕྲོད་བསྟེན་གུ་ལུ་གོ་བརྡ་ཚུ་ཡང་སྤེལ་ཚུགས་ཟེར་ཨིན་མས། སྨན་ཁང་འདི་གིས་བསླབ་སྟོན་དང་ཉེན་སྐྱོབ་ཀྱི་ཞབས་ཏོག་ཚུ་ཡང་བྱིན་ནི་ཨིན་མས། ང་བཅས་ཀྱི་ཨ་ནི་བཅས་ཀྱི་ནང་གི་ཡང་བཟོ་སོ་སི་ཊིག་མ་ཨ་ནི་ཚུ་འདི་མངམ་ར་ཁོང་ཨོམ་གྱི་ཀེན་སར་གྱི་སྐོར་ལས་མ་ཤེས་ནི་འདི་གིས་ཨིན་པས་ལགས། སོ་ང་བཅས་ཀྱི་ཨ་ནི་བྲེསཊ་ཀི་ལི་ནིཀ་འདི་ཨ་ནི་ཞིབ་དཔྱད་ར་ཨ་ནི་སྨན་བཅོས་རྐྱབ་ནི་རྐྱངམ་ཅིག་མེན་པར་ཕར་བྲེསཊ་ཀེན་སར་གྱི་སྐོར་ལས་ཨ་ཝེར་ནེསི་ཨ་ཙི་ཙི་ཨིན་ཕོར་མེ་ཤཱན་སྨོ་ལགས་ག་ཅི་བཟུམ་གྱི་ག་གིས་ཐོབ་ཨ་ནི་ཚུ་གི་སྐོར་ལས་ང་བཅས་ཕར་ཌིསི་ཊིཀ་ལེ་ཝེལ་ཏེ་ང་བཅས་སྨན་ཁང་ནང་འབད་རུང་ཏེ་ང་བཅས་བོ་ལན་ཊི་ཡརསི་འབད་རུང་ཨ་ནི་ཚུ་ཌིཕ་རེནཊ་ཨོར་ག་ནའི་ཟེ་ཤཱན་ཚུ་ལས་འབད་ང་བཅས་ཨ་ནི་ཨིན་ཕོར་མེ་ཤཱན་འདི་ཕར་ཁྱབ་སྤེལ་བཏང་ནི་ཨིན། བཀྲ་ཤིས་བདེ་ལེགས། སྨན་ཁང་འདི་ཡང་གསོ་བའི་ལྷན་ཁག་དང་རྒྱལ་ཡོངས་གཙོ་བསྟེན་སྨན་ཁང་དེ་ལས་རྒྱལ་ཡོངས་གསོ་བའི་ཞབས་ཏོག་དང་རྒྱལ་ཡུམ་བློ་གཏད་ཞབས་ཏོག་ཚོགས་པ་ཚུ་མཉམ་འབྲེལ་འབད་དེ་གཞི་བཙུགས་འབད་ཡོདཔ་ད་དེ་གི་དོན་ལུ་རྒྱབ་སྐྱོར་འདི་ཐའི་ལེནཌ་ལུ་ཡོད་པའི་ Queen Sirikit Centre for Breast Cancer ཟེར་མི་ལྟེ་བ་གིས་འབད་ནུག། སྨན་ཁང་འདི་ཤུལ་མའི་བདུན་ཕྲག་ནང་ལས་མི་མང་གི་དོན་ལུ་སྒོ་ཕྱེ་ནི་ཨིནམ་ད་བདུན་ཕྲག་ཨ་རྟག་ར་ཉིནམ་གཉིས་དང་གསུམ་དེ་ཅིག་སྒོ་ཕྱེ་བཞག་ནི་ཨིན་མས། ཏེ་ཞབས་ཏོག་ཚུ་སྨན་ཁང་འདི་ནང་འོང་མི་དང་གཞན་མི་སྨན་ཁང་ཚུ་ལས་བཏང་མི་ག་ར་ལུ་བྱིན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་མི་ངོམ་སྟོང་ཕྲག་རེ་གི་དོན་ལས་དྲུང་འཚོ་ཅིག་དགོ་པའི་ཁྱད་ཚད་ཨིན་རུང་འབྲུག་ལུ་ཁྱད་ཚད་འདི་གྲུབ་མི་ཚུགས་དོ་ཡོདཔ་ཨིན་མས། དེ་ཡང་མི་ངོམ་ 1284 གི་དོན་ལས་དྲུང་འཚོ་གཅིག་ལས་བརྒལ་མེདཔ་ཨིན་མས། དེ་མ་ཚད་ད་རེས་སྨན་གཡོགམ་དང་གསོ་བའི་ལས་རོགསཔ་ཚུ་དགོངསམ་ཞུ་འགྱོ་མི་གི་གནས་སྟངས་འདི་ཧེང་སྐལ་ར་སྐྱོ་སུ་ཐལ་དོ་ཡོདཔ་ཨིན་མས། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་འབྲུག་ཤེས་ཚད་དང་ཁྱད་རིག་ངོ་སྦྱོར་དབང་འཛིན་གྱིས་ད་རེས་ཕྱི་རྒྱལ་ལས་ཕར་སྡོད་ཡོད་པའི་འབྲུག་པའི་གསོ་བའི་ལས་བྱེདཔ་ཚུ་ཁས་བླངས་ཀྱི་ཞབས་ཏོག་དང་ཡོངས་འབྲེལ་གྱི་གསོ་བའི་ཞབས་ཏོག་དེ་ལས་དུས་ཐུང་གི་ལྟ་སྐོར་ཚུ་བརྒྱུད་དེ་འབྲེལ་གཏོགས་འབད་བཅུག་དགོ་པའི་རྒྱབ་སྣོན་འབདཝ་ཨིན་མས། གསོ་བའི་ལས་བྱེདཔ་མ་ལང་པའི་དཀའ་ངལ་འདི་འཛམ་གླིང་ནང་ར་ཡོདཔ་ཨིན་མས། དེ་གིས་སྦེ་རྒྱ་གར་དང་ཕི་ལི་པིནསི་བཟུམ་གྱི་རྒྱལ་ཁབ་ལེ་ཤ་ཅིག་གིས་གསོ་བའི་ལམ་ལུགས་འདི་སྒྲིང་སྒྲིང་བཟོ་ནི་དང་ལས་བྱེདཔ་མ་ལང་པའི་དཀའ་ངལ་སེལ་ནི་གི་དོན་ལས་ཕྱི་རྒྱལ་ལས་ཕར་ཡོད་མི་གསོ་བའི་ལས་བྱེདཔ་ཚུ་ཡོངས་འབྲེལ་གྱི་གསོ་བའི་ཞབས་ཏོག་དང་མ་རྩ་གཞི་བཙུགས་དེ་ལས་མཉམ་འབྲེལ་གྱི་སྦྱོང་བརྡར་ལས་རིམ་ཚུ་བརྒྱུད་དེ་འབྲེལ་གཏོགས་འབད་བཅུགཔ་ཨིན་མས། དེ་འབདཝ་ལས་འབྲུག་ཤེས་ཚད་དང་ཁྱད་རིག་ངོ་སྦྱོར་དབང་འཛིན་གྱིས་གསོ་བའི་ལྷན་ཁག་དང་རྒྱལ་ཡོངས་གསོ་བའི་ཞབས་ཏོག་ལུ་དེ་བཟུམ་གྱི་ཐབས་ལམ་ཚུ་བཏོན་དགོ་པའི་ཞུ་བ་འབདཝ་ཨིན་མས། དྲུང་འཚོ་ཕར་ཕྱག་ཞུ་མི་འདི་ཚུ་ཚོགས་པ་ཅིག་བཟོ་སྦེ་ཏེ་ཁོང་ར་གིས་ང་བཅས་འབྲུག་རྒྱལ་ཁབ་ལུ་ཏེ་ཕྱག་ཕྱི་ཞུ་བ་ཅིན་ལོ་ལྟར་བཞིན་དུ་ཚར་རེ་རེ་ནང་ལུ་ང་བཅས་འབྲུག་རྒྱལ་ཁབ་ནང་ལུ་བྱོན་ཞབས་ཏོག་ཞུ་བ་ཅིན་ཏེ་ང་བཅས་ར་ལུ་དཔྱད་སྦེ་ཞུ་བ་ཅིན་གཤག་བཅོས་འབད་ནི་གི་དེ་ལས་ཐུང་ཀུ་དུས་ཡུན་ཐུང་ཀུ་གི་སྦྱོང་བརྡར་བྱིན་ནི་གི་ང་བཅས་ར་གི་ནཱ་གསོ་བ་གི་མི་སྟོབས་མ་ལང་མི་གི་ཁྱད་རིག་མ་ལང་མི་གི་གནམ་མེད་ས་མེད་ཕན་པ་སྦོམ་ར་འབྱུང་ནི་མས་ཟེར། ད་རུང་ཁོ་གིས་སླབ་མི་ནང་ལཱ་འབད་སའི་ས་གོ་གི་གནས་སྟངས་ཚུ་ཡར་དྲག་བཏང་མི་དང་སེམས་ཤུགས་མཐུན་རྐྱེན་བྱིན་མི་དེ་ལས་ལྕོགས་གྲུབ་གོང་འཕེལ་གྱི་གོ་སྐབས་ཚུ་བྱིན་མི་དེ་གིས་རྒྱལ་ཁབ་ནང་གསོ་བའི་ལས་བྱེདཔ་ཚུ་དགོངསམ་ཞུ་མ་བཅུག་པར་བཞག་ནི་ནང་ལྷན་ཐབས་བྱུང་འོང་ཟེར་ཨིན་མས། དྲུང་འཚོ་དེ་ལས་འདི་དང་འདྲ་བའི་གི་ནརསི་ཧེལཐ་ཨེ་སིས་ཊེནཊ་ཚུ་རོགས་ཀྱིས་ཕར་རྒྱལ་ཁབ་གཞན་མི་གི་ཏེ་མ་དངུལ་དང་ཏེ་ཏོ་ལོབ་ག་གིས་མངམ་བྱིན་མས་ག་ཏེ་ལཱ་འབད་ས་གི་ས་གོ་ལེགས་ཤོམ་ག་ཏེ་ག་ཏེ་འགྱོ་དོ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ནཱ་རྒྱལ་ཁབ་ཀྱིས་འབད་རུང་ར་འདི་ལུ་བལྟ་སྟེ་སྦེ་གཞན་མི་རྒྱལ་ཁབ་བཟུམ་སྦེ་གནམ་མེད་ས་མེད་འབོར་ཆེ་ཏོག་བྱིན་མ་ཚུགས་རུང་ར་ཨ་ཙི་ཅིག་ལཱ་འབད་ཐངས་ཀྱི་ས་གོ་ག་དེ་སྦེ་ཡོད་ག་ཐོབ་ཐང་གི་ཨ་ཙི་ཅིག་འདི་ལུ་བལྟ་སྦེ་འབད་བ་ཅིན་ཁེ་ཕན་འདི་སྦོམ་ར་འབྱུང་ནི་མས་ཟེར། ཏེ་ལོ་ལྟར་གསོ་བའི་སྙན་ཞུ་དང་འཁྲིལཝ་ད་ན་ཧིང་གསོ་བའི་ལས་བྱེདཔ་བརྒྱ་ཆ་9མ་ལངམ་ཅིག་ཕྱི་རྒྱལ་ལས་ཕར་ལཱ་གཡོག་གི་གོ་སྐབས་ཚུ་ཐོབ་མི་དང་བསྟུན་དགོངསམ་ཞུ་སྟེ་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་བཀོད་མི་ནང་རྒྱལ་ཁབ་ནང་གསོ་བའི་ལས་བྱེདཔ་སྟོང་ཕྲག་10ལྷགཔ་ཅིག་དགོཔ་ཡོད་རུང་ད་རེས་4100ལྷགཔ་ཅིག་ལས་བརྒལ་མེདཔ་ཨིན་མས། དེ་ལས་ནང་པའི་སྨན་གྱི་ཐད་ཁར་གསོ་བའི་ཞབས་ཏོག་ཚུ་དྲུང་འཚོ་74དང་སྨན་པ་196གིས་བྱིན་དོ་ཡོདཔ་ཨིན་མས། དེ་དང་གཅིག་ཁར་སྤྱི་ལོ་2023ལུ་སྨན་གཡོགམ་1617འབད་ས་ལས་ན་ཧིང་1572ལུ་མར་ཕབ་སོང་ཡོདཔ་ད་སྤྱི་ལོ་2021ལུ་གསོ་བའི་ལས་རོགསཔ་650ལས་སྤྱི་ལོ་2023ལུ་580ལུ་མར་ཕབ་སོང་ནུག། ཏེ་གསོ་བའི་ལྷན་ཁག་དང་འཁྲིལཝ་ད་རྒྱལ་ཁབ་ནང་ཁྱད་ཚད་འདི་སྒྲུབ་ནི་གི་དོན་ལུ་སྤྱི་ལོ་2026ལས་སྨན་གཡོགམ་ཐེབས་1600མ་ལངམ་ཅིག་དགོ་ནི་མས་ཟེར་བཤད་ཅི། དེ་གིས་སྦེ་གསོ་བའི་ཞབས་ཏོག་ཡར་དྲག་བཏང་ནི་དང་ཡོན་ཏན་ལྗིད་གསོག་འབད་ནི་དེ་ལས་ལྕོགས་གྲུབ་གོང་འཕེལ་བཏང་ནི་གི་དོན་ལས་ཕྱི་རྒྱལ་ལས་ཕར་ཡོད་མི་གསོ་བའི་མཁས་མཆོག་ཚུ་དང་གཅིག་ཁར་འབྲེལ་བ་འཐབ་ནི་འདི་ཐབས་ལམ་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། སྤྱི་ལོ་2024ལོའི་རྒྱལ་ཡོངས་ཤེས་རིག་བརྟག་ཞིབ་དང་འཁྲིལ་བ་ཅིན་གྲོང་གསེབ་ཀྱི་སློབ་གྲྭ་ཚུ་དང་ཕྱདཔ་ད་ཁྲོམ་གྱི་སློབ་གྲྭ་ནང་གི་སློབ་ཕྲུག་ཚུ་གིས་ཨིང་ལིཤ་དང་རྩིས་དེ་ལས་ཚན་རིག་གི་ཆོས་ཚན་ཚུ་ནང་གྲུབ་འབྲས་ལེགས་ཤོམ་བསྟན་ཡོདཔ་ཨིན་མས། ཏེ་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་ཤེས་ཡོན་གྱི་ཁྱད་པར་དེ་སྦེ་ཆགས་མི་དེ་ལུ་ཐབས་ལམ་ཚུ་བཏོན་དགོ་པའི་རྒྱབ་སྣོན་འབད་དེ་འདུག། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་དང་འཁྲིལཝ་ད་ཁྲོམ་སྡེའི་ས་གོ་ནང་དཔེ་ཆ་ལྷབ་མི་སློབ་ཕྲུག་ཚུ་ལུ་ཤེས་ཡོན་གྱི་མཐུན་རྐྱེན་དང་གོ་སྐབས་ཚུ་ལེགས་ཤོམ་སྦེ་ཡོདཔ་ལས་ཤེས་ཡོན་གྱི་གྲུབ་འབྲས་ཡང་ལེགས་ཤོམ་སྦེ་བཏོན་ཏེ་འདུག་ཟེར་ཨིན་མས། ཨིན་རུང་ཁྲོམ་སྡེའི་སློབ་གྲྭ་ཚུ་ནང་བཟུམ་ཅིག་གྲོང་གསེབ་ཀྱི་སློབ་གྲྭ་ཚུ་ནང་མཐུན་རྐྱེན་ཚུ་དེ་ཅིག་ར་མེདཔ་ལས་གྲོང་གསེབ་ཀྱི་སློབ་གྲྭ་ནང་དཔེ་ཆ་ལྷབ་མི་སློབ་ཕྲུག་ཚུ་ལུ་གདོང་ལེན་བྱུང་དོ་ཡོདཔ་སྦེ་ཨིན་མས། ཏེ་རྒྱལ་ཡོངས་ཤེས་རིག་བརྟག་ཞིབ་སྙན་ཞུ་འདི་ཡང་ན་ཧིང་སྤྱི་ཟླ་11པའི་ནང་ལོ་རིམ་གསུམ་པ་དང་དྲུག་པའི་སློབ་ཕྲུག་9,400ལྷགཔ་ཅིག་དང་འབྲེལ་བ་འཐབ་སྟེ་བསྡུ་ལེན་འབད་ཡོདཔ་ཨིན་མས། ཨར་བཱན་ཟེར་སྨོ་ལགས། ང་བཅས་ཊའུན་ནང་འབད་བ་ཅིན་འདི་ཏེ་ཕེ་སི་ལི་ཊིས་སྨོ་ལགས། མཐུན་རྐྱེན་ལེ་ཤ་འདུག་པ་ལགས། ང་བཅས་ར་གི་ལྟ་རྒྱ་མཐོང་རྒྱ་ལེགས་ཤོམ་སྨོ་ལགས། ཏེ་ཟུར་ཁར་འབད་བ་ཅིན་འདི་ད་ང་བཅས་ར་གཡུས་ཁ་བཟུམ་མཐའ་ཟུར་ནང་འབད་བ་ཅིན་འདི་ཊི་བི་འདྲཝ་ལེགས་ཤོམ་མེད། ཨིན་ཊར་ནེཊ་འདྲཝ་ལེགས་ཤོམ་མེད་སྨོ་ལགས། ཏེ་ལམ་ཅིག་འབད་རུང་ལེགས་ཤོམ་མེད། ཏེ་ད་མཐུན་རྐྱེན་ཅིག་འབད་རུང་ལེགས་ཤོམ་མེད། འབདཝ་ད་ལུ་ད་ཨ་ནི་གི་ག་ཅི་ལོ་ལགས། ད་ང་བཅས་ར་གི་ཨ་ནི་གྲུབ་འབྲས་འདི་ཡང་ད་ཨ་ནི་དང་བསྟུན་ཏེ་གིས་སྦེ་ཏེ་ཨ་ནི་དང་བསྟུན་ཏེ་གིས་སྦེ་ཐོནམ་མས་ཟེར་ཞུ་ནི་ཨིན་ལགས། ད་རུང་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་འོང་འབབ་ཆེ་སུ་སྦེ་ཡོད་མི་ཕམ་གྱི་ཨ་ལུ་ཚུ་གིས་འོང་འབབ་དམའ་སུ་སྦེ་ཐོབ་མི་ཕམ་གྱི་ཨ་ལུ་ཚུ་དང་ཕྱདཔ་ད་ཤེས་ཡོན་གྱི་གྲུབ་འབྲས་ལེགས་ཤོམ་ཐོན་དོ་ཡོདཔ་སྦེ་ཨིན་མས། དེ་སྦེ་ཁྱད་པར་ཆགས་མི་འདི་ཡང་འོང་འབབ་ཆེ་སུ་སྦེ་ཡོད་མི་ཕམ་གྱི་ཨ་ལུ་ཚུ་ལུ་རྒྱབ་སྐྱོར་དང་ལམ་སྟོན་ལེགས་ཤོམ་སྦེ་ཐོབ་ཚུགས་ནི་འདི་གིས་ཨིནམ་སྦེ་བཀོད་ནུག། དེ་འབདཝ་ལས་སྤྱི་ལོ་2024རྒྱལ་ཡོངས་ཤེས་རིག་བརྟག་ཞིབ་སྙན་ཞུ་འདི་གིས་རྒྱབ་སྐྱོར་དང་ཐབས་ལམ་སྟོན་དགོཔ་ཡོད་མི་དང་རྩ་གཞུང་གི་ལམ་སྟོན་བསྒྱུར་བཅོས་འབད་དགོཔ་ཡོད་མི་དེ་ལས་སློབ་དཔོན་ཚུ་ལུ་ཁྱད་རིག་གོང་འཕེལ་གཏང་དགོཔ་ཡོད་མི་ཚུ་ངོས་འཛིན་འབད་དོ་ཡོདཔ་ཨིན་མས། སློབ་དཔོན་འདི་ཚུ་ལུ་ལགས་ཊེ་ནིང་ལགས་པི་ཊི་ཟེར་ལགས་ཊེ་ནིང་བྱིན་དགོ་པས་ལགས། ཨ་ལུ་ལུ་དཔེ་ཆ་སྟོན་ཐངས་ཀྱི་ཊེ་ནིང་དེ་ལས་པེ་ཌ་གོ་ཇི་གི་ཊེ་ནིང་སྨོ་ཤིག་ལགས། དེ་ལས་21st་སེན་ཅུ་རི་གི་སི་ཀིལསི་ཟེར་ཨ་ནི་འདི་ཚུ་གི་ཊེ་ནིང་བྱིན་དགོ་པས། དེ་ལས་ཊེ་ནིང་བྱིནམ་མ་ཚད་འདི་དང་བསྟུན་ཏེ་སྦེ་ང་བཅས་ཀྱི་ཐོན་ཁུངས་སྨོ་ཤིག་ལགས་མཁོ་ཆས་ཕེ་སི་ལི་ཊིས་འདི་ཚུ་བྱིན་དགོ་པས། ད་ཕོར་ཨེག་ཛེམ་པཱལ་ང་དང་སློབ་གྲྭ་ནང་ལས་ཕར་འབད་བ་ཅིན་འདི་ད་ཨིན་ཊར་ནེཊ་གི་ཞབས་ཏོག་སྨོ་ཤིག་ལགས་མཐུན་རྐྱེན་ཝའི་ཕའི་ཀ་ནེག་ཤཱན་ཨ་ནི་འདི་ཚུ་བྱིན་དགོ་པས་ལགས། སོ་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་ཨེ་རི་ཡ་འདི་ང་བཅས་ཀྱི་ཨིམ་པུརུབ་མེནཊ་ཨིན་ཊར་ཝེན་ཤཱན་གྱི་ཨེ་རི་ཡ་འདི་ལེ་ཤ་འདི་འོང་ཟེར་ཞུ་ནི་ཨིན། ད་རུང་སྙན་ཞུ་ནང་ལུ་གྲོང་གསེབ་སློབ་གྲྭ་ཚུ་ལུ་རྒྱབ་སྐྱོར་འབད་མི་སྲིད་བྱུས་ཚུ་བསྐྱར་ཞིབ་དང་དུས་མཐུན་འབད་དགོ་པའི་རྒྱབ་སྣོན་འབད་ཡོདཔ་ཨིན་མས། དེ་བཟུམ་སྦེ་རྫོང་ཁ་མེན་པའི་གཞན་མི་ཨིང་སྐད་དང་རྩིས་དེ་ལས་ཚན་རིག་ཆོས་ཚན་གྱི་སློབ་སྟོན་དང་ལྷབ་སྦྱང་འབད་ཐངས་ཚུ་ཡར་དྲག་གཏང་དགོཔ་སྦེ་བཀོད་ནུག། ཏེ་བརྟག་ཞིབ་འདི་སྤྱི་ལོ་2021དང་2024ལུ་འགོ་འདྲེན་འཐབ་ཡོདཔ་ད་སྙན་ཞུ་གཉིས་ཆ་ར་ནང་ཁྲོམ་སྡེ་གི་སློབ་ཕྲུག་ཚུ་གིས་ཤེས་ཡོན་གྱི་གྲུབ་འབྲས་ལེགས་ཤོམ་བཏོན་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། འབྲུག་ལུ་ཅ་ཆས་དང་ཞབས་ཏོག་གི་ཁྲལ་འདི་སང་ཕོད་སྤྱི་ཟླ་དང་པའི་ནང་ལས་ལག་ལེན་འཐབ་ནི་སྦེ་ཡོད་མི་དང་བསྟུན་རྒྱལ་ཁབ་ནང་ས་ཆ་གི་ཚོང་ལཱ་འབད་མི་ཚུ་ཁྲལ་གཉིས་བརྩེགས་སྦེ་བཏབ་དགོཔ་ཐོན་ནི་མས་ཟེར་བའི་ཚ་གྱང་ལངས་ཏེ་འདུག། ཏེ་འབྲུག་ས་ཆ་ཚོགས་པ་དང་འཁྲིལཝ་ད་ཁོང་གིས་བཙོང་ཁྲལ་བརྒྱ་ཆ་10བཏབ་མི་ནང་ལས་བདེ་སྒྲིག་འབད་ནི་ཨིན་ན་དང་ཡང་ཅིན་ས་ཆ་ཅ་ཆས་དང་ཞབས་ཏོག་གི་ཁྲལ་འོག་ལུ་ཏི་རུ་ཚུ་ལོག་བྱིན་ནི་ཨིན་ན་གི་ཐད་ཁར་དོགས་སེལ་འབད་དགོཔ་འདུག་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་གཞན་མི་ཐབས་ལམ་ག་ནི་ཡང་མེདཔ་ལས་སིལ་ཚོང་པ་ཚུ་གིས་ཅ་ཆས་ཀྱི་དོན་ལུ་ཁྲལ་གཉིས་བརྩེགས་སྦེ་བཏབ་དགོཔ་ཐོན་ནི་ཨིནམ་ལས་ཚོང་ལཱ་ལུ་ཐོ་ཕོག་ནི་མས་ཟེར་བཤད་ཅི། ད་རེས་ས་ཆ་ཚུ་ནང་འདྲེན་འབད་བའི་སྐབས་འཛུལ་སྒོ་ཚུ་ནང་ལས་ཕར་བཙོང་ཁྲལ་བརྒྱ་ཆ་10བཀལ་དོ་ཡོདཔ་ཨིན་མས། ཏེ་ཅ་ཆས་དང་ཞབས་ཏོག་ཁྲལ་གྱི་འོག་ལུ་ཁྲལ་འདི་བརྒྱ་ཆ་5ལུ་མར་ཕབ་འགྱོ་ནི་ཨིནམ་ལས་ཚོང་ལཱ་འབད་མི་ཚུ་ལུ་ཡུན་བརྟན་གྱི་ཐད་ཁར་ཕན་ཐོགས་ནི་ཨིན་མས། ཨིན་རུང་གཞི་འགྱུར་དེ་ལས་བརྟེན་གདོང་ལེན་དང་སྟབས་མ་བདེཝ་ཚུ་ཡང་ཡོདཔ་ཨིན་མས། དེ་ཡང་འབྲུག་ས་ཆ་ཚོགས་པ་དང་འཁྲིལཝ་ད་ཅ་ཆས་དང་ཞབས་ཏོག་གི་ཁྲལ་བཀལ་མི་དེ་གིས་གཞི་འགྱུར་གྱི་དུས་ཚོད་ཁར་གོང་ཚད་ཡར་སེང་འགྱོ་འོང་ཟེར་བཤད་ཅི། དེ་གིས་སྦེ་ཁོང་ཆ་ཁྱབ་ཀྱིས་བཤད་མི་ནང་ཧེ་མ་ལས་ནང་འདྲེན་འབད་མི་ཅ་ཆས་ཚུ་དུས་ཅི་བཙོང་མ་ཚར་བ་ཅིན་ཁོང་གི་ཚོང་ལཱ་ལུ་ཐོ་སྦོམ་སྦེ་ར་ཕོག་འོང་ཟེར་ཨིན་མས། ད་རུང་ཁོང་ཆ་ཁྱབ་ཀྱིས་འབད་བ་ཅིན་ས་ཆ་གི་ཚོང་ལཱ་འབད་མི་ཚུ་གིས་འོང་འབབ་དངུལ་ཀྲམ་ས་ཡ་ལྔ་ལས་ལྷག་པ་ཅིན་ཅ་ཆས་དང་ཞབས་ཏོག་གི་ཁྲལ་བཏབ་དགོ་ནི་ཨིནམ་ལས་ཁྲལ་གཉིས་བརྩེགས་སྦེ་བཏབ་དགོཔ་ཐོན་ནི་མས་ཟེར་བཤད་ཅི། ཊེགསི་འདི་5%སྦེ་ད་ལྟོ་ང་བཅས་ཀྱི་སི་ཊོག་ཡོད་མི་འདི་ག་ར་10%་15%སྦེ། ཏེ་དེ་ཚེ་ཁོང་གིས་ཊེ་ནིང་གི་ང་བཅས་ལུ་ཊེ་ནིང་བྱིན་ནི་གི་སྐོར་ལས་སར་ཀུ་ལར་ཅིག་ཐོནམ་ད་ལུ་དེ་ནང་ལུ་ག་དེ་སྦེ་འདུག་ཟེར་བ་ཅིན་ད་ནཱ་ལས་ཕར་ཅིག་གིས་ཀེ་རེ་ཌིཊ་ནོཊ་ལོ་ཨིན་པུཊ་ནོཊ་ལོ་ཟེར་ཨིན་ཌི་ཡ་ལས་མར་འབད་རུང་ཏེ་ག་ཏེ་གོ་ཏེ་ལེ་ཤ་ཨ་ནི་ཧེ་མ་ལས་རུང་འགོ་འདྲེན་འཐབ་སྡོད་སྡོད་པའི་གི་ལམ་ལུགས་ལེ་ཤ་འདུག། ཏེ་ང་བཅས་ལུ་ཡང་དེ་མི་ཐོབ་ག་ཟེར་དྲི་མི་གི་ལན་ལུ་ཏེ་དེ་ཚུ་ག་ནི་ཡང་མི་ཐོབ་ཟེར་མི་ཅིག་དེ་སྦེ་བཀོད་སྦེ་ང་བཅས་ཊེ་ནིང་འགོ་བཙུགས་དགོ་པའི་བཀའ་སློབ་གནང་ནུག། ད་རུང་ཚོགས་པ་དེ་གིས་འོང་འབབ་དང་ཅ་དམ་ལས་ཁུངས་ལུ་གཞི་བསྒྱུར་ལམ་ལུགས་ཀྱི་ཐད་ཁར་མི་མང་དོགས་སེལ་ཅིག་གནང་དགོ་པའི་ཞུ་བ་ཡང་འབད་ནུག། དེ་བཟུམ་སྦེ་ཐོན་སྐྱེད་བཙོང་མ་ཚུགས་མི་ཚུ་ལུ་ཁྲལ་བདེ་སྒྲིག་འབད་ནི་གི་ཐབས་ལམ་དང་གཞི་བསྒྱུར་གྱི་དུས་ཚོད་ཁར་ས་ཆའི་ལས་སྡེ་ལུ་ལམ་སྟོན་འབད་ནི་གི་དོན་ལས་གྲོས་བསྟུན་འབད་དགོ་པའི་གྲོས་འཆར་ཡང་བཀོད་ཡོདཔ་ཨིན་མས། དེ་དང་གཅིག་ཁར་འོང་འབབ་དང་ཅ་དམ་ལས་ཁུངས་ཀྱིས་ཁྱབ་བསྒྲགས་ཅིག་བཏང་མི་དང་འཁྲིལཝ་ད་ཅ་ཆས་དང་ཞབས་ཏོག་ཁྲལ་གྱི་འོག་ལུ་ཚོང་ལཱ་འབད་མི་ཚུ་གིས་ལམ་ལུགས་རྙིངམ་གི་འོག་ལུ་ཁྲལ་སྤྲོད་མི་ཚུ་ལོག་ལེན་མི་ཆོག་ཟེར་ཨིན་མས། དེ་འབདཝ་ལས་ཁྲལ་གཞི་བསྒྱུར་འདི་ལེགས་ཤོམ་སྦེ་འགྱོ་ནི་གི་དོན་ལས་ཚོང་ལཱ་འབད་མི་ཚུ་གིས་ཚོང་ལཱ་ཚུ་ཨ་རྟག་ག་ཨིནམ་སྦེ་འགོ་འདྲེན་འཐབ་སྟེ་ཅ་ཆས་ཚུ་བསགས་བཞག་ནི་ལས་འཛེམ་དགོ་པས་སླབ་སྟེ་འདུག། ཨིན་རུང་ཚོགས་པ་དང་འཁྲིལཝ་ད་ས་ཆ་གི་ཚོང་ལཱ་འབད་མི་ཚུ་ལུ་ཅ་ཆས་ཚུ་བསགས་མ་བཞག་པ་ཅིན་སྟབས་མ་བདེཝ་ཐོནམ་མས་ཟེར་ཨིན་མས། དེ་ཡང་ཚོགས་པ་དང་འཁྲིལ་བ་ཅིན་བཟོ་སྐྲུན་གྱི་ཅ་ཆས་དང་འཕྲུལ་ཆས་ཚུ་བརྩིས་ཏེ་ས་ཆ་ཚུ་འཕྲལ་འཕྲལ་སྦེ་ར་ནང་འདྲེན་འབད་དོ་ཡོདཔ་ལས་ཅ་ཆས་ཚུ་དུས་ཚོད་ཁར་ལྷོད་མ་ཚུགས་མི་དང་ཡང་ཅིན་གོང་ཚད་ཡར་སེང་འགྱོ་མི་ལུ་བརྟེན་སྟབས་མ་བདེཝ་མི་ཐོན་ནི་གི་དོན་ལས་བསགས་བཞག་དགོཔ་ཐོནམ་མས་ཟེར་བཤད་ཅི། ཏེ་ས་ཆའི་ཚོང་ཁང་ཚུ་ནང་ཅ་ཆས་7000་དེ་ཅིག་ཐོ་བཀོད་འབད་དེ་ཡོདཔ་ལས་ཅ་ཆས་ཚུ་ག་ར་མགྱོགས་པ་སྦེ་བཙོང་ནི་ནང་ལཱ་ཁག་བཏང་དོ་ཡོདཔ་ལས་ཅ་ཆས་ཚུ་བསགས་ཏེ་ལུསཔ་མས་ཟེར་ཨིན་མས། ང་བཅས་ཀྱི་ད་ལྟོ་ཚུན་ཚོད་ཡོད་མི་གི་སི་ཊོག་འདི་གིས་ཧེ་མ་10%སྦེ་བཏབ་སྟེ་འོང་མི་འདི་ད་5་ལུ་འགྱོཝ་ད་ལུ་འདི་གི་ཨེཌ་ཇསི་མེནཊ་ཅིག་ང་བཅས་ཀྱི་སི་ཊོག་གི་ཨིན་ཝེན་ཊི་རི་ཝེ་ལུ་ཅིག་ཁོང་ལུ་ཕུལ། ཏེ་འདི་གི་ཨེཌ་ཇསི་མེནཊ་ཅིག་གནང་ཐབས་ཅིག་ཡོད་པ་ཅིན་ཟེར་ཞུ་ཞུ་ཡི། འདི་མ་པ་འདི་ཚུ་གིས་རུང་ཧེ་མ་ལས་མཛད་མཛད་པའི་ཤུལ་ད་ཏེ་ང་བཅས་ར་ཁྱིམ་ཚང་རྒྱ་གར་རྒྱལ་ཁབ་ཨིན་ཌི་ཡ་ལུ་ཡང་མཛད་ནུག། དེ་འགྱོ་བ་ཅིན་འབད་རུང་སིང་ག་པུར་ལུ་ཡང་མཛད་ནུག། ཏེ་ཨ་ནི་བཟུམ་ཅིག་སྦེ་གནང་ཟེར་ཞུ་ཞུ་ཡི་ལགས། དེ་དང་གཅིག་ཁར་ས་ཆ་གི་ཚོང་ལཱ་འབད་མི་ཚུ་ལམ་སྟོན་ལུ་སྒུག་པའི་བསྒང་ཡོདཔ་མ་ཚད་ཅ་ཆས་དང་ཞབས་ཏོག་ཁྲལ་གྱི་གཞི་བསྒྱུར་འདི་ལེགས་ཤོམ་སྦེ་ར་འགྱོ་བའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྩི་རང་གི་མི་སྡེ་འགོ་ཁྲིདཔ་ཚུ་གིས་འབྲེལ་ཡོད་དབང་འཛིན་ཚུ་ལུ་དམ་ཕུ་ཁྲོམ་གྱི་ས་གནས་ས་ཁོངས་འཆར་གཞི་དང་པའི་ནང་གོང་འཕེལ་གྱི་ལཱ་ཚུ་ཚ་ངེས་བཏོན་ཏེ་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཏེ་ས་གནས་དེ་ཁར་བཟོ་སྐྲུན་གྱི་ལཱ་ཚུ་སྤྱི་ལོ་2002་ལས་ཚུར་མཚམས་འཇོག་འབད་དེ་ཡོདཔ་ཨིན་མས། དེ་གིས་སྦེ་འཕྲལ་ཁམས་ཅིག་ཁར་ཚོགས་མི་རྩི་རང་རྫོང་ཁག་ཚོགས་འདུ་ནང་ཡང་གོང་འཕེལ་གྱི་ལཱ་ཚུ་ཡུན་འགྱངས་སྦེ་ལུས་མི་དེ་གི་ཐད་ཁར་ཚ་གྱང་ཡོད་ལུགས་ཚུ་ཞུ་ནུག། དམ་ཕུ་ཁྲོམ་གྱི་ས་གནས་ས་ཁོངས་འཆར་གཞི་དང་པའི་གོང་འཕེལ་གྱི་ལཱ་འདི་འབྲུག་སོ་ནམ་ལས་འཛིན་གྱི་སོ་ནམ་བླུགས་ས་ལས་དམ་ཕུ་སློབ་གྲྭ་ལྟེ་བ་ཚུན་བརྩིས་ཏེ་ས་ཆ་ཨེ་ཀར་140་དེ་ཅིག་ཁྱབ་དོ་ཡོདཔ་ཨིན་མས། དེ་འབདཝ་ད་ས་གནས་འདི་ཁར་སྒེར་གྱི་བཟོ་སྐྲུན་གྱི་ལཱ་ཚུ་ལོ་ངོ་བཅུ་ཕྲག་གཉིས་དེ་ཅིག་གི་རིང་ལུ་མཚམས་འཇོག་འབད་བཞག་དགོ་པའི་ཤུལ་ས་གནས་འདི་ག་ར་ཚལ་མ་གིས་གང་སྟེ་འདུག། ཏེ་ཁྲོམ་སྡེ་ངོ་ཚབ་ཀྱིས་འབད་བ་ཅིན་སྤྱི་ལོ་2012་ལུ་ས་གནས་འདི་ཁར་བརྟག་ཞིབ་ཅིག་ཡང་འབད་ཡི་ཟེར་བཤད་ཅི། ད་རུང་མོ་གིས་སླབ་མི་ནང་སྒེར་གྱི་བཟོ་སྐྲུན་གྱི་ལཱ་ཚུ་དེ་སྦེ་མཚམས་འཇོག་འབད་མི་འདི་གིས་སའི་ཇོ་བདག་ཚུ་ལུ་སྟབས་མ་བདེ་བའི་གནས་སྟངས་ལེ་ཤ་ཅིག་ར་བྱུང་ཡོདཔ་ད་ཁོང་ཆ་ཁྱབ་ཁྱིམ་ཁང་གླ་ནང་སྡོད་དགོཔ་ཐོན་ཏེ་འདུག་ཟེར་ཨིན་མས། ས་མངམ་སྦེ་ཡོད་མི་འདི་ཚུ་ལུ་ད་རུང་ཁྱིམ་ཡང་རྐྱབ་སྟེ་གི་ར་ཡོད་ཟེར་གནང་སྟེ་ར་ཡོད། ནཱ་བུ་ཚུ་གིས་རྒྱབ་སྐྱོར་ཡང་གནང་སྟེ་ར་ཡོད་ཟེར་ཞུ་ནི་མས། དེ་འབདཝ་ད་ལུ་ང་ས་ཌི་སི་མཱལ་ནུ་ཊ་ཡོད་མི་འདི་ཚུ་13་15་ཡོད་མི་འདི་ཚུ་ལུ་འདི་ཨ་ཙི་ས་ནུ་ཊ་ཡོད་མི་འདི་ཚུ་ལུ་འདི་ཨ་ཙི་ཁེ་གུ་མ་བཏུབ་པར་ད་ལྟོ་ཐིམ་ཏེ་ད་ཁོ་ཚུ་ར་གིས་ཏི་རུ་མེདཔ་སྦེ་ཕར་ཚུར་ལས་འཚོལ་ཏེ་འབད་དེ་ཁོ་ཚུ་ར་གིས་སྡོད་ནི་གི་ཁྱིམ་ཅིག་རྐྱབ་ནི་སྦེ་དོན་ལུ་ས་ནོ་འདི་གིས། ཞལ་འཛོམས་ཀྱི་སྐབས་ལུ་འཐུས་མི་གཞན་ཚུ་གིས་ཡང་གོང་འཕེལ་གྱི་ལཱ་ཚུ་ཚ་ངེས་བཏོན་ཏེ་འབད་མི་འདི་གིས་རྫོང་ཁག་འདི་ནང་དཔལ་འབྱོར་གོང་འཕེལ་བཏང་ཚུགས་ནི་ཨིནམ་སྦེ་བཤད་ཅི། རྫོང་ཁག་གི་འགྱོ་དགོ་པ་ཅིན་ད་ལཱ་འདི་འདི་ཏེ་ངེས་ཏིག་འབད་དགོཔ་འདུག་ཟེར་ཞུ་ནི་ལགས། ད་འདི་ནང་ལུ་ད་རེས་རྫོང་ཁག་ཚོགས་འདུ་གི་གསུང་གྲོས་གནང་ཞིནམ་ལས་ང་བཅས་ཀྱི་ད་མ་འོངས་པའི་གི་འཆར་ལོ་ནང་ལུ་ག་དེ་སྦེ་ཚུད་ཚུགས་ག། ང་རའི་ཁ་ཐུག་ལས་འདི་ད་རེས་རྫོང་ཁག་ཚོགས་འདུ་གི་ཁ་ཐུག་ལས་རྫོང་ཁག་བདག་སྐྱོང་གི་ཁ་ཐུག་ལས་ཕྱག་ལཱ་གནང་གནངམ་ས་ར་འདུག། དེ་གུ་ལུ་ང་བཅས་ག་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་གྲོས་ཆོད་ཅིག་དཔེ་རྩ་བའི་བཟོ་ཞིནམ་ལས་སྦེ་ཨ་ནི་འདི་ང་བཅས་ཡར་ལུ་འབྲེལ་བ་ཡོད་མི་ཡིག་ཚང་ལུ་ཕུལ་ཚུགསཔ་ཅིག་འབད་བ་ཅིན། དགེ་ལེགས་ཕུག་མེ་ག་སི་ཊི་མའིན་ཌ་ཕུལ་ནེས་སི་ཊི་ནང་ལུ་ར་ང་བཅས་ཀྱི་རྫོང་ཁག་འདི་དེ་སྦེ་ར་བཞག་སྟེ་འབད་བ་ཅིན་ལགས། དེ་ལས་ཁྲོམ་འདི་ཚུ་ཡར་རྒྱས་མ་བཏང་དེ་སྦེ་ར་ལུས་ཏེ་འབད་བ་ཅིན་ལགས། ཏེ་ལྟ་མ་རོགས་ཀྱིས་ར་ཁ་བཏང་ནི་ཉེན་ཁ་ཡོད་ཟེར་ཞུ་ནི་ལགས། དེ་ལས་བརྟེན་ཏེ་སྦེ་ད་ལྟོ་ང་བཅས་ཀྱི་མ་པ་ལོ་གཅིག་གི་རྒྱབ་ཁར་ད་ལྟོ་འདི་སར་ཝེ་དང་ལེནཌ་པུ་ལིང་འབདཝ་ད་ལུ་མ་འགལ་ཏེ་བཞག་དགོཔ་འདུག་པ་ལགས། མི་སེར་གྱི་ཁྲལ་འདི་ང་བཅས་ར་ཁྲོམ་གྱི་ཁྲལ་བཏབ། དེ་ལས་ཁོ་ར་ལུ་མཐུན་རྐྱེན་འདི་ཚུ་ཏེ་ཨ་ཙི་ཙི་ཏེ་ད་ནཱ་ལས་ཕུལ་མ་ཚུགས་པས། འབདཝ་ད་ལུ་མ་པ་ཏེ་ད་ཨ་ཙི་དུམ་གྲ་ཅིག་འདི་ནང་ལུ་ཏེ་ང་བཅས་ཀྱིས་གཙོ་རིམ་སྒྲིག་དགོཔ་ཅིག་འདི་ཨ་ནེ་སྦེ་མཇལ་ཡི། སའི་ཇོ་བདག་ལ་ལུ་ཅིག་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་བཟོ་སྐྲུན་གྱི་ལཱ་ཚུ་འབད་བཅུག་པ་ཅིན་ཁྱིམ་ཚུ་གླ་ཁར་བཏང་སྟེ་འོང་འབབ་བཟོ་ནི་ནང་ལྷན་ཐབས་འབད་ཚུགས་ནི་མས་ཟེར་བཤད་ཅི། རང་རང་སོ་ས་གོ་ནང་རང་རང་སོའི་ཅ་ལ་བཞག་མེ་ཊལ་འདི་ཚུ་བཞག་སྦེ་འབད་ག་ལས་ང་བཅས་ལམ་འགྱོ་ནི་གི་ལམ་ཡང་མ་ཐོབ་པར་སྡོད་ཡི་ལགས། ཁྱིམ་རྐྱབ་ནི་འདི་ཕར་བཞག། ད་ལྕགས་དང་རྡོ་བཀལ་ནི་འདི་ཕར་བཞག། ད་པ་ལོ་ཊིང་མ་བཟོ་ལས་བརྟེན་ཏེ་སྦེ་ད་ལྟོ་ནཱ་ ཧའི་ཝེ་འདི་ཚུ་མེད། ཨ་ནི་སྦེ་འབད་ནི་འདི་གིས་ལམ་མེད་སྦེ་འབད་ནི་འདི་གིས་ང་བཅས་རྒྱ་གར་འབག་སྟེ་ད་ག་རི་ལམ་ཁར་རང་གི་ག་རི་འདི་ཡར་ལམ་ཁར་བཞག། རྫོང་ཁག་བཟོ་རིག་འགོ་དཔོན་ངོ་ཚབ་ཀྱིས་འབད་བ་ཅིན་མ་དངུལ་མ་ལངམ་ལས་བརྟེན་ས་གནས་ས་ཁོངས་འཆར་གཞི་དང་པོའི་གོང་འཕེལ་གྱི་ལཱ་ཚུ་ཡུན་འགྱངས་སྦེ་ལུས་སོ་ཡི་ཟེར་ཨིན་མས། ད་རུང་རྩི་རང་རྫོང་ཁག་བདག་སྐྱོང་གིས་ལཱ་འདི་གི་དོན་ལས་ཧེ་མའི་རྩིས་ལོ་ནང་མ་དངུལ་བགོ་བཀྲམ་འབད་ཡོད་རུང་མ་དངུལ་འདི་གིས་ཡན་ལག་གི་ལཱ་ཚུ་འབད་ནི་ཡང་ལང་མ་ཚུགསཔ་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་རྫོང་ཁག་བདག་སྐྱོང་གིས་ན་ཧིང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་ལུ་ལཱ་འདི་གི་དོན་ལས་དངུལ་ཀྲམ་ས་ཡ་160་དེ་ཅིག་དང་འཕྲུལ་རིག་གི་རྒྱབ་སྐྱོར་ཚུ་གནང་དགོ་པའི་ཞུ་བ་འབད་དེ་ཡོདཔ་སྦེ་བཤད་ཅི། རྫོང་ཁག་བརྒྱད་དེ་ཅིག་གིས་ཡང་ཏེ་མ་པ་ར་ཨ་ནི་ས་གནས་ས་ཁོངས་ཀྱི་རང་བཞིན་ལུ་ཁྲོམ་འདི་ལེགས་བཅོས་འབད་ནི་གི་དོན་ལས་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ཚར་ཅིག་ཏེ་ཁོང་གིས་ཏི་རུ་མ་པ་ར་ལང་མ་ཚུགས་པར་ཡང་ཁོང་གིས་ལང་མ་ཚུགས་པར་ལྷན་ཁག་ཡང་ཏི་རུ་ལང་མ་ཚུགས་པར་ད་ལྟོ་ཚར་ཅིག་ཁོང་གིས་ཏེ་ཌི་པ་རའི་ཨོ་རི་ཊའིཛ་འབད་ཡི་ཟེར་མས་ལགས། ཏེ་ཨིན་ཏེ་ར་འབད་རུང་ཏེ་ཁོང་གིས་ཏེ་ཕན་ཌིང་སོརསི་འདི་ད་སོ་སོ་ནང་ལས་འཚོལ་དོ་ཟེར། གནད་དོན་འདི་གུ་ལུ་གྲོས་བསྡུར་འབད་བའི་ཤུལ་མ་ཚོགས་ཁང་གིས་རྫོང་ཁག་བཟོ་རིག་སྡེ་ཚན་ལུ་ལྷན་ཁག་ལས་མ་དངུལ་གྱི་རྒྱབ་སྐྱོར་དང་འབྲེལ་བའི་ལཱ་ཚུ་འཕྲོ་མཐུད་དེ་ར་འབད་དགོ་པའི་གྲོས་ཐག་ཆོད་ཡོདཔ་ཨིན་མས། ཏེ་ཨིན་རུང་ས་ཡི་ཇོ་བདག་ཚུ་ད་ལྟོའི་གནས་སྟངས་གུ་ར་གནས་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། རྒྱལ་ཁབ་ནང་སྒོང་རྡོག་གི་གོང་ཚད་འདི་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་དང་ཞག་ཁམས་ཅིག་ཁར་སྒོང་རྡོག་ཊེ་རེ་ལུ་དངུལ་ཀྲམ་280་དང་320་དེ་ཅིག་འབད་ས་ལས་ད་རེས་དངུལ་ཀྲམ་500་མ་ལངམ་ཅིག་གནས་དོ་ཡོདཔ་ཨིན་མས། ཏེ་ཚོང་པ་ཚུ་གིས་འབད་བ་ཅིན་དེ་སྦེ་ཡར་སེང་འགྱོ་མི་འདི་གསོ་སྐྱོང་ཁང་ནང་ལས་ར་གོང་ཡར་འཛེགས་ཏེ་ཡོདཔ་ལས་ཁོང་ཆ་ཁྱབ་ཀྱིས་ཡང་ཡར་སེང་འབད་དགོཔ་ཐོན་ཏེ་ཡོད་ཟེར་བཤད་ཅི། ས་གནས་ལ་ལུ་ཅིག་ནང་སྒོང་རྡོག་གི་གོང་ཚད་འདི་ཡར་སེང་སོང་སྟེ་ཡོད་མི་དང་བསྟུན་སྒོང་རྡོག་མ་ལངམ་པའི་དཀའ་ངལ་ཡང་ཐོན་ཏེ་འདུག། གནམ་མེད་ས་མེད་ཧབ་ཏ་རེ་རེ་ལུ་ཚར་རེ་རེ་བསད་འགྱོཝ་མས་ལགས། ཨ་ནི་ད་ཁོང་མར་ལས་བསད་འགྱོ་ཞིནམ་ལས་ང་བཅས་ནཱ་མ་བསད་པར་ཐབས་ར་མེདཔ་ཅིག་ཡོད་ལགས། ད་ཀཱས་ཊ་མར་འདི་ཚུ་གི་ཀམ་པི་ལེན་འདི་འོང་མས་ལགས། ཀམ་པི་ལེན་འོང་རུང་འདི་ད་ང་བཅས་ཏེ་ཐབས་ར་མེད་ལགས། ཧེ་མ་ལེནམ་ད་འདི་2000་ཡང་ཅིན་1800་རེ་སྦེ་ལེན་མི་ཧེ་མ་འདི། ཏེ་ད་ལྟོ་འབད་སྒང་ལས་2900 3000་རེ་སླབ་མས། ཏེ་མ་པ་འདི་རོགས་ཡར་ཐིམ་ཕུག་ར་གནམ་མེད་ས་མེད་གོང་སེང་ནི་ཟེར་སླབ་ནི་འདི་གིས་ག་ར་ཡར་ཐིམ་ཕུག་འབག་འགྱོ། ད་སྒོང་རྡོག་ནཱ་ཐོབ་ཡང་མི་ཐོབ་པས། ཧོལ་སེལ་གྱི་གོང་ར་3200་ནང་ལྷོད་ཅི་ལགས། 3200་ནང་ལས་ཕར་ལྷོད་ཅི། ཏེ་དེ་ལས་ད་ཁོང་ལུ་དྲིཝ་ད་ད་ཁོང་གིས་ཏེ་མི་སླབ་པས། ཏེ་དེ་ལས་མི་སོ་སོ་ནཱ་འོང་མི་ལ་ལུ་ཅིག་གིས་འབད་བ་ཅིན་སླབ་མས་ལགས། ཏེ་ད་ཨ་ནི་སི་ཀུལ་ནང་ལས་ཕར་ལུ་སྒོང་རྡོག་གཏོང་ནི་གི་ཨ་ནི་བཟུམ་ལས་རིམ་ཅིག་བཟོ་སྦེ་ཏེ་ད་སི་ཀུལ་ནང་ལས་ཕར་གཏོངམ་ད་ལུ་ད་ཚར་རེ་ནང་ལུ་ཀར་ཊོན་སྟོང་ཕྲག་གསུམ་གསུམ་བཞི་བཞི་རེ་འབག་འགྱོ་དོ་ཟེར། སྒོ་མཚམས་ག་ཐེ་ཚོ་ཤེས་པ་ཧ་མི་ལོག་ཐབས་ག་ཨོ་ཐ་གོང་ཁེ་པོ་ཁ་ལོག་ཐབས། སྒོང་རྡོག་གི་གོང་ཚད་འདི་གཉིས་ལྟབ་ཀྱིས་ཡར་སེང་སོང་སྟེ་ཡོད་རུང་ང་བཅས་ཉོ་དོ། དེ་མ་ཚད་ང་བཅས་ཀྱིས་ག་དེ་སྦེ་བཙོང་ཚུགས་ག་ཟེར་བའི་ཚ་གྱང་ཡང་ལངམ་མས། གལ་སྲིད་བཙོང་མ་ཚུགས་པ་ཅིན་རིགས་འདི་ཆུད་ཟོས་འགྱོ་ནི་གི་ཉེན་ཁ་ཡོད། སྒོ་མཚམས་ཁ་གི་ནི་གཞོན་མང་པོ་ཨ་ཐ་ནེ་ལ་ནི་གནམ་མེད་ས་མེད་ཤི་ནི་ནི་བཙོང་མི་མ་པ་ཀ་དཀའ་ངལ་ཐུར་དབང་ཐུར་ཤོར་ན་ཞུ་ལེ། བྱམོ་གསོ་སྐྱོང་འཐབ་མི་ཚུ་དང་འཁྲིལ་བ་ཅིན་དེ་སྦེ་གོང་ཚད་ཡར་སེང་འགྱོ་མི་འདི་སློབ་གྲྭ་ཚུ་ནང་ལས་ཕར་ཨ་ལུ་རེ་ལུ་སྒོང་རྡོག་རེ་བྱིན་ནི་གི་ལས་རིམ་གྱིས་སྒོང་རྡོག་མཁོ་འདོད་བཀལ་མི་ལེ་ཤ་སྦེ་ཐོན་མི་འདི་གིས་ཨིནམ་སྦེ་བཤད་ཅི། ད་ལྟོ་སྒོང་རྡོག་གི་གོང་ཚད་འབད་བ་ཅིན་ཨ་ཙི་ལེགས་ཤོམ་སྦེ་ར་ཡོད་ལགས། ང་བཅས་ནཱ་བྱ་གསོ་པ་འདི་ཚུ་ལུ་ལེགས་ཤོམ་སྦེ་འོང་འབབ་ཐོབ་ཚུགས་པས་ལགས། པར་ཊེ་གཅིག་ལུ་འབད་བ་ཅིན་400་སྦེ་ཐོབ་པས་ལགས། སྔོན་མ་འབད་བ་ཅིན་ཏེ་280་སྦེ་ཨ་ནི་བཟུམ་སྦེ་བཙོང་སྟེ་སྡོད་ལགས། དེ་སྦེ་ཡར་སེང་འགྱོ་མི་ལས་བརྟེན་མི་ཚུ་ལུ་བྱེམ་ཕོག་དོ་ཡོདཔ་ཨིན་མས། གོང་ཚད་འདི་རིན་ཏོག་ཏོ་འབད་བ་ཅིན་ང་བཅས་མི་ཡམ་ཆུ་དང་ག་ར་ཡོང་ཟ་ཚུགས་པས་ལགས། ག་ཅི་སྨོ་ཟེར་བ་ཅིན་ཨ་ནི་པྲོ་ཊིན་ཅིག་བཅུད་ཅན་ཅིག་གི་ཟས་བཅུད་ཅིག་འབད་ནི་འདི་གིས་ཏེ་ཟ་དགོཔ་ཅིག་གི་གནད་དོན་འདུག། ཏེ་དེ་འབདཝ་ད་གོང་ཚད་འདི་ཡར་འགྱོཝ་ད་ཏེ་ང་བཅས་ཡམ་ཆུ་ཚུ་གནམ་མེད་ས་མེད་ཅིག་ཏེ་ཡོང་ཟ་ནི་གི་འོས་འབབ་ཅིག་མི་མཐོང་པས་ཟེར་མནོཝ་མས་ལགས། ང་བཅས་ར་དུས་བཟང་ཅིག་འབད་རུང་འདྲ་ཏེ་ད་གཤིན་པོའི་དགེ་བ་དགེ་རྩ་འབད་རུང་འདྲ་ཚེས་བཅུ་འབད་རུང་འདྲ་ལགས། དེ་ནང་ལས་ཕར་ཏེ་ད་ཤ་གི་རིགས་ལ་སོགས་པ་འདི་ཚུ་ད་ཏང་ད་མང་ཤོས་ཀྱིས་ལག་ལེན་མི་འཐབ་པས་ལགས། ཨ་ནི་འབད་ནི་ད་སྒོང་རྡོག་དང་ད་ཚིག་རིགས་རྐྱངམ་ཅིག་ལག་ལེན་འཐབ་འབད་ནི་འདི་གིས་ཅིག་འདི་ཨ་ནི་མེན་ན་ཟེར་མནོཝ་མས་ལགས། ཏེ་ད་རེས་ནངས་པ་སྒོང་རྡོག་ཏེ་ད་ཊེ་གཅིག་ལུ་ཏེ་ད་ཏི་རུ་500་ལང་མ་ལངམ་ཅིག་ལགས་མས་ལགས། དང་ཕུ་ལུ་སྒོང་རྡོག་གོང་ཡར་འཛེགས་སོང་ཙང་དབྱིབས་ཅིག་ཟེརཝ་ད་སྒོང་རྡོག་མཁོ་ཆེ་ཏོག་ཏོ་སྦེ་མི་ཐོབ་པས་ལགས། ཏེ་ང་བཅས་ཁྱིམ་ནང་མགྱོནམ་འདི་ཚུ་འོང་འབདཝ་ད་གནམ་མེད་ས་མེད་སྟབས་མ་བདེཝ་ཐོནམ་མས། ད་ཤ་འདི་ཚུ་མ་ཟ་མི་འདི་ཚུ་ལུ་སྒོང་རྡོག་དགོ་པས་སྨོ་ལགས། སྒོང་རྡོག་གི་གོང་ཚད་ཡར་སེང་འགྱོ་མི་ལས་བརྟེན་མངར་ཟས་བཟོ་མི་ཚུ་ལུ་ཐོ་སྦོམ་སྦེ་ར་ཕོག་དོ་ཡོདཔ་ད་ཁོང་གིས་སླབ་མི་ནང་སྒོང་རྡོག་གི་གོང་ཚད་དང་བསྟུན་མངར་ཟས་ཚུ་གི་གོང་ཚད་ཚུ་ཡང་ཡར་སེང་བཏང་པ་ཅིན་ཚོང་ཉོ་མི་དེ་ཅིག་ར་མི་འོང་ནི་ཨིནམ་ལས་དེ་ཚུ་གི་གོང་ཚད་འདི་ཡར་སེང་འབད་མི་ཚུགས་ནི་མས་ཟེར་བཤད་ཅི། མི་ལ་ལུ་ཅིག་གིས་སླབ་མིའི་ནང་སྒོང་རྡོག་ནང་འདྲེན་འབད་བཅུག་པ་ཅིན་གོང་ཚད་ཡར་འཕར་གྱི་ཚད་གཞི་འདི་མར་ཕབ་འགྱོ་ནི་ནང་ཁེ་ཕན་འབྱུང་ནི་ཨིན་རུང་ནང་འཁོད་ཀྱི་སྒོང་རྡོག་ཚོང་འབྲེལ་འཐབ་མི་ཚུ་ལུ་གནོད་པ་འབྱུང་ནི་ཨིན་མས་ཟེར་བཤད་ཅི། ཏེ་སོ་ནམ་དང་སྒོ་ནོར་ལྷན་ཁག་གིས་འབད་བ་ཅིན་གོང་ཚད་ཡར་སེང་འགྱོ་མི་གི་ཐད་ཁར་ལྷན་རྒྱས་གཞུང་ཚོགས་ཀྱིས་བར་ཞུ་གནང་དགོ་པའི་ཞུ་བ་འབད་ནི་སྦེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་ཌྲེལ་ཧརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པ་རའི་ཝེཊ་ལི་མི་ཊེཌ་གི་ངོས་འཛིན་ཅན་གྱི་ཚོང་འབྲེལ་འཐབ་མི་ཨིན་མས། ཁོང་གིས་High Quality Concrete Mixture Specialized Concrete Solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་ཌྲེལ་ཧརཌ་ཝེར་སི་ཊོར་དང་གཅིག་ཁར་17790511དང་17933580། ཡང་ཅིན་mandrelcnh2016@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8པའི་ཚེས་2ལས་10ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དབང་འདུས་ཆུ་བོ་སྦས་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་སྤྱི་ཟླ་9པའི་སྤྱི་ཚེས་22ལས་སྤྱི་ཟླ་10པའི་སྤྱི་ཚེས་10ཚུན་སེམ་སང་འགྲུལ་འཕྲིན་དང་ཊེབ་ལེཊ་ཚུ་དུས་བསྟུན་བརྩི་སྲུང་དང་འབྲེལ་གོང་ཚད་མར་ཕབ་སྦེ་བཙོང་ནི་ཟེར་མས། དེ་གི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་རྒྱལ་ཁབ་ནང་འཁོད་ཀྱི་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཐོབ་ཚུགས་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གིས་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8པའི་ཚེས་2ལས་10ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དབང་འདུས་ཕྱྭ་བོ་བིའི་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3་སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་རྒྱང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་སྤྱི་ཟླ་9པའི་སྤྱི་ཚེས་22ལས་སྤྱི་ཟླ་10པའི་སྤྱི་ཚེས་10ཚུན་སེམ་སང་འགྲུལ་འཕྲིན་དང་ཊེབ་ལེཊ་ཚུ་དུས་མཐུན་བརྩི་སྲུང་དང་འབྲེལ་གོང་ཚད་མར་ཕབ་སྦེ་བཙོང་ནི་ཟེར་མས། དེ་གི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་རྒྱལ་ཁབ་ནང་འཁོད་ཀྱི་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཐོབ་ཚུགས་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་ཌྲེལ་ཧཱརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པི་རའི་ཝེཊ་ལི་མི་ཊེཌ་གྱི་ངོས་འཛིན་ཅན་གྱི་ཚོང་འབྲེལ་འཐབ་ནི་ཨིན་མས། ཁོང་གིས་ High Quality Concrete Mixture Specialized Concrete Solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་ཌྲེལ་ཧཱརཌ་ཝེར་སི་ཊོར་དང་གཅིག་ཁར་17790511དང་17933580། ཡང་ཅིན་mandrelcnh2016@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཝོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་ཝོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་ཝོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་ཝོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་ཚེ་རིང་སྟོབས་རྒྱས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་80པའི་ནང་ལུ་གྲལ་བཞུགས་གནང་ནིའི་དོན་ལས་ནིའུ་ཡོག་ལུ་ཕེབས་ཏེ་ཡོདཔ་ཨིན་མས། འབྲུག་ལུ་སྤྱི་ལོ་2025ལས་ཚད་ནད་མེད་པའི་དམིགས་གཏད་འདི་འགྲུབ་ནི་གི་དོན་ལས་ཏེ་མི་དམངས་གསོ་བའི་ལས་ཁུངས་ཀྱིས་ལྷོ་ཕྱོགས་རྫོང་ཁག་ཚུ་ནང་ལུ་ཆད་རིམས་གནས་ཚད་ཀྱི་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། པདྨ་དགའ་ཚལ་ལུ་ཆུ་བཤལ་རྐྱབ་ནི་གི་དུས་སྟོན་འགོ་དང་པ་འདི་འགོ་འདྲེན་འཐབ་ནིའི་དོན་ལས་གྲ་སྒྲིག་ཚུད་དེ་འདུག། ད་གནས་ཚུལ་ཁ་གསལ། བློན་ཆེན་ཚེ་རིང་སྟོབས་རྒྱས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་80པའི་ནང་ལུ་གྲལ་བཞུགས་གནང་ནིའི་དོན་ལས་ནིའུ་ཡོག་ལུ་ཕེབས་ཏེ་ཡོདཔ་ཨིན་མས། ཏེ་བློན་ཆེན་གྱིས་ནིའུ་ཡོག་ལུ་བཞུགས་པའི་རིང་ལུ་ཏེ་ཡོངས་ཁྱབ་ཞལ་འཛོམས་དང་གནམ་གཤིས་ཀྱི་དབུ་ཁྲིད་ཞལ་འཛོམས་ནང་ལུ་གསུང་བཤད་གནང་ནི་ཨིནམ་མ་ཚད་ཏེ་ཆད་རིམས་གནས་ཚད་ཀྱི་ཞལ་འཛོམས་ཚུ་ནང་ཡང་གྲལ་བཞུགས་གནང་ནི་ཨིན་མས། ཏེ་ཕྱི་འབྲེལ་དང་ཕྱི་ཚོང་ལྷན་ཁག་གིས་བཀོད་མི་ནང་བློན་ཆེན་དང་འབྲུག་པའི་འཐུས་མི་སྡེ་ཚན་གྱིས་ཏེ་རྒྱལ་ཡོངས་ཀྱི་གཙོ་རིམ་དང་མཉམ་འབྲེལ་གྱི་གནད་དོན་ཚུ་གྲོས་བསྡུར་འབད་ནིའི་དོན་ལུ་ཟུང་ཕྱོགས་དང་ཏེ་མཉམ་འབྲེལ་པ་ཚུ་དང་གཅིག་ཁར་ཡང་ཞལ་འཛོམས་ཚོགས་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་དེ་དང་གཅིག་ཁར་དུས་ཅི་གི་ཡོངས་ཁྱབ་ཞལ་འཛོམས་ནང་ལུ་ཡུན་བརྟན་གོང་འཕེལ་གྱི་དམིགས་ཡུལ་སྒྲུབ་དགོཔ་ཡོད་མི་དང་འཛམ་གླིང་ནང་ལུ་མཐུན་ལམ་དང་མཉམ་འབྲེལ་ཚུ་ཡར་དྲག་གཏང་དགོཔ་འདི་ཁག་ཆེ་བའི་གི་སྐོར་ལས་གསུང་གྲོས་གནང་ནི་ལས་རིམ་འདུག། བཀྲ་ཤིས་གཡང་རྩེ་མདོག་གསུམ་ཁྲོམ་གསརཔ་ནང་ལུ་སྡོད་མི་ཚུ་གིས་ཁྲོམ་འདི་ནང་ལུ་ཏེ་འཐུང་ཆུ་བརྟན་ཏོག་ཏོ་དང་གཞན་མི་གཞི་རྟེན་མཐུན་རྐྱེན་ཚུ་བཙུགས་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཏེ་ད་རེས་ཁྲོམ་འདི་ནང་ལུ་ཁྱིམ་གུང་པ་200ལྷགཔ་ཅིག་ཡོདཔ་ད་ཁོང་ཆ་ཁྱབ་སྦེ་སྤྱི་ལོ་2022ལུ་སྤོ་ཡོདཔ་ཨིན་མས། མདོག་གསུམ་ཁྲོམ་གསརཔ་ནང་ཚོང་ལཱ་འབད་མི་དང་ཞི་གཡོགཔ་དེ་ལས་ལས་འགུལ་གྱི་འགོ་དཔོན་ཚུ་ལུ་འཕྲལ་འཕྲལ་ར་འཐུང་ཆུ་མ་ལང་པའི་དཀའ་ངལ་ཐོན་དོ་ཡོདཔ་ཨིན་མས། ཏེ་ད་རེས་འབད་བ་ཅིན་ཆུའི་རྐ་གི་ཉེ་འདབས་ལུ་ཆུ་དུང་ཚུ་མེདཔ་ཐལ་ཏེ་ཡོདཔ་ལས་ཁྲོམ་འདི་ནང་ཆུ་བཀྲམ་སྤེལ་མེད་པར་བདུན་ཕྲག་ཡང་ལང་དོ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་ཆུ་འདི་སྣུམ་འཁོར་ནང་ཉེ་འདབས་ཀྱི་རོང་ཆུ་ཚུ་ནང་ལས་དབོར་ཏེ་ཧོད་ཚུ་ནང་དེད་བཞགཔ་ཨིན་མས། ད་རུང་ཁྲོམ་འདི་ནང་ཆུ་གིས་མ་དོ་བར་ཆུའི་ཡུར་བ་དང་ཁྲོམ་ལམ་གྱི་གློག་མེ་དེ་ལས་འཁོར་ལམ་ཚུ་རྩི་ནག་བཏང་མ་ཚར་བའི་དཀའ་ངལ་ཚུ་ཡང་ཡོདཔ་ཨིན་མས། ཆུ་བཀྲམ་སྤེལ་འདི་བདུན་ཕྲག་གཅིག་ནང་ལུ་ཚར་གཉིས་ལས་བརྒལ་མེདཔ་ལས་ཉིནམ་གསུམ་དེ་ཅིག་ཆུ་མེད་པར་སྡོད་དགོ་པས། ང་ར་ཟ་ཁང་བཙུགས་མི་ཅིག་འབདཝ་ལས་བཞེས་སྒོ་འབད་ནི་དང་ཟངས་ཧོད་ཚུ་འཁྱུ་ནི་གི་དོན་ལས་ཆུ་འདི་ཨ་རྟག་ར་དགོ་པས། ཏེ་ཆུ་མེད་པའི་སྒང་ལས་གཙང་སྦྲ་ཡང་སྟོན་མི་ཚུགས་པས། འཕྲལ་འཕྲལ་ར་བཞེས་སྒོ་ཚུ་འབད་མི་ཚུགས་དོ་ཡོདཔ་ལས་ཚོང་མགྲོན་པ་ཚུ་ལོག་འགྱོ་དགོཔ་ཐོནམ་མས། ཚོང་ལཱ་འདི་ལེགས་ཤོམ་སྦེ་འབད་མི་ཚུགས་དོ་ཡོདཔ་ལས་ཁང་གླ་ཚུ་བཏབ་ནི་ནང་ཡང་ལཱ་ཁག་བཏངམ་མས། ཁ་ཙ་ཊིཔ་ཅིག་འབག་འོང་ཡི། ད་རུང་ད་རེས་ཡང་ལེན་པར་འགྱོ་སྦེ་ད་རུང་ནངས་པ་འགྱོ་དགོ་ནི་བཟུམ་ཅིག་འདུག་ལགས། ཀོན་སི་ཊརག་ཤཱན་འབདཝ་ད་ལུ་འདི་ང་བཅས་ཨ་ནི་སེ་ལེབ་དྲ་ལ་འབད་ནི་གི་ད་ཉིནམ་ལྔ་དེ་ཅིག་ཐོགས་ཡར་སོ་ཡི་པ། ཏེ་ཨ་ནི་གཞན་འདི་ཚུ་འདི་ག་ར་གྲ་སྒྲིག་ཡར་སོ་ཡི། ཏེ་ད་ཆུ་མེད་པ་འདི་གནམ་མེད་ས་མེད་དཀའ་ངལ་ཐོན་པས། ངེའི་ཚོང་ཁང་གི་ཉེ་འདབས་ལུ་ཡོད་པའི་བཙོག་ཆུ་ཡུར་བ་ནང་ལས་དྲིམ་ཁམ་ལོག་སི་སི་མནམ་དོ་ཡོདཔ་ལས་མི་ཚུ་གིས་ཉ་ཉོ་དོ་མས། ཏེ་ཁོང་ལ་ལུ་ཅིག་གིས་ཚོང་ག་ནི་ཡང་ཉོ་མ་བཏུབ་པར་ལོག་འགྱོཝ་མས། དེ་གིས་སྦེ་ཚོང་ལ་ལུ་ཐོ་སྦོམ་སྦེ་ར་ཕོགཔ་མས། ཏེ་རྫོང་ཁག་གི་འགོ་དཔོན་ཚུ་དང་འཁྲིལཝ་ད་འཕྲལ་ཁམས་ཅིག་ཁར་ཆུའི་རྐ་གི་ཉེ་འདབས་ལུ་ས་རུད་ཅིག་ཆད་མི་དེ་གིས་ཆུ་དུང་ཚུ་མེདཔ་བཏང་ནུག་ཟེར་བཤད་ཅི། དེ་གིས་སྦེ་ད་རེས་གནས་སྐབས་ཅིག་གི་རིང་ཆུ་བཀྲམ་ནི་གི་དོན་ལས་ཞིང་ཆུ་ཡུར་བ་འདི་ལག་ལེན་འཐབ་ནི་འགོ་བཙུགས་ནུག། དེ་དང་གཅིག་ཁར་རྫོང་ཁག་བདག་སྐྱོང་གིས་ཁྲོམ་འདི་ནང་ཁྲོམ་ལམ་གྱི་གློག་མེ་དང་པར་ཆས་སི་སི་ཊི་བི་ཚུ་བཙུགས་ནི་དེ་ལས་རྩི་ནག་འཕྲོ་མཐུད་དེ་བཏང་ནི་དང་མི་ལམ་ཚུ་བཟོ་ནི་གི་དོན་ལས་དངུལ་ཀྲམ་ས་ཡ་20་དེ་ཅིག་བགོ་བཀྲམ་འབད་དེ་འདུག། ཏེ་གཞི་རྟེན་མཐུན་རྐྱེན་གོང་འཕེལ་གྱི་ལཱ་ཚུ་ཡང་ད་རེས་ཀྱི་རྩིས་ལོ་ནང་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་སྤྱི་ལོ་2025ལས་ཚད་ནད་མེད་པའི་དམིགས་གཏད་སྒྲུབ་ནི་གི་ཏེ་བརྩོན་ཤུགས་བསྐྱེད་མི་དང་བསྟུན་ཏེ་མི་དམངས་གསོ་བའི་ལས་ཁུངས་ཀྱིས་གསར་སྤང་བདེ་སྐྱིད་གླིང་ལུ་ཏེ་ཆད་རིམས་གནས་ཚད་ཀྱི་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་ནུག། དེ་ཡང་ད་རེས་ཚད་ནད་འདི་ཏེ་ལྷོ་ཕྱོགས་ཀྱི་ས་མཚམས་ཕར་ཁ་ལས་ཐོབ་སྟེ་ར་ཡོདཔ་ལས་ས་གནས་གཞུང་གི་འགོ་ཁྲིདཔ་དང་གསོ་བའི་འགོ་དཔོན་ཚུ་ལུ་ཚད་ནད་ལུ་གདོང་ལེན་འབད་ནི་གི་དོན་ལས་ཏེ་མི་སྡེ་ཚུ་ཉེན་སྲུང་ཡོདཔ་བཟོ་དགོ་པས་སླབ་ནུག། འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་སྦེ་འགོ་འདྲེན་འཐབ་མི་གོ་བརྡའི་ལས་རིམ་འདི་གཞལམ་སྒང་དང་བསམ་གྲུབ་ལྗོངས་མཁར་དེ་ལས་དར་དཀར་ན་དང་བསམ་རྩེ་དེ་བཟུམ་སྦེ་ཆུ་ཁ་དང་གསར་སྤང་བརྩིས་ཏེ་ལྷོ་ཕྱོགས་ཀྱི་རྫོང་ཁག་དྲུག་ནང་གོ་བརྡའི་ལས་རིམ་གྱི་ཆ་ཤས་ཅིག་ཨིན་མས། ཏེ་མི་དམངས་གསོ་བའི་ལས་ཁུངས་ཀྱི་མདོ་ཆེན་དང་འཁྲིལཝ་ད་ས་གནས་གཞུང་གི་འགོ་ཁྲིདཔ་དང་ལུང་ཕྱོགས་ཀྱི་འགོ་དཔོན་ཚུ་ཐད་ཀར་དུ་མི་སྡེ་དང་གཅིག་ཁར་འབྲེལ་བ་ཡོདཔ་ལས་ཁག་ཆེ་ཤོས་ཅིག་ཨིན་ཟེར་བཤད་ཅི། དེ་གིས་སྦེ་ཁོང་ཆ་ཁྱབ་ཀྱིས་མི་སེར་ཚུ་ལུ་ཚད་ནད་བཀག་ནི་གི་ཐབས་ལམ་དང་དྲནམ་བསྟེན་དགོཔ་ཁག་ཆེ་བའི་སྐོར་ལས་གོ་བརྡ་ཚུ་སྤེལ་དགོ་པས་སླབ་ནུག། དེ་སྤྱི་ལོ་2025འི་དམིགས་གཏད་འདི་ཧ་ལམ་སྦོ་ལོགས་ཁར་ལྷོད་མི་ལུ་བརྟེན་ཏེ་ཨིན་མས། ད་རེས་ཀྱི་ལས་རིམ་འདི་ཆེ་མཐོ་གི་འཛོམས་འདུ་ཨིན་ཟེར་ཞུ་ནི་ལགས། ངོ་མ་ར་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་ནཱ་གི་མི་སྡེ་འགོ་ཁྲིདཔ་དང་འགོ་ཤུལ་རྙིང་ཤོས་འདི་ཚུ་ ཏེ་ནཱ་གི་ལུང་ཕྱོགས་ཀྱི་འགོ་དཔོན་འདི་ཚུ་ཚད་པའི་ནད་གཞིའི་སྐོར་ལས་ཧ་གོ་དགོཔ་དང་གོ་བ་བརྡ་སྤྲོད་ལོག་ད་རུང་ཁ་གསལ་སྦེ་ཏེ་གོ་བ་བརྡ་སྤྲོད་སྤེལ་ནི་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཁོང་གིས་སྦེ་ཁོང་ར་གིས་རང་སོ་སོ་གི་མི་སྡེ་དང་དེ་ལས་རང་སོ་སོ་གི་ས་གོ་ནང་བྱོནམ་ད་ལུ་ཁོང་གིས་གོ་བ་བརྡ་སྤྲོད་སྤེལ་འོང་ཟེར་མནོ་སྟེ་ལགས། ཁོང་གིས་གོ་བ་བརྡ་སྤྲོད་སྤེལ་གནང་ཟེར། ཏེ་དགེ་ལེགས་ཕུག་ལུ་ཡོད་པའི་ནད་གཞི་ཚད་འཛིན་ལས་རིམ་ནང་ལས་འགོ་དཔོན་ཚུ་གི་གྲལ་ཁར་གཏོགས་མི་ཚུ་ལུ་མ་གཞི་ཧེ་མའི་ལོ་གསུམ་ནང་རྒྱལ་ཁབ་ནང་འཁོད་ལས་ཚད་ནད་ཐོབ་མི་གི་སྙན་ཞུ་མེད་རུང་ལྷོ་ཕྱོགས་རྫོང་ཁག་ཚུ་ནང་ཉེན་ཁ་མཐོ་སུ་སྦེ་ཡོད་པའི་སྐོར་ལས་དྲན་སྐུལ་འབད་ནུག། ཏེ་དུས་ཅི་ད་ལྟོ་ཚུན་ཚོད་ས་མཚམས་ཁ་ལས་ཕར་ཚད་ནད་ཐོབ་མི་16སྙན་ཞུ་འབད་ས་ལས་གནད་དོན་12འདི་གསར་སྤང་རྫོང་ཁག་ནང་ལས་ཨིན་མས། ཚད་ནད་འདི་ཏེ་ང་བཅས་ར་གི་ནང་འཁོད་ནང་ལས་མ་ཐོན་ཟེར་ཞུ་དགོ་པའི་གནད་དོན་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ད་ང་བཅས་ཚད་ནད་ཐོན་མི་ཚུ་ག་ར་ར་ནི་ས་མཚམས་བདའ་སྟེ་ས་མཚམས་ཀྱི་སྦོ་ལོགས་ཁར་ཡོད་མི་ལུ་བརྟེན་ཏེ་སྦེ་གཅིག་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། གྲལ་ཁར་གཏོགས་མི་ཚུ་གིས་ས་མཚམས་ཁ་ལས་ཕར་ཕར་ཚུར་འགྱོ་མི་ཚུ་ལུ་ཚད་ནད་བརྟག་དཔྱད་འབད་ནི་གི་དོན་ལས་ས་མཚམས་འགེགས་སྲུང་ཚུ་ནང་གསོ་བའི་འགོ་དཔོན་ཚུ་བཙུགས་ནི་དང་རྒྱལ་ཁབ་ནང་ཚད་ནད་འབག་འོང་མི་ཚུ་ལུ་སྨན་བཅོས་ཀྱི་འགྲོ་སོང་ཚུ་ཁོང་ར་གིས་བཏང་ནི་དང་ཡང་ཅིན་ཉེས་བྱ་བཀལ་ནི་ཚུ་བརྩིས་ཏེ་ཉེན་སྲུང་གི་ཐབས་ལམ་ཚུ་བཏོན་དགོ་པའི་རྒྱབ་སྣོན་འབད་ནུག། ཏེ་ལས་རིམ་འདི་ནང་ས་གནས་གཞུང་གི་འགོ་ཁྲིདཔ་དང་ལུང་ཕྱོགས་ཀྱི་འགོ་འཛིན་དེ་ལས་གསོ་བའི་འགོ་དཔོན་དང་མི་སྡེའི་ངོ་ཚབ་ཚུ་བརྩིས་ཏེ་མི་གྲངས་130ལྷགཔ་ཅིག་གིས་གྲལ་ཁར་གཏོགས་ནུག། དེ་གིས་སྦེ་ཁོང་ཆ་ཁྱབ་ཀྱིས་འབྲུག་ལུ་ཚད་ནད་མེད་པའི་དམིགས་གཏད་འདི་སྒྲུབ་ནི་གི་དོན་ལས་ཁོང་རའི་མི་སྡེ་ཚུ་ནང་ལས་ཕར་གོ་བརྡ་ཚུ་སྤེལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀརྨ་པདྨ་དབྱངས་སྐྱིད་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ལུ་ཧེ་མ་བསམ་རང་རྒེད་འོག་ཟེར་སླབ་མི་བཀྲ་ཤིས་ཐང་རྒེད་འོག་གི་མི་སེར་ཚུ་གིས་གསོ་བའི་ཞབས་ཏོག་ཚུ་ཡར་དྲག་གཏང་དགོ་པའི་ཞུ་བ་འབད་དོ་ཡོདཔ་ཨིན་པས། དེ་ཡང་ཏེ་ཡན་ལག་སྨན་ཁང་ཅིག་ཡོད་མི་དེ་ནང་ལས་བྱེདཔ་གཅིག་ལས་བརྒལ་མེདཔ་ལས་ཏེ་སྦྱོང་བརྡར་དང་ཏེ་གཞུང་འབྲེལ་གྱི་ལྟ་སྐོར་ཚུ་ནང་འགྱོ་བའི་སྐབས་མི་སེར་ཚུ་ལུ་ཞབས་ཏོག་ཚུ་དུས་ཚོད་ཁར་ཐོབ་ནི་དེ་ལཱ་ཁག་བཏང་སྟེ་འདུག། དེ་གིས་སྦེ་ཏེ་དཀའ་ངལ་དེ་སེལ་ནིའི་དོན་ལས་མི་ཚུ་གིས་ཡན་ལག་སྨན་ཁང་དེ་གསོ་བའི་གཞི་རྟེན་སྨན་ཁང་ལུ་རྒྱ་སྐྱེད་འབད་དགོ་པའི་ཞུ་བ་འབདཝ་ཨིན་མས། ཡན་ལག་སྨན་ཁང་འདི་ནང་ཉིན་ལྟར་བཞིན་དུ་ནདཔ་བཞི་དང་ལྔ་དེ་རེ་འོང་དོ་ཡོདཔ་ཨིན་མས། ཨིན་རུང་གསོ་བའི་ལས་བྱེདཔ་གཅིག་ལས་བརྒལ་མེད་མི་འདི་སྨན་ཁང་འདི་ནང་མེད་པའི་སྐབས་གློ་བུར་གྱི་གནས་སྟངས་རེ་ཐོན་རུང་གསོ་བའི་ཞབས་ཏོག་ཚུ་ཐོབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་མི་ཚུ་ཚབས་ཆེན་སྦེ་ན་བའི་སྐབས་ཐབས་ར་མེད་པར་གསོ་བའི་ཞབས་ཏོག་ཚུ་ལེན་ནི་གི་དོན་ལས་ཀི་ལོ་མི་ཊར་24གི་ས་ཁར་ཡོད་མི་བསམ་གྲུབ་ཆོས་གླིང་སྨན་ཁང་ནང་འགྱོ་དགོཔ་ཐོན་ཏེ་འདུག། अब यहाँ एचएस सरहरू हुँदा त अब ठिकै छ। གསོ་བའི་ལས་བྱེདཔ་འདི་ནཱ་ལུ་སྡོད་པའི་སྐབས་སྟབས་མ་བདེཝ་མིན་འདུག། ཨིན་རུང་ནཱ་ལུ་མེད་པའི་སྐབས་གསོ་བའི་ཞབས་ཏོག་ལེན་ནི་ནང་གདོང་ལེན་སྦོམ་བྱུངམ་མས། ཏེ་སྣུམ་འཁོར་ཚུ་གླ་ཁར་ལེན་ཏེ་ཉེ་འདབས་ཀྱི་སྨན་ཁང་ཚུ་ནང་འགྱོ་དགོ་པས། त्यो चाहिँ अलिक दुःख छ। यस्तो कोही बेला उता ཆ་ཆ་ར་གློ་བུར་གྱི་གནས་སྟངས་རེ་ཐོན་རུང་ནཱ་ལུ་གསོ་བའི་ལས་བྱེདཔ་འདི་མི་འོང་མས། ཏེ་ད་རེས་མི་རློབས་འདི་ཉིནམ་གཅིག་བ་ཉིནམ་གཅིག་ཡར་སེང་འགྱོ་དོ་ཡོདཔ་ལས་ལས་བྱེདཔ་ཐེབས་ཅིག་དགོཔ་འདུག། गाडीको बाटोहरू सबै बढ्दैछ। ཏེ་གྲལ་ཁམས་གཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་བཀྲ་ཤིས་ཐང་རྒཔོ་གིས་རྒེད་འོག་འདི་ནང་རྡོ་སོལ་བཏོན་ས་དང་འབྲུག་སྒོ་ནོར་གོང་འཕེལ་ལས་འཛིན་དེ་ལས་གཞན་མི་ལས་འགུལ་ཚུ་འགོ་འདྲེན་འཐབ་ནི་སྦེ་ཡོདཔ་ལས་གསོ་བའི་དགོས་མཁོ་ཚུ་སྒྲུབ་ནི་གི་དོན་ལུ་ཡན་ལག་སྨན་ཁང་འདི་གསོ་བའི་གཞི་རྟེན་སྨན་ཁང་ལུ་རྒྱ་སྐྱེད་འབད་དགོཔ་འདི་ཁག་ཆེ་བས་ཟེར་ཞུ་ནུག། གཞན་འདི་འབད་བ་ཅིན་འདི་ད་རྒེད་འོག་རེ་རེ་ལུ་PHC ཟེར་Public Health Center ཟེར་ཐོབ་དགོཔ་སྦེ་འདུག་པ་ལགས། མི་རློབས་ལང་པ་ཅིན་ལགས། ཏེ་ང་བཅས་ཧེ་མ་འབད་བ་ཅིན་ཏེ་ང་ཞུ་དགོཔ་མེད། ཏེ་ད་ནངས་པ་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་མི་རློབས་ཡང་མང་། དེ་ལས་ད་ང་བཅས་ལུ་ཡང་ད་གཞན་མི་རྒེད་འོག་བཟུམ་སྦེ་ར་ནང་ཚུད་པ་ཅིན་ཏེ་ང་བཅས་པབ་ལིཀ་ལུ་ཨ་ཙི་སྟབས་བདེ་ནི་མས་ཟེར། དེ་ལས་ཅིག་ཏེ་ད་ང་བཅས་བཀྲ་ཤིས་ཐང་གི་རྒེད་འོག་ནང་ལུ་ཏེ་སྟབས་མ་བདེཝ་ག་ཅི་ཟེར་བ་ཅིན་ནཱ་བཀྲ་ཤིས་ཐང་རྒེད་འོག་ནང་ལས་ཕར་བསམ་གྲུབ་ཆོས་གླིང་ནང་ལུ་སྦས་ཆུ་ཝན་ལུ་འགྱོ་འབདཝ་ད་ལུ་28 29ཀི་ལོ་མི་ཊར་དེ་ཅིག་ཨིན་ཟེར། ཨ་ནི་འབདཝ་ད་ལུ་སྟབས་མ་བདེཝ་ཐོནམ་མས་ཟེར་ཞུ་ནི་སྦེ་ཨིན། ཏེ་རྫོང་ཁག་ཚོགས་འདུ་གིས་གནད་དོན་འདི་དགོས་མཁོའི་དང་ལེན་གྱི་དོན་ལས་གསོ་བའི་ལྷན་ཁག་ལུ་ཕུལ་ནུག། ཨིན་རུང་དང་ལེན་འདི་མ་ཕུལ་ཚུན་ཚོད་བཀྲ་ཤིས་ཐང་རྒེད་འོག་གི་ཁྱིམ་གུང་པ་87དང་མི་རློབས་500ལྷགཔ་ཅིག་གིས་གསོ་བའི་ཞབས་ཏོག་ཚུ་ད་རེས་བཟུམ་སྦེ་ར་ལེན་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ལུ་ཆུ་བཤལ་རྐྱབ་ནི་གི་དུས་སྟོན་འགོ་དང་པ་འདི་འགོ་འདྲེན་འཐབ་ནིའི་དོན་ལས་གྲ་སྒྲིག་ཚུད་དེ་འདུག། ཏེ་ཉིནམ་གསུམ་གྱི་དུས་སྟོན་འདི་ནང་ལུ་མགྱོནམ་3000ལྷགཔ་ཅིག་འོང་པའི་རེ་བ་བསྐྱེདཔ་ཨིན་མས། དུས་སྟོན་འདི་ནངས་པ་ལས་འགོ་བཙུགས་ཏེ་སྟོད་ལུང་ལུ་འགོ་འདྲེན་འཐབ་ནི་ཨིན་མས། ཏེ་དུས་སྟོན་འདི་ནང་ཐོན་སྐྱེད་ཚུ་བཙོང་ནི་གི་དོན་ལས་ས་གནས་ཀྱི་མི་ཚུ་གིས་ཚོང་ཁྱིམ་ཚུ་གྲ་སྒྲིག་འབད་བའི་བསྒང་ར་འདུག། དུས་སྟོན་འདི་ཡང་པདྨ་དགའ་ཚལ་ལུ་ལྟ་བཤལཔ་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཡོདཔ་ཨིན་མས། ང་བཅས་ཀྱི་ནཱ་ཐོན་ཁུངས་འདི་ཚུ་མ་འདྲཝ་ལེ་ཤ་ཡོད་ལགས། ནཱ་ལུ་རྒེད་འོག་11ནང་ལས་ཐོན་ཁུངས་མ་འདྲཝ་མ་འདྲཝ་ཡོད་མི་འདི་ད་ནཱ་གི་མགྱོནམ་འདི་ཚུ་གིས་མ་འདྲཝ་སྦེ་མཐོང་ཚུགས་མནོ་བའི་གི་རེ་བ་དང་དེ་ནཱ་ལུ་བྱོན་གནང་ཟེར་ཞུ་དོ་ལགས། ནཱ་ལུ་རྒྱལ་སྤྱིའི་ལྟ་བཤལཔ་ཚུ་ཡང་འོང་ནི་ཨིནམ་ལས་སེམས་དགའ་སྟེ་ཡོད། དེ་བཟུམ་སྦེ་ཁྲི་འབབ་ཀྱི་ཉིནམ་ལུ་མི་ལེ་ཤ་འཛོམས་ནི་མས། རྫོང་ཁག་མཐའ་ཟུར་ཐུར་གི་ལ་ཨན་ཐན་ཨ་ནི། དུས་སྟོན་འདི་གི་སྐོར་ལས་ས་ལང་སྟེ་ར་ཡོད། པདྨ་དགའ་ཚལ་འདི་མཐའ་ཟུར་ཅིག་འབདཝ་ལས་དུས་སྟོན་འདི་གིས་མ་འོངས་པའི་ནང་ལྟ་བཤལཔ་ཡར་དྲག་གཏང་ནི་ལུ་ཕན་ཐོགས་ནི་མས། ས་ལང་ནི་ཆོག་ཅ་ཞུ་ལེ་ལགས། ཏེ་དུས་སྟོན་འདི་ནང་རང་ལུགས་ཀྱི་ལས་རིམ་དང་ཆུ་དང་འབྲེལ་བའི་དུས་སྟོན་དེ་ལས་རང་ལུགས་ཀྱི་རྩེད་རིགས་ཚུ་སྤྱན་འབུལ་ཞུ་ནི་ཨིནམ་ད་དུས་སྟོན་འདི་ཡང་མི་དབང་རྒྱལ་ཚབ་མཆོག་གིས་དབུ་བཞུགས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་80་པའི་ནང་ལུ་གྲལ་བཞུགས་གནང་ནིའི་དོན་ལས་ནིའུ་ཡོག་ལུ་ཕེབས་ཏེ་ཡོདཔ་ཨིན་མས། འབྲུག་ལུ་སྤྱི་ལོ་2025་ལས་ཚད་ནད་མེད་པའི་དམིགས་གཏད་འདི་སྒྲུབ་ནི་གི་དེ་དོན་ལས་སྨན་པ་གསོ་བའི་ལས་ཁུངས་ཀྱིས་ལྷོ་ཕྱོགས་རྫོང་ཁག་ཚུ་ནང་ལུ་ཆད་རིམས་གནས་ཚད་ཀྱི་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། པདྨ་དགའ་ཚལ་ལུ་ཕྱུགས་བཤས་རྐྱབ་ནི་གི་དུས་སྟོན་འགོ་དང་པ་འདི་འགོ་འདྲེན་འཐབ་ནིའི་དོན་ལས་གྲ་སྒྲིག་ཚུད་དེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་8་པའི་ཚེས་1་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་དབྱིབས་ལ་དོ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་རིམ་གྲོ་འབད་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་ལཱ་འགོ་བཙུགས་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་བྱེད་བསྟུན་གྲོས་འབད་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་ཨིན་མས། དེ་ལས་གནངས་ཚེ་རང་ཟླ་8་པའི་ཚེས་2་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལས་བྱེད་བསྟུན་གྲོས་འབད་ནི་དང་ཤིང་དང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་དེ་ལས་ས་ཐག་རིང་སར་ལམ་འགྲུལ་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8་པའི་ཚེས་2་ལས་10་ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དབང་འདུས་ཆུ་བོ་བིའི་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་བདེ་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་བརྒྱད་པའི་ཚེས་3་སྤྱི་ཟླ་དགུ་པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་རྒྱང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་སྤྱི་ཟླ་དགུ་པའི་སྤྱི་ཚེས་22ལས་སྤྱི་ཟླ་10པའི་སྤྱི་ཚེས་10ཚུན་སེམ་སང་འགྲུལ་འཕྲིན་དང་ཊེབ་ལེཊ་ཚུ་དུས་བསྟུན་བརྩི་སྲུང་དང་འབྲེལ་གོང་ཚད་མར་ཕབ་སྦེ་བཙོང་ནི་ཟེར་མས། དེ་གི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་རྒྱལ་ཁབ་ནང་འཁོད་ཀྱི་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཐོབ་ཚུགས་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་ཌྲེལ་ཧཱརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པི་རའི་ཝེཊ་ལི་མི་ཊེཌ་གི་ངོས་འཛིན་ཅན་གྱི་ཚོང་འབྲེལ་འཐབ་མི་ཨིན་མས། ཁོང་གིས་ high quality concrete mixture, specialized concrete solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་ཌྲེལ་ཧཱརཌ་ཝེར་སི་ཊོར་དང་གཅིག་ཁར་17790511 དང་17933580 ཡང་ཅིན་mandrelcnh2016@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཨའི་ག་ཅིས་ཟེར་འདི་ནང་ལུ་ད་ད་རིས་ཅིས་བཟོ་སྐྲུན་འབདཝ་ཨིན་མས་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ལུ་ཅིས་བཟོ་སྐྲུན་འབདཝ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་ནི་འབད་དོ་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་གིས་གནད་བསྡུས་ཅིག་ཞུ་དགོ་པས་ལགས། ད་རྒྱལ་གཞུང་གི་ང་བཅས་ར་ཚོང་འབྲེལ་གྱི་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་ཏེ་གནམ་ལོ་2023ལུ་ཏེ་ང་བཅས་ར་གི་མ་དངུལ་ལས་བྱས་པ་ཅིན་ས་ཡ་562པའི་གི་ད་ཅིས་འདི་ང་བཅས་ར་ནང་འདྲེན་འབད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དང་པ་ང་བཅས་ར་གི་ནང་འདྲེན་འདི་ཏེ་ང་བཅས་ཀྱིས་མར་ཕབ་འབད་ཚུགས་པས་ཟེར་ཞུ་ནི་ལགས། གཉིས་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་ཏེ་ལཱ་གཡོག་འདི་ཚུ་ཡང་ཁོང་གིས་ད་རིས་ཨ་ནི་བཟུམ་མའི་གི་ཏེ་ལས་འགུལ་འདི་ཚུ་ཕྱག་ལཱ་མཛད་པའི་གི་ནམ་དུས་ལུ་གཉིས་པ་ལཱ་གཡོག་བྱིན་ཚུགསཔ་ཨིན་མས་ལགས། གསུམ་པ་གི་ཐད་ཁར་ལུ་འབད་བ་ཅིན་ཏེ་ང་བཅས་ར་གི་མི་སེར་སོ་ནམ་པ་འདི་ཚུ་ཏེ་ཁོ་ར་གིས་ད་རིས་ང་བཅས་ར་གི་ཏེ་ཨོམ་གྱི་ཐོན་ཁུངས་འདི་ཚུ་ག་དེམ་ཅིག་ཡོད་དེ་གིས་འབད་དེ་འབད་ཞུ་ད་རིས་ཏེ་ཁོང་ནཱ་ཅིས་ཀྱི་བཟོ་སྐྲུན་འདི་ཚུ་འབད་བའི་གི་ནམ་དུས་ལུ་ཏེ་ཨོམ་འདི་ཚུ་ག་དེམ་ཅིག་ཡོད་རུང་ཁོང་གི་ཐོན་ཁུངས་འདི་ཚུ་ཁོང་གིས་ལེན་ནི་ཨིནམ་ལས་བརྟེན་ཏེ་གིས་སྦེ་ད་སྤྱིར་བཏང་འདི་ང་བཅས་ག་ར་ལུ་ཕན་ཐོགས་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཕུལ་དོ་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ད་ང་བཅས་ཀྱིས་ད་རིས་ཨ་ནི་བཟུམ་མའི་གི་ཅིས་ཀྱི་བཟོ་སྐྲུན་འབད་ནི་ཨིན་ཟེར་སེམས་ཤུགས་ཅིག་ག་དེ་སྦེ་ཐོབ། མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས་དང་པ་ར་ལགས། ཏེ་ཧེ་མ་ང་ར་ཀོ་ཕོ་ཀོ་རྒྱལ་སྤྱིའི་ཀམ་པ་ནི་ནང་ལུ་ཏེ་ང་གིས་བཀོད་ཁྱབ་གཙོ་འཛིན་སྦེ་ལོ་གསུམ་གྱི་རིང་ལུ་ཕྱག་ཞུ་ཡི་ལགས། ཏེ་ནི་སྒང་ལུ་ཡང་ང་བཅས་ཀྱིས་ཨ་ནི་བཟུམ་མའི་གི་ཏེ་ད་ཨོམ་གྱི་ནང་ལས་ཏེ་ད་བཟོ་སྐྲུན་འབད་བའི་གི་བཏུབ་པའི་གི་རྫས་སེལ་ཚུ་ང་བཅས་ཀྱིས་ཏེ་ད་ད་རེས་འབད་བ་ཅིན་ནཱ་ཅིས་སྨོ་ལགས། ཏེ་ཨ་ནི་ད་ལྟོ་ནཱ་སློབ་དཔོན་གྱིས་གསུངས་མི་འདི་ཏེ་ནང་འདྲེན་གནམ་མེད་ས་མེད་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་མཇལ་ཡི་ལགས། ཨ་ནི་སྦེ་སྦེ་ཕར་ཏེ་ད་ང་བཅས་འདི་སྒང་ཕར་ལུ་ལཱ་འབདཝ་ད་ཏེ་ཨ་ནི་བཟུམ་མའི་གི་ཅིས་ཅིག་ང་བཅས་ཀྱིས་བཟོ་ད་ཡི་ལགས། ཏེ་ད་འབདཝ་ད་ལུ་འདི་གི་ནང་འདྲེན་འདི་ཏེ་ད་ཧ་ལམ་བརྒྱ་ཆ་10དེ་ཅིག་ང་བཅས་ཀྱིས་མར་ཕབ་རྐྱབ་ཚུགས་ཡི་ལགས། ཏེ་ཨ་ནི་བཟུམ་སྦེ་སྦེ་ཏེ་ད་ཕར་ལུ་ང་བཅས་ཀྱིས་ཏེ་གནས་ཡུན་ཚང་སྦེ་ཏེ་མནོ་བསམ་ཅིག་བཏང་འབདཝ་ད་ལུ་ཏེ་ད་ང་ར་གི་ཆ་རོགས་ཏེ་ད་ནཱ་གསར་འཇུག་ཁོ་ཕར་ལུ་འདི་སྒང་ལུ་ཕར་ལུ་ཏེ་ད་ང་བཅས་ཀྱི་ཨོ་པ་རེ་ཤཱན་མེ་ནེ་ཇར་སྦེ་ཕྱག་ཞུ་སྟེ་ཡོད་པས་ལགས། ཏེ་ཕར་ལུ་ང་བཅས་ཀྱིས་ལཱ་འབད་བའི་གི་ཉམས་མྱོང་ཐོབ་ལས་བརྟེན་ཏེ་གིས་སྦེ་ནཱ་ལུ་ཡང་ཨ་ནི་བཟུམ་ཅིག་བཙུགས་ཏེ་གིས་སྦེ་འབད་བ་ཅིན་ད་རུང་ནང་འདྲེན་འདི་ང་བཅས་ཀྱིས་བརྒྱ་ཆ་10ལས་བརྒྱ་ཆ་30 40 50ཨ་ནི་སྦེ་ཕབ་ནི་གི་གོ་སྐབས་འདུག་མནོ་སྟེ་གིས་སྦེ་ཏེ་ང་བཅས་ཀྱིས་དཔའ་ཉམས་འདི་ཨ་ནཱ་ལས་བསྐྱེད་དེ་གིས་སྦེ་ལཱ་འདི་གནམ་ལོ་ད་འོང་ལགས། ད་ཨ་ནི་ནམ་ལས་འགོ་བཙུགས་ཡི་ལགས། ད་ལཱ་འདི་ཚུ་ནམ་ལས་འགོ་བཙུགས་ཡི་ག། ད་ལྟོ་འབད་བ་ཅིན་ད་གནས་སྟངས་ག་དེམ་ཅིག་ཁར་ལུ་ལྷོད་དེ་ཡོད་པས་ལགས། གནམ་ལོ་2021ལུ་ང་བཅས་ཀྱིས་ཏེ་ཨ་ནི་ང་བཅས་ཀྱི་ལས་སྡེ་འདི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་སྦེ་ཏེ་ད་ང་བཅས་ཀྱིས་ད་ལྟོ་ལཱ་ཐད་ཀར་དུ་ལཱ་འབད་དེ་གིས་སྦེ་འགོ་བཙུགས་ཏེ་གིས་སྦེ་ད་ལྟོ་ཨ་ནི་ཅིས་བཟོ་ནི་གི་འབད་བ་ཅིན་ད་ཟླཝ་གཅིག་ལྷགཔ་ཅིག་ལས་བརྒལ་མ་འགྱོ་ཟེར་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ཨ་ནི་ང་བཅས་ར་གི་ཅིས་འདི་བཟོ་བའི་གི་ནམ་དུས་ལུ་ད་ངོ་མ་འདི་ང་བཅས་ར་གི་ཐོན་ཁུངས་ཨོམ་འདི་དགོཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ཏེ་ནཱ་ཅིས་བཟོ་ས་གི་ས་ཁོངས་འདི་འབད་བ་ཅིན་ད་རིས་ནཱ་ཐིམ་ཕུག་ནང་ཨིན་མས། ད་ང་བཅས་ར་གི་ཨོམ་གྱི་ཐོན་ཁུངས་འདི་ཚུ་ག་ཏེ་ག་ཏེ་རྫོང་ཁག་ག་ཏེ་ག་ཏེ་ལས་ལེན་ཚུགས་འདི་ཚུ་ཚོར་མས་ལགས་ནཱ་བུ་གིས། དེ་ལས་ཨོམ་ཐོན་ཁུངས་ཀྱི་ད་རིས་ནཱ་བུ་གི་ཁ་ཐུག་ལས་བཟོ་སྐྲུན་འབད་ནི་ཨིན་མི་གི་ཅིས་འདི་ཚུ་ཏེ་ཨོམ་གྱི་ཁ་ཐུག་ལས་ལངམ་སྦེ་ར་འོང་ནི་བཟུམ་ཅིག་ཚོར་མས་ལགས། ག་དེ་སྦེ་ཞིབ་འཚོལ་ཅིག་ག་དེ་སྦེ་མཛད་ཡི་ལགས། ལགས་སོ་ལགས། ཏེ་ང་བཅས་ནཱ་གིས་གསུངས་མི་འདི་ཐད་རི་བ་རི་བདེན་ལགས། ཏེ་ང་བཅས་ཀྱི་ཅིས་འདི་ཨོམ་ལས་སྦེ་བཏོན་དགོ་སྨོ་ཤིག་ལགས། ཏེ་ཨོམ་འདི་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དགོཔ་སྦེ་འདུག་ལགས། ང་བཅས་ཀྱི་ཏེ་ད་དཔེ་འབད་བ་ཅིན་ང་བཅས་ཀྱི་ནཱ་བཟོ་སྐྲུན་ཁང་ནང་ལུ་ཏེ་ཨོམ་ཉིནམ་རེ་རེ་ལུ་སྟོང་ཕྲག་8རེ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་སྟོང་ཕྲག་2ལང་མ་ལངམ་ཅིག་ང་བཅས་ཀྱིས་ཨ་ནེམ་ཅིག་ལས་བརྒལ་ཐོབ་མ་ཚུགས་ལགས། ཨིན་དེ་གིས་ར་འབད་རུང་ད་རུང་ང་བཅས་གཞུང་གི་ཧོངས་ཏོ་ལས་ཡང་རྒྱབ་སྐྱོར་འདུག། ཏེ་མི་སེར་གྱི་ཧོངས་ཏོ་ལས་ཡང་སྤྲོ་བ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨོམ་གྱི་ཐད་ཁར་ལུ་འདི་ད་འགྲོ་གི་འགྲོ་གི་དང་ང་བཅས་ཀྱིས་ཁོང་ལུ་ཏེ་ད་ཁོང་གི་ཨོམ་བཙོང་ས་གི་ས་ཁོངས་འདི་བརྟན་ཏོག་ཏོ་ང་བཅས་ཀྱིས་ཏེ་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ཏོ་ལས་ད་གཞུང་གི་ཧོངས་ཏོ་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལ་ཡི་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ལོ་གཅིག་དང་གཉིས་ཀྱི་བར་ན་ལུ་ང་བཅས་ཀྱིས་ཏེ་ཨ་ནི་ཨོམ་སྟོང་ཕྲག་8འདི་ང་བཅས་ཀྱིས་ཐོབ་ཚུགསཔ་སྦེ་ར་ཏེ་རེ་བ་བསྐྱེད་དོ་ཟེར་ཞུ་ནི། ལགས་ལགས་ལགས། ད་ང་བཅས་ར་ཅིས་བཟོ་བ་ལུ་ད་ང་བཅས་ཀྱིས་ག་ར་གིས་ད་ལྟོ་མཐོངམ་ཨིན་མས་ལགས། ཨིན་རུང་དེ་ནང་ལུ་སྤུས་ཚད་དང་ལྡནམ་སྦེ་ཏེ་བཟོ་དགོཔ་འདི་ག་ནི་བ་གལ་ཆེ་ཟེར་ཏེ་ང་བཅས་ཀྱིས་དེ་སྦེ་ཞུ་ནི་ཨིན་ལགས། ད་རྒྱལ་སྤྱི་གི་གནས་ཚད་ནང་ལུ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འདི་ཚུ་ཡང་ཏེ་འདི་ཚུ་དང་འཁྲིལ་ཏེ་གི་སྦེ་ར་བཟོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་བཟོ་མི་གི་ད་ཅིས་འདི་ཏེ་ང་བཅས་ར་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་འདི་ཚུ་བྱ་རྣམ་ག་དེ་སྦེ་ཡོདཔ་ཨིན་ན། ཁོང་གིས་ག་དེ་སྦེ་བཟོ་མི་འདི་ཅོག་འཐདཔ་སྦེ་ར་བཟོ་ཚུགསཔ་ཨིན་ན་ནཱ་ལུ་ག་དེ་སྦེ་ཡོད་ལགས། ལགས་སོ། ད་ཨ་ནི་གནས་ཚད་དང་སྤུས་ཚད་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ལགས། ཏེ་ལྷག་པར་དུ་ང་བཅས་ཀྱིས་ཏེ་ད་བཟའ་ནི་གི་རྫས་བཟོ་ནི་གི་འདི་ཁར་ལུ་ལྷོདཔ་ད་འདི་ད་རུང་ཧེང་སྐལ་སྦེ་ར་ང་བཅས་ཀྱིས་ཏེ་ད་དྲན་པ་ཐེབས་སྦེ་བསྟེན་དགོཔ་འདི་ཁག་ཆེ་བས་ལགས། ཨ་ནི་སྦེ་འབདཝ་ད་ང་བཅས་ར་རྒྱལ་སྤྱི་གི་གནས་ཚད་འདི་ལས་ལྷག་སྟེ་གི་སྦེ་ང་བཅས་ར་ནཱ་ལུ་ཏེ་ད་ BDFA ང་བཅས་ར་གི་ཏེ་ད་ནཱ་ལུ་ Food Safety Drug Administration གི་ཏེ་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་ཏེ་ད་ག་ཅི་ར་འབད་དེ་འབད་རུང་ཐད་ཀར་དུ་ང་བཅས་ཀྱིས་ནཱ་མེ་ཤིནས་དང་འདི་ཚུ་ཏེ་ད་བཞག་ཐངས་ལས་འགོ་བཙུགས་ཏེ་གིས་སྦེ་དེ་ལས་མི་གི་སྦྱོང་བརྡར་ཚུ་དང་འདི་དང་དེ་ལས་ཏེ་ང་བཅས་ཀྱི་བཟོ་སྐྲུན་འབད་ཐངས་ཚུ་ག་ར་ང་བཅས་ར་གི་ལམ་ལུགས་དང་འཁྲིལ་ཏེ་འབད་དགོ་ལགས། ད་ཨ་ནི་སྦེ་འབདཝ་ད་ལུ་སྤུས་ཚད་དང་ལྡན་ཏོག་ཏོ། ཏེ་ལྷག་པར་དུ་ང་བཅས་ར་འདི་ནཱ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་ལས་སྡེ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་ཁྲིམས་ལུགས་གནམ་མེད་ས་མེད་གནས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་འབད་འབད་ནི་དེ་གིས་ཏེ་ང་བཅས་ཀྱིས་ནཱ་ལས་ཕར་བཟོ་སྐྲུན་འབད་དེ་གིས་སྦེ་ཏེ་ད་ཕར་ཚོང་ལམ་འཐབ་ས་ལུ་ལྷོད་པའི་གི་ཟས་ཚད་ཚུ་འདི་ཏེ་གནམ་མེད་ས་མེད་སྤུས་ཚད་དང་ལྡན་ཏོག་ཏོ་སྦེ་ར་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ང་བཅས་ཀྱིས་བཟོ་བཟོཝ་ཨིན་ཟེར་ཞུ་ནི། ཏེ་ད་དོ་རུང་ང་བཅས་ཀྱི་ནཱ་ལུ་ ISO སར་ཊི་ཕི་ཀེ་ཤཱན་ཟེར་ང་བཅས་ད་ལྟོ་རྐྱབ་པའི་སྒང་ཡོད་ལགས། ད་ཨ་ནི་འབད་བའི་སྒང་ལས་ང་བཅས་ཀྱི་ནཱ་ལུ་བཟོ་བའི་གི་ཏེ་ཨ་ནི་ཅ་ཆས་ཚུ་ཕྱིའི་རྒྱལ་ཁབ་ལས་ཕར་ཡང་ཏེ་འཇམ་ཏོང་ཏོ་སྦེ་ ལགས་སོ། ད་ཨ་ནི་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསེར་སྒ་ཨོམ་བཟོ་སྦྱོར་ཁང་གི་ཁྲུས་ཁང་འདི་ཨ་ནི་ཨིན་པས་ཟེར་ཞུ་ནི། ད་ཁྲུས་ཁང་ནང་ལུ་ག་ཅི་དང་ག་ཅི་ར་འབད་ནི་ཡོད་ག་ཁ་གསལ་སྦེ་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། དྲི་ལན་འབད་ནི་གི་དོན་ལུ་ཏེ་ང་ར་དང་གཅིག་ཁར་ནཱ་ལག་ལེན་གཙོ་འཛིན་འགོ་དཔོན་ཨིན་པས། ཁོ་ར་བཟུམ་ཅིག་འབད་བ་ཅིན་མཚན་འདི་འབད་བ་ཅིན་སན་ཇོག་བི་ཤྭ་ཟེར་ཞུཝ་ཨིན་པས་ལགས། ད་ང་བཅས་ར་ནི་དྲི་བ་དྲིས་ལན་འབད་དེ་གིས་སྦེ་ནང་ན་ཨོམ་གྱིས་སྦེ་ག་ཅི་དང་ག་ཅི་ར་བཟོ་སྦྱོར་འབད་དོ་ག་ག་ཅི་དང་ག་ཅི་ར་ཐོན་དོ་ག་ང་བཅས་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་གསེར་སྒ་ཌེ་རི་གི་བཟོ་གྲྭ་ཁང་ནང་འབད་བ་ཅིན་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཨོམ་མཉམ་ལས་ཚོགས་པ་ཁོང་དྲུག་དེ་ཅིག་ལགས། ཏེ་ད་ངོ་མ་ར་ང་བཅས་ད་ལྟོ་འདི་ཧཱ་དང་སྤ་རོ་དང་ཏ་ལ་དང་ཨ་ནི་ཚུ་ནང་ལས་ང་བཅས་བསྡུ་ལེན་འབད་དོ་ཟེར་ཞུ་ནི་ལགས། ཏེ་འདི་ཡང་ད་ང་བཅས་ཀྱིས་ད་ལྟོ་འདི་ང་བཅས་ར་གིས་མ་པ་བསྡུ་ལེན་འབད་ནི་འདི་ང་བཅས་ར་གིས་བསྡུ་ལེན་འབད་ནི་ཨིན་ལགས། དེ་འབདཝ་ད་ད་ལྟོ་སྐབས་ཅིག་གི་དོན་ལས་ང་བཅས་ཀྱིས་ཨ་ནི་ཨོམ་འདི་ཏེ་མར་ང་བཅས་ར་ཨོམ་གྱི་ཏེ་ཨ་ནི་ག་རི་སྨོ་ལགས། མིལཀ་ཊེང་ཀར་ཟེར་ཞུཝ་མས་ལགས། སོ་ཨ་ནི་ག་རི་འདི་ད་ལྟོ་ང་བཅས་ནཱ་ཨོར་ཌར་འབད་འབད་མར་ཕུན་ཚོགས་གླིང་ནང་ལྷོད་དེ་ཡོད་ལགས། ད་ལྟོ་མ་ལྷོད་པའི་སྐབས་ཅིག་ནང་འདི་ཏེ་ཁོང་ར་གིས་ནཱ་ཌེ་ལི་ཝར་འབད་དོ་ལགས། སོ་ཁོང་གིས་ནཱ་བསྐྱལཝ་ད་ལུ་ཏེ་ང་བཅས་ཀྱིས་ཏེ་ཨོམ་འདི་ཏེ་ང་བཅས་རྒྱལ་སྤྱིའི་གནས་ཚད་དང་འཁྲིལ་སྦེ་བརྟག་དཔྱད་དང་ཨ་ནི་ལམ་ལུགས་དང་འཁྲིལ་སྦེ་ཏེ་ག་ར་བརྟག་དཔྱད་ཚུ་འབད་འབད་ཙམ་ཅིག་དེ་ལས་ང་བཅས་ནང་ན་ལུ་ཏེ་ང་བཅས་ཀྱིས་ཨ་ནི་ད་ག་ཅི་ག་ཅི་བཟོ་ནི་ཨིན་ན་ད་ཨ་ནི་དང་འཁྲིལ་ཏེ་གིས་འབད་དོ་ལགས། ལགས་སོ། བཀའ་དྲིན་ཆེ་ལགས། ད་ནང་ན་ཡང་ད་རུང་བཟོ་སྦྱོར་འབད་ས་གི་འཕྲུལ་ལེ་ཤ་འདུག། ཨ་ནི་འབདཝ་ད་འཕྲུལ་རེ་རེ་བཞིན་དུ་གི་བཟོ་སྦྱོར་གྱི་རིམ་པ་ག་དེ་སྦེ་ར་འབད་དེ་གིས་སྦེ་ཨ་ནི་ཐོན་སྐྱེད་འདི་ཚུ་བཏོན་དོ་ཡོདཔ་ཨིན་ན་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ནང་ན་བྱོན་གེ། ང་བཅས་ཀྱི་ pH སླབ་མི་ཅིག་ཡོད་ལགས། ངོ་མ་ར་ཨ་ནི་ pH འདི་ལེགས་ཤོམ་སྦེ་ pH དང་ཨ་ནི་གྱངས་ཁ་དང་འཁྲིལ་ཏེ་འདུག་ག་མིན་འདུག་ག་ཨ་ནི་བལྟ་སྦེ། དེ་ལས་འདི་ཐོག་ཁར་རིམ་པ་བཞིན་དུ་སྦེ་ཊེསཊ་གཞན་ཚུ་ཡང་ང་བཅས་ཀྱིས་འབད་དོ་ལགས། ད་ཨ་ནི་འདི་ང་བཅས་ཊེསཊ་ད་ལྟོ་འབད་ནི་གི་ཨ་ནི་འདི་ག་ར་རོགས་ང་བཅས་ཀྱི་ BFDA གི་ཁ་ཐུག་ལས་ཁོང་གིས་ལེགས་ཤོམ་སྦེ་བརྟག་ཞིབ་འབད་སྦེ་ཁོང་ར་གི་ལམ་ལུགས་དང་འཁྲིལ་སྦེ་ང་བཅས་ཀྱིས་ད་ལྟོ་འབད་དོ། འདི་མ་ཚད་ད་རུང་ང་བཅས་ཀྱིས་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་གིས་སྦེ་ར་ག་ར་ཊེསི་ཊིང་ཚུ་ཨ་ནི་གི་ as per the protocol སྦེ་ར་འབད་དོ་ཟེར་ཞུ་ནི་ཨིན་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ཨ་ནི་ pH འདི་བལྟ་ཞིནམ་ལས་དེ་ལས་ཨལ་ཀོ་ཧོལ་ཊེསཊ་ཅིག་ཨལ་ཀོ་ཧོལ་ཟེར་ཊེསཊ་ཅིག་ཡོད་པ་ལགས། སོ་ཨ་ནི་ཨལ་ཀོ་ཧོལ་ཊེསཊ་ཅིག་འདི་ང་བཅས་ཀྱིས་ཨལ་ཀོ་ཧོལ་དང་དེ་ལས་ང་བཅས་ཨོམ་འདི་ད་ཨ་ནི་མིགསི་འབད་སྦེ་ལགས། 1% ནང་མིགསི་འབད་སྦེ་ལགས། དེ་ལས་ང་བཅས་ཀྱིས་ཨ་ནི་བལྟཝ་ད་ལུ་བརྟག་དཔྱད་འབད་བལྟཝ་ད་ལུ་ཏེ་ག་དེམ་ཅིག་སྦེ་ཨ་ནི་སྦེ་དག་ས་མ་འགྱོ་བ་ འཕྲུལ་ཆས་རེ་རེ་བཞིན་དུ་གི་ལག་ལེན་ག་དེ་སྦེ་འཐབ་ཨིན་ན། དེ་བཟོ་སྦྱོར་འབདཝ་ད་ལུ་དེ་ཚུ་གི་ལཱ་ག་ཅི་དང་ག་ཅི་ར་འབདཝ་ཨིན་ན། ནཱ་ལག་ལེན་གཙོ་འཛིན་འགོ་དཔོན་གྱིས་སྦེ་གསུང་གནང་ཟེར། དང་པ་ར་ཨ་ནི་བཟུམ་ཅིག་འབད་བ་ཅིན་ག་ཅི་ཨིན་ན་ཟེར། ལགས་སོ་ལགས། ད་ང་བཅས་ཀྱིས་ཧེ་མ་ར་མར་ང་བཅས་ར་ཨ་ནི་བརྟག་དཔྱད་ཁང་ནང་འདི་ཨོམ་འདི་ལེགས་ཤོམ་སྦེ་བརྟག་དཔྱད་འབད་དེ་གིས་སྦེ་ཨོམ་གྱི་སྤུས་ཚད་དང་ཨ་ནི་ཚུ་ག་ར་ང་བཅས་ར་ད་ཀམ་པ་ནི་དང་འཁྲིལ་བ་ཅིན་དེ་ལས་ང་བཅས་ནཱ་ཨོམ་ཨ་ནི་ཨོམ་བླུག་ས་གི་ཧེ་ཨིན་ལགས། ཨ་ནི་འདི་ཨ་ནི་ཧེ་གིས་འབད་བ་ཅིན་ལི་ཊར་500གི་ཨ་ནི་ཀེ་པ་སི་ཊི་གི་ཧེ་ཨིན་ལགས། དེ་འབདཝ་ད་ང་བཅས་ཀྱི་ནཱ་གི་ཇསཊ་ང་བཅས་ཨོམ་བླུག་ནི་གི་ཙམ་ཅིག་ཨིན་པས་ལགས། ཨ་ནི་འདི་ཏེ་ཨོམ་བླུག་ཞིནམ་ལས་ང་བཅས་ནཱ་པམཔ་གིས་སྦེ་ཏེ་རོགས་ཨོ་ཊོ་མེ་ཊིཀ་ཨ་ནི་ང་བཅས་ཀྱི་ནཱ་གི་པི་ལེནཊ་འདི་ང་བཅས་ཕུ་ལི་ཨོ་ཊོ་མེ་ཊིཀ་སྨོ་ལགས། ང་བཅས་མི་ཚུ་གནམ་མེད་ས་མེད་ཨ་ནི་ལགཔ་གིས་ཨ་ནི་འབད་མ་དགོ་པས་ལགས། ང་བཅས་ཀྱི་མེ་ནུ་ཨལ་ཟེར་པོརོ་སེསི་རང་བཞིན་གྱིས་སྦེ་འོང་ལགས། དེ་ལས་ང་བཅས་ནཱ་གནམ་མེད་ས་མེད་ཨོ་ཊོ་མེ་ཊིཀ་ཨ་ནི་འཕྲུལ་ཆས་ཨིན་ལགས། ནཱ་གི་འདི། དེ་ལས་པམཔ་གིས་སྦེ་ད་ནཱ་ལྷོདཔ་ཅིག་ནཱ་ང་བཅས་ཨ་ནི་མེ་ཤིན་འདི་ང་བཅས་སླབ་པ་ཅིན་པཱས་ཅུ་རའི་ཛར་ཟེར་སླབ་ཨིན་ལགས། པཱས་ཅུ་རའི་ཛར། སོ་པཱས་ཅུ་རའི་ཛར་ནང་འདི་ད་ང་བཅས་ཀྱི་ཨོམ་འདི་ཏེ་བསྡུ་ལེན་འབད་ནི་ཨ་ནི་ཨོམ་བསྡུ་ནི་གི་མེན་པ་ལགས། མ་པ་ང་བཅས་ཨ་ནི་སླབ་དོ་བཟུམ་འབད་བ་ཅིན་དེ་ལས་ཨ་ནཱ་ལུ་ང་བཅས་ཀྱིས་ད་མ་དགོ་མི་འབུཔ་དང་དེ་ལས་ཨ་ནི་ཚུ་ག་ར་ལ་སེ་སྦེ་ང་བཅས་ཀྱིས་ཨ་ནི་སེལ་ནི་གི་དེ་ལས་ཨ་ནི་འབད་ནི་ལགས། ག་ཅི་སྨོ་ཟེར་བ་ཅིན་དེ་ལས་ཨ་ནི་གིས་ང་བཅས་ཀྱིས་ད་རུང་ཨོམ་གནམ་མེད་ས་མེད་བསྡུ་བཏང་པ་ཅིན་ད་རུང་ཨོམ་གྱི་ད་རྫས་བཅུད་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་འབདཝ་ད་ང་བཅས་ཀྱིས་ནཱ་ལུ་ད་ཀྲིག་ཀྲི་སྦེ་ད་ཁོ་གི་གྱངས་ཁ་ག་དེམ་ཅིག་ཨིན་ན་ཨ་ནི་བལྟ་སྦེ་རྐྱངམ་ཅིག་ང་བཅས་ནཱ་ལུ་པཱས་ཅུ་རའིཛ་འབད་དོ་ལགས། ཨ་ནི་ཚད་གཞི་ཅིག་འདུག་པ་སྨོ་ལགས། ནཱ་ཚད་གཞི་ལྔ་དེ་ཅིག་ག་ཏེ་ལྷོད་དགོ་ག་ད་ཚད་གཞི་འདི་ད་ང་བཅས་ཀྱིས་ཨ་ནི་ལགས་ད་ང་བཅས་པཱས་ཅུ་རའིཛ་ཊེམ་པ་རེ་ཅར་སྦེ་སླབ་འོང་པ་ལགས། སོ་ཨ་ནི་འདི་ད་ལྟོ་ང་བཅས་ཀྱིས་ད་ལྟོ་ཨ་ནི་བཟུམ་ཅིག་སྦེ་བལྟ་བ་ཅིན་འདི་ང་བཅས་ཀྱིས་92་ཌི་གི་རི་ཟེར་འོང་མེན་པ་ལགས་སྨོ་ལགས། ཨེསི་པར་ད་ང་བཅས་ཀྱི་ཨ་ནི་རྒྱལ་སྤྱི་གི་གནས་ཚད་དང་འཁྲིལ་བ་ཅིན་དེ་ལས་90་ཊུ་95་ཌི་གི་རི་ཚུན་ཚོད་ང་བཅས་ཀྱིས་ཨོམ་འདི་ཏེ་ཨ་ནི་པཱས་ཅུ་རའིཛ་འབད་དགོཔ་ཟེར་མེན་པ་ལགས་ང་བཅས་ཀྱིས། དེ་ལས་ཨ་ནི་90་ལས་ཡར་ད་འགྱོ་95་ལས་ཡར་ད་འགྱོ་བ་ཅིན་ད་རུང་ཨོམ་གྱི་རྫས་བཅུད་དང་ཨ་ནི་ཚུ་ག་ར་མེདཔ་འགྱོ་ནི་གི་ཨ་ནི་འདུག་པ་ལགས། ཨ་ནི་སྦེ་དེ་ལས་ཨ་ནི་གི་འབདཝ་ཅིག་དེ་ལས་ང་བཅས་ཀྱི་ནཱ་ལུ་ཨ་ནི་འདི་ང་བཅས་ཀྱིས་ཧོ་མོ་ཇི་ནའི་ཛར་སླབ་འོང་པ་ལགས། ཧོ་མོ་ཇི་ནའི་ཛར། སོ་ཧོ་མོ་ཇི་ནའི་ཛར་གྱིས་སྦེ་ཨོ་ཊོ་མེ་ཊིཀ་ཨོམ་འདི་ནཱ་འོང་སྦེ་པམཔ་གིས་སྦེ་དེ་ལས་ཨ་ནཱ་ལུ་ང་བཅས་ཀྱི་ཨ་ནི་ཨོམ་གྱི་ད་མར་ལོ་ཟླ་ཚི་ལོ་དེ་ལས་ད་ང་བཅས་ཀྱི་ཨ་ནི་ཨོམ་འདི་ཏེ་ལ་སེ་འགྱོ་འོང་པ་ལགས། ཁོ་གིས་ཨ་ནི་གི་མེ་ཤིན་འབད་བ་ཅིན་རོགས་ཨོམ་ལོ་དེ་ལས་མར་ལུ་ཟླ་ཚི་ལོ་དེ་ལས་ཆུ་ལོ་ཨ་ནི་སེ་པ་རེ་ཤཱན་མི་འགྱོ་ལགས། ཨ་ནི་འབད་བ་ཅིན་ཏེ་ང་བཅས་ཀྱི་པོརོ་ཌག་མར་ཀེ་ཊིང་དང་ཨ་ནི་བཟུམ་ནང་འབདཝ་ད་ཡང་རོགས་གནམ་མེད་ས་མེད་པོརོ་ཌག་གི་ཀོ་ལི་ཊི་དང་ཨ་ནི་དེ་ལས་ང་བཅས་ཊེགསི་ཅར་སླབ་འོང་པ་ལགས། ཨ་ནི་ག་ར་ལ་སེ་དགོ་ཟེར་སྦེ་ འབད་ཚུགས་ལགས། ཨ་ནི་གིས་འབད་བ་ཅིན་ཏེ་ང་བཅས་ཀྱི་ནཱ་འདི་ཏེ་ཧ་ལམ་ཅིག་ཨ་ནི་གི་ཀེ་པ་སི་ཊི་འདི་ང་བཅས་ཀྱིས་ཉིནམ་གཅིག་ནང་འབད་བ་ཅིན་ལི་ཊར་8000་དེ་ཅིག་ང་བཅས་ཀྱིས་ནཱ་ལུ་ལག་ལེན་འཐབ་ཚུགས་ལགས། དེ་འབདཝ་ད་ད་ལྟོ་གནས་སྟངས་བཟུམ་ཅིག་འབད་བ་ཅིན་ད་ལྟོ་ང་བཅས་ཀྱིས་ལི་ཊར་200་ལས་བརྒལ་ཐོབ་ནི་མེད་ལགས། དེ་ལས་ད་ལྟོ་ང་བཅས་ཀྱིས་ཨོམ་འདི་ད་གཞན་ཨ་ནི་ནང་ཡང་ཨ་ནི་ང་བཅས་ཀྱིས་ཨ་ནི་བལྟ་དོ་ལགས། ཨོམ་འདི་ག་དེ་འབད་ནི་ན་དེ་ཨ་ནཱ་ལས་ད་ང་བཅས་ཀྱིས་ཨ་ནི་འདི་ད་ཁེ་སྒྲོམ་སྨོ་ལགས། ང་བཅས་ཀྱིས་ཨོམ་ཁེ་སི་སི་སྦེ་བཞག་ནི་གི་ད་དུས་ཐོག་ལས་ར་ང་བཅས་ཀྱིས་ཨོམ་འདི་གནམ་མེད་ས་མེད་གྱངས་ཁ་མངམ་འོང་། དེ་ལས་ང་བཅས་ཀྱིས་ནཱ་ཨོམ་གྱི་པོརོ་སེསི་འབད་མ་ཚུགས་པ་ཅིན་ལགས། ད་ང་བཅས་ཀྱིས་ཨ་ནཱ་ཅི་ལར་ང་བཅས་ཁེ་སྒྲོམ་ཟེར་སླབ་འོང་པ་ལགས། ཨ་ནི་ནང་ང་བཅས་ཀྱིས་ཉིནམ་གཅིག་དང་ཉིནམ་གཉིས་ད་ཁོ་གི་ཨོམ་གྱི་སྤུས་ཚད་ལེགས་ཤོམ་མེད་པ་ཅིན་ཨ་ནི་ད་དེ་ང་བཅས་ནངས་པ་དང་གནངས་ཚེ་ཡང་པོརོ་སེསི་འབད་ཚུགས་ལགས། ད་ག་དེམ་ཅིག་སྦེ་ད་ལྟོ་ཨི་མི་ཌི་ཡེཊ་ལི་ང་བཅས་ཀྱིས་པོརོ་སེསི་འབད་དགོཔ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནཱ་གཙོ་བོ་ང་བཅས་ཀྱི་མེ་ཤིན་གཙོ་བོ་འདི་ཨ་ནི་ལགས། ད་ཨ་ནཱ་འདི་ང་བཅས་ཀྱི་ད་སྨན་རྫས་སྨོ་ལགས། སྨན་རྫས་ཀྱི་རིགས་གནམ་མེད་ས་མེད་ལེགས་ཤོམ། ད་ང་བཅས་ལུ་ད་གཟུགས་ལུ་ཕན་ནི་གི་སྨན་རྫས་སྟོབས་ཤུགས་ལུ་ཕན་ནི་གི་སྨན་རྫས་ཨ་ནཱ་ང་བཅས་ཀྱིས་བླུགས་སྦེ་དེ་ལས་ཧ་ལམ་དུས་ཚོད་གྷན་ཊ་3་དང་4་གི་བར་ན་ལུ་ང་བཅས་ཀྱིས་ནཱ་བཞག་དགོཔ་ཨིན་ལགས། ཏེ་ཨ་ནི་འབདཝ་ཅིག་དེ་ལས་ནཱ་ལུ་ད་རུང་ཨོ་ཊོ་མེ་ཊིཀ་སྦེ་རོགས་ང་བཅས་ཀྱི་ཨ་ནི་4་ཌི་གི་རི་དེ་ཅིག་ནང་ཨ་ནི་སྦེ་སེ་ཊལ་འགྱོ་འོང་ལགས། ཏེ་ཨ་ནི་འབདཝ་ཅིག་དེ་ལས་ང་བཅས་མར་ལུ་པེ་ཀེ་ཇིང་ནང་ཨ་ནི་སྦེ་འགྱོ་དགོ་ལགས། ཨ་ནཱ་ལགས་ང་བཅས་པེ་ཀེ་ཇིང་རུམ་འདི་འོང་། ང་བཅས་རའི་ཨོམ་གྱིས་སྦེ་སྨོ་ལགས། ང་བཅས་ཀྱིས་ཅིསི་འདི་བཟོ་ནི་གི་ཨ་ནི་སྦེ་གོ་སྐབས་ཡོད་ལགས་ང་བཅས་ཀྱི་ནཱ་ལུ། སོ་ཨ་ནི་འདི་ང་བཅས་ཀྱིས་ནཱ་པོརོ་སེསི་འབད་སྦེ་མེལ་ཊིང་འབད་འབདཝ་ཨིན་ལགས། ད་ཨ་ནཱ་ལས་པོརོ་སེསི་འབདཝ་ཅིག་དེ་ལས་ཨ་ནཱ་ལས་ང་བཅས་ཀྱིས་ཕར་པེ་ཀེ་ཇིང་ནང་བླུག་ནི་ར་ཨིན་ལགས། པེ་ཀིང་མེ་ཤིན་ནང་། པེ་ཀིང་མེ་ཤིན་ཡང་རོགས་ཨོ་ཊོ་མེ་ཊིཀ་པེ་ཀིང་མེ་ཤིན་ཟེར་ལས་ཧ་ལམ་ཉིནམ་གཅིག་ནང་ཨ་ནི་མེ་ཤིན་གྱིས་6000་ཀེ་ཇི་དེ་ཅིག་བཏོན་ཚུགས་ལགས། ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་ལྟོ་ང་བཅས་ཀྱིས་1000་དེ་ཅིག་ཙམ་ཅིག་པོརོ་སེསི་འབད་དོ་ཟེར་ཞུ་ནི་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ད་ལྟོ་མར་ཀེཊ་ནང་གནམ་མེད་ས་མེད་ཅིག་ཨ་ནི་སྦེ་བཏང་མ་ཚུགས་ལགས། རི་སརཆ་དང་ཊ་རའིལ་དང་དེ་ལས་ང་བཅས་ཀྱིས་ཏེ་ག་ཅི་ལོ་ལགས་ཨ་ནི་ཕིཌ་བེཀ་ཚུ་ཀོ་ལེཀཊ་འབད་དོ་བ་ལགས། ཨ་ནི་འབདཝ་ད་ཏེ་ང་བཅས་ཀྱིས་ཧ་ལམ་ཅིག་ཅིསི་གི་ཀོ་ལི་ཊི་དང་ཨ་ནི་ཚུ་འདི་ཨེ་རོགས་ཕྱི་ལས་ག་དེ་སྦེ་ནང་འདྲེན་འབད་ནུག་ཨ་ནི་བཟུམ་ཅིག་ར་འདུག་ལགས། ང་བཅས་ནཱ་འདི་ཨ་ནི་སྦེ་རོགས་ཀྱིས་ཨ་ནི་སྦེ་ དུས་ཚོད་འབད་བ་ཅིན་དུས་ཚོད་ག་དེམ་ཅིག་ཚུན་ཚོད་སྡོད་འོང་ལགས་ཨ་ནི་ཅིསི་འདི། ཨ་ནི་ཅིསི་གི་འདི་གནམ་མེད་ས་མེད་ཨ་ནི་པོརོབ་ལེམ་མེད་ལགས། ང་བཅས་ཀྱིས་ཨ་ནི་ཧ་ལམ་ལོ་གཅིག་ཡང་སྡོད་འོང་ལགས། ང་བཅས་ཀྱི་ཨ་ནི་ཤེལཕ་ལའིཕ་སླབ་མས་པ་ལགས། སོ་ཨ་ནི་མེདཔ་མ་འགྱོ་ལགས། ཨ་ནི་མེདཔ་འགྱོ་ནི་གི་གནམ་མེད་ས་མེད་ཨ་ནི་ག་ཅི་སྨོ་ཟེར་བ་ཅིན་རོགས་ཨ་ནི་མེ་ཤིན་གྱི་འདི་རོགས་ཧ་ལམ་90་ཌི་གི་རི་ནང་ང་བཅས་ཀྱིས་ཧིཊ་འབད་འོང་པ་ལགས། སོ་ཧིཊ་འབདཝ་ད་ལུ་རོགས་ཧོཊ་ཕི་ལིང་ང་བཅས་ཀྱིས། སོ་ཧོཊ་ཕི་ལིང་འབདཝ་ད་ལུ་རིསཀ་ལེ་ཤ་ཨ་ནི་ཕུཌ་སེཕ་ཊི་དང་དེ་ལས་ང་བཅས་ཀྱི་ཨ་ནི་ཀོན་ཊེ་མི་ནེཊ་འགྱོ་ནི་གི་རིསཀ་གནམ་མེད་ས་མེད་ལོ་འདུག་ལགས། ཨ་ནི་སྦེ། ཨ་ནི་འབདཝ་ད་ལུ་དེ་ལས་ང་བཅས་ཀྱིས་ཧ་ལམ་ཕི་རིཇ་ནང་དེ་ལས་ཨ་ནི་བཟུམ་སྦེ་བཞག་དགོཔ་མེད་པར་ནོར་མཱལ་ཊེམ་པ་རེ་ཅར་ནང་ར་བཞགཔ་ད་ཁྱད་མེད་ལགས་ཨ་ནི་ཅིསི་འདི། ཚར་གཅིག་ཨ་ནཱ་བཟོ་ཚར་ཞིནམ་ལས་དུས་ཚོད་ལས་སྒམ་རྐྱབ་ཆོགཔ་ཨིན་ན་ལགས། སྒམ་རྐྱབ། ཨོ་ཚར་གཅིག་ནཱ་བཟོ་ཞིནམ་ལས་དེ་ལས་ང་བཅས་ཀྱིས་ཨ་ནཱ་པམཔ་གིས་སྦེ་ལགས། པམཔ་ཅིག་ཡོད་པ་ལགས། ང་བཅས་ལོ་པམཔ་སླབ་འོང་པ་ལགས། ཨ་ནི་པམཔ་གིས་སྦེ་ང་བཅས་ནཱ་ཨོ་ཊོ་མེ་ཊིཀ་ཕི་ལིང་མེ་ཤིན་ཟེར་ཡོད་པ་ལགས། ཨ་ནི་ཕི་ལིང་མེ་ཤིན་ནང་བཙུགས་ཅི། དེ་ལས་ཨ་ནི་ཕི་ལིང་མེ་ཤིན་གྱིས་རོགས་ཕི་ལིང་དང་སི་ལིང་དང་དེ་ལས་སྒམ་རྐྱབ་ནི་དང་ཨ་ནི་ཚུ་ག་ར་རོགས་ བཅས་ར་ལཱ་འབད་མི་འདི་ཚུ་ལུ་སྦྱོང་བརྡར་དགོ་པས་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཚུགས་ཅི་ག། མ་དངུལ་གྱི་རྒྱབ་སྐྱོར་ཡང་གཞུང་ལས་ཨ་ཙི་རེ་ཐོབ་ཚུགས་ཅི་ག། དེ་ལས་ད་ཨ་ནི་བཟུམ་མའི་གི་ཕྱག་ལཱ་མཛདཔ་ད་ལུ་གདོང་ལེན་ག་ཅི་བཟུམ་བྱུངམ་མས་ལགས། ད་ཚོང་ལཱ་གསརཔ་འགོ་བཙུགསཔ་ཨིན་མས་ལགས། ཨ་ནི་བཟུམ་མའི་གི་གནས་སྟངས་ནང་ལུ་ག་དེ་སྦེ་ར་འདུག་ལགས། ད་གདོང་ལེན་འདི་ད་ནཱ་ལུ་ཞུ་བ་ཅིན་ཞུ་དེ་ཡང་མེད་ས་སྨོ་ལགས། ད་ཨིན་རུང་ཡང་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་དང་པ་ཟེར་ད་མ་དངུལ་གྱི་གདོང་ལེན་སྨོ་ལགས། འགོ་བཙུགསཔ་ད་ལུ་ཏེ་ད་འཆར་གཞི་འདི་བཟོ་ཞིནམ་ལས་དེ་ལས་ཏེ་དངུལ་ཁང་ཚུ་ནང་ལས་ཕར་ཏེ་ག་ཏེ་གུ་ཏེ་ཏེ་ད་འགྱོ་དགོ་པའི་གི་དཀའ་ངལ། དེ་ལས་ཏེ་ང་བཅས་ལུ་ཏེ་ད་རྡོག་ཐེ་མེདཔ་ད་ལུ་ཏེ་ད་ང་བཅས་ལུ་དགོ་པའི་གི་མ་དངུལ་འདི་ཐོབ་ཚུགས་པ་ལུ་གནམ་མེད་ས་མེད་ལཱ་ཁག་བཏང་ཡི་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་རོགས་སྡེ་པའི་གི་གཞུང་གིས་ཏེ་ཨ་ནི་NCGS སི་ཀིམ་ཟེར་ཏེ་ཀོ་ལེ་ཊ་རལ་ང་བཅས་ཀྱི་ཨ་ནི་ག་ཅི་ལོ་རྡོག་ཐེ་མ་དགོ་པའི་གི་ཏེ་མ་དངུལ་ཁོང་གིས་ཏེ་ད་སྐྱིན་འགྲུལ་འདི་ཐོབ་ནི་གི་ལམ་ལུགས་ཚུ་ཏེ་ང་བཅས་ཀྱིས་འདི་ལུ་ཏེ་ད་གཙོ་བོ་བཏོན་སྦེ་ང་བཅས་ཀྱིས་ཏེ་ཨ་ནི་ནང་ལས་སྦེ་རྒྱབ་སྐྱོར་ཐོབ་ཅི་ཟེར་ཞུ་ནི་ལགས། ཏེ་དེ་ལས་འབད་ཞིནམ་ལས་དེ་ལས་ད་ང་བཅས་ཀྱིས་ང་བཅས་ར་ལ་ནཱ་ལུ་ཏེ་ས་མེད་སྨོ་ལགས། ཏེ་ད་ཨ་ནི་ད་འཕྲུལ་ཁང་ཚུ་བཙུགསཔ་ད་ལུ་ས་དགོ་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་འདི་ཚུ་ཡང་གཞུང་གི་ཧོངས་ཏོ་ལས་ཏེ་འཇམ་ཏོང་ཏོ་སྦེ་མ་ཐོབ། ང་བཅས་ར་ལུ་ས་མེད་འབདཝ་ད་ལུ་ཧེ་མ་འགོ་བཙུགསཔ་ད་འདི་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཨིན་དེ་གིས་ར་འབད་རུང་ད་རེས་འབདཝ་ད་འདི་ཏེ་ད་རོགས་རྫོང་ཁག་ནང་ཐིམ་ཕུག་རྫོང་ཁག་གི་ཧོངས་ཏོ་ལས་ང་བཅས་ཨ་ནི་ཅིས་ཀྱི་ཕེཀ་ཊི་རི་འདི་རོགས་ཁྱིམ་ཡང་ཁོང་གིས་ང་བཅས་ལུ་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རེནཊ་ནང་ལུ་ཏེ་ང་བཅས་ལུ་གནང་། དེ་ལས་ཏེ་འདི་དང་འདྲཝ་སྦེ་ཏེ་སྲིད་བྱུས་དང་ལམ་ལུགས་ཀྱི་ཐོག་ལས་སྦེ་དོ་རུང་ཁོང་གིས་གནམ་མེད་ས་མེད་ཆ་རོགས་མཛད་དེ་ཡོད་ཟེར་ཞུ་ནི་ལགས། ད་ཚོང་འབྲེལ་གྱི་ཐད་ཁར་ལས་འབད་བ་ཅིན་ད་དམིགས་པ་ཅིག་ག་དེ་སྦེ་བསྐྱེད་དོ་ལགས། ད་ཚོང་ལམ་ཅིག་ག་དེ་སྦེ་ད་རྒྱལ་ཁབ་ནང་ར་ལང་མ་ཚུགས་པའི་གི་གནས་སྟངས་ཅིག་འདུག་ག། ཡང་ཅིན་ད་ཕྱི་རྒྱལ་སྤྱི་གི་གནས་ཚད་ནང་ལུ་ཡང་འདི་བཀྲམ་སྤེལ་ད་ཚོང་འབྲེལ་འདི་ཚུ་ལེགས་ཤོམ་འགྱོ་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་ཏེ་འདི་ཚུ་བཙོང་ནི་གི་འཆར་གཞི་རེ་བརྩམས་དོ་ག། ག་དེ་སྦེ་ཅིག། ད་ད་ལྟོ་འདི་ང་བཅས་ད་ལས་སྡེ་ཆུང་ཀུ་ཅིག་སྦེ་འདི་གི་ནང་དུ་ནི་ལས་ཡང་ང་བཅས་ལུ་གནམ་མེད་ས་མེད་ཏེ་ད་ཐོན་ཁུངས་འདི་ད་ལྟོ་ང་བཅས་ཀྱིས་བཏོན་མ་ཚུགསཔ་འབདཝ་ད་ལུ་ད་རེས་ཀྱི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཏེ་ད་ངོ་མ་ངོ་མ་འདི་ང་བཅས་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལུ་བཟོ་སྐྲུན་འབད་བའི་གི་ཏེ་ད་ཅིས་འདི་ར་བཞེས་ཚུགསཔ་ཅིག་སྦེ་ཏེ་གོ་སྐབས་ཕུལ་ནི་སྦེ་ཏེ་ཨ་ནི་ལུ་གཙོ་བོ་བཏོན་ཏེ་ཡོད་ཟེར་ཞུ་ནི་ལགས། ད་ལོ་5་ཏེ་10་གྱི་རྒྱབ་ཁ་ལས་ཏེ་ང་བཅས་ཀྱིས་ནཱ་ལུ་ཏེ་ལང་ཚུགས་པའི་གི་ཅིས་འདི་བཟོ་ཚར་བའི་གི་སྒང་ལས་ཏེ་ནཱ་ལུ་ཏེ་ད་ཐེབས་ཐོན་པ་ཅིན་དེ་ལས་ང་བཅས་ཀྱིས་ཏེ་ཕྱིའི་རྒྱལ་ཁབ་ལས་ཕར་ཏེ་ད་ཚོང་འབྲེལ་འཐབ་ནི་གི་ལམ་འདི་འཚོལ་དགོཔ་འདི་འདི་ནང་ལས་ཏེ་ད་མ་པ་ང་བཅས་འཆར་གཞི་འདི་ཏེ་ད་ལོ་5་10་གྱི་འཆར་གཞི་འདི་ང་བཅས་ཀྱིས་བརྩམས་བཞག་སྟེ་ཡོད། ཨིན་དེ་གིས་འབད་རུང་ད་ལྟོ་འདི་ང་བཅས་ཀྱིས་ནཱ་འབྲུག་རྒྱལ་ཁབ་ནང་ལུ་ནང་འདྲེན་འདི་མར་ཕབ་རྐྱབ་སྟེ་གིས་སྦེ་ང་བཅས་ར་མི་སེར་ཚུ་གིས་ང་བཅས་ར་ནཱ་ལས་ཏེ་ད་ཐོན་པའི་གི་ཏེ་ཅིས་འདི་ར་བཞེས་བཅུག་ནི་གི་ཏེ་གོ་སྐབས་ཕུལ་ནི་གི་རེ་བ་བསྐྱེད་དོ་ཟེར་ཞུ་ནི། ད་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཕུལ་ཚུགས་པས་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ག། མ་འོངས་པ་ནང་ལུ་འབད་བ་ཅིན་ད་ལེགས་ཤོམ་ཡང་ཚོང་འབྲེལ་ཚོང་ལམ་འདི་ཚུ་ཡང་ལེགས་ཤོམ་འགྱོ་བཏུབ་པ་ཅིན་དེ་ལས་ནཱ་ཏེ་ག་ཅི་ད་ཅིས་བཟོ་སྐྲུན་ཁང་འདི་ཚུ་ཡང་རྒྱ་སྐྱེད་འབད་དེ་གིས་སྦེ་འབདཝ་ད་ལུ་འདི་ཚུ་ད་ང་བཅས་ར་གིས་རྒྱ་སྐྱེད་འབད་ཚུགས་ནི་མེན་པ་ལགས། ལཱ་གཡོག་འདི་ཚུ་ཡང་མངམ་བྱིན་ནི་གི་ཏེ་ཨ་ནི་སྦེ་ཅིག་འདུག་ཟེར་ཞུ་ནི་ལགས། ག་དེ་སྦེ་ཐུགས་བཞེད་ཅིག་གནང་དོ་ལགས། ད་ལཱ་གཡོག་གི་ཐད་ཁར་འདི་གནམ་མེད་ས་མེད་གོ་སྐབས་སྦོམ་སྦེ་ར་ཐོབ་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ད་ལྟོ་ང་བཅས་ནཱ་འགོ་བཙུགས་སྦེ་ཟླཝ་དྲུག་དེ་ཅིག་ལས་བརྒལ་མ་འགྱོ་ལགས། ཨིན་དེ་གིས་ར་འབད་རུང་ང་བཅས་ཀྱིས་མི་23་དེ་ཅིག་གི་ཏེ་ད་ལཱ་གཡོག་གི་གོ་སྐབས་ང་བཅས་ཀྱིས་ཕུལ་ཚུགས་ཡི་ཟེར་ཞུ་ནི་ལགས། ཏེ་ད་ལས་ཕར་དོ་རུང་ཏེ་ད་ང་བཅས་ཀྱིས་བཟོ་སྐྲུན་འདི་མངམ་མངམ་འབད་ཚུགས་པ་ཅིན་དེ་ལས་ཏེ་ཚོང་ལམ་འདི་ལེགས་ཤོམ་སྦེ་འགྱོ་ཚུགས་འབད་བ་ཅིན་ཏེ་འདི་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་མི་ཐེབས་ང་བཅས་ར་གི་ན་གཞོན་ཚུ་ལུ་གོ་སྐབས་འདི་ལེ་ཤ་འདི་གི་ནང་དུ་ནི་ལས་ད་ཨོམ་འདི་མང་སུ་ཅིག་ལེན་འབདཝ་ད་ལུ་ཏེ་གྲོང་གསེབ་ཚུ་ལས་ཕར་ཏེ་མ་དངུལ་གྱི་ཏེ་ད་ཐོབ་གོ་སྐབས་ཁོང་ལུ་ཏེ་ད་ང་བཅས་ཀྱིས་མ་དངུལ་ཐོབ་ནི་གི་ཏེ་ཁོང་ར་གི་འཚོ་སྐྱོང་འདི་གནམ་མེད་ས་མེད་ལེགས་ཤོམ་བཟོ་ནི་གི་གོ་སྐབས་འདི་ཏེ་ད་སྦོམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ནཱ་ཏེ་ཐིམ་ཕུག་ལུ་སྦེ་ད་ང་བཅས་ར་གི་ཨའི་ག་ཅིས་ཟེར་འདི་ནང་ལུ་ཅིས་བཟོ་སྐྲུན་གྱི་ཏེ་ཁོང་གི་ཁ་ཐུག་ལས་ཏེ་ལས་སྡེ་ཅིག་འགོ་བཙུགས་ཏེ་གིས་སྦེ་ཏེ་འདུག་ཟེར་ཞུ་ནི། ཏེ་དེ་སྦེ་བཙུགས་དགོ་མི་འདི་ཡང་ཏེ་ང་བཅས་ར་སྤྱིར་བཏང་འདི་གིས་ག་ཅི་ཕན་ཐོགས་སྨོ་ཟེར་བ་ཅིན་དང་པ་ཏེ་ད་ལྟོ་ཚུན་ཚོད་ཀྱི་འབདན་ལུ་འབད་བ་ཅིན་ཏེ་ང་བཅས་ར་གི་ཏེ་ཅིས་འདི་ད་ལྟོ་ང་བཅས་ཀྱིས་ཕྱི་རྒྱལ་ཁབ་ནང་ལས་ར་ནང་འདྲེན་འབདཝ་མས་ལགས། ད་ཨ་ནི་འབདཝ་ད་ལུ་ནང་འཁོད་ནང་ལས་བཟོ་ཚུགས་མི་གི་ད་ང་བཅས་ར་གི་ཏེ་ནང་འདྲེན་འབད་མི་གི་འདི་ཚུ་ཡང་ཏེ་མར་ཕབ་འབད་ཚུགས་ནི་གི་གཅིག། གཉིས་པ་གི་ཐད་ཁར་ལྷོདཔ་ད་ལུ་ལཱ་གཡོག་གི་གོ་སྐབས་འདི་ཚུ་བྱིན་ཚུགསཔ་མས། གསུམ་པ་གི་ཐད་ཁར་ལྷོདཔ་ད་ལུ་ང་བཅས་ར་ཏེ་མི་སེར་སོ་ནམ་པ་འདི་ཚུ་ལུ་ད་ཨོམ་གྱི་ཐོན་ཁུངས་ག་དེམ་ཅིག་ཡོད་དེ་གིས་འབད་དེ་འབད་ཟེར་རུང་ད་རིས་ཅིས་བཟོ་སྐྲུན་ལས་སྡེ་གི་ཁ་ཐུག་ལས་སྦེ་འདི་ཚུ་ལེན་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གིས་ག་ར་ང་བཅས་ར་སྤྱིར་བཏང་མི་སེར་སོ་ནམ་པ་དེ་ལས་ཏེ་རྒྱལ་ཁབ་ལུ་ཏེ་ཕྱི་ལས་ནང་འདྲེན་འབད་མི་འདི་ཚུ་ཡང་ཏེ་ཕབ་ཚུགས་ནི་ཨིན་པ་ལས་བརྟེན་ཏེ་གིས་སྦེ་ཏེ་འདི་གིས་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ཟེར་ཞུ་གེ། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་ཌྲེལ་ཧཱརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པི་རའི་ཝེཊ་ལི་མི་ཊེཌ་གྱི་ངོས་འཛིན་ཅན་གྱི་ཚོང་འབྲེལ་འཐབ་ནི་ཨིན་མས། ཁོང་གིས་ High Quality Concrete Mixture Specialized Concrete Solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་ཌྲེལ་ཧཱརཌ་ཝེར་སི་ཊོར་དང་གཅིག་ཁར་17790511དང་17933580། ཡང་ཅིན་mandrelcnh2016@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8པའི་ཚེས་2ལས་10ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དབང་འདུས་ཕྱྭ་བོ་བིའི་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་སྒྲོལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ། གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་རྒྱང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་སྤྱི་ཟླ་9པའི་སྤྱི་ཚེས་22ལས་སྤྱི་ཟླ་10པའི་སྤྱི་ཚེས་10ཚུན་སེམ་སང་འགྲུལ་འཕྲིན་དང་ཊེབ་ལེཊ་ཚུ་དུས་བསྟུན་བརྩི་སྲུང་དང་འབྲེལ་གོང་ཚད་མར་ཕབ་སྦེ་བཙོང་ནི་ཟེར་མས། དེ་གི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་རྒྱལ་ཁབ་ནང་འཁོད་ཀྱི་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཐོབ་ཚུགས་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་ འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8པའི་ཚེས་2ལས་10ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དབང་འདུས་ཆུ་བོ་བིའི་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་དེར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་བདེ་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞིའི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་སྤྱི་ཟླ་9པའི་སྤྱི་ཚེས་22ལས་སྤྱི་ཟླ་10པའི་སྤྱི་ཚེས་10ཚུན་སེམ་སང་འགྲུལ་འཕྲིན་དང་ཊེབ་ལེཊ་ཚུ་དུས་བསྟུན་བརྩི་སྲུང་དང་འབྲེལ་གོང་ཚད་མར་ཕབ་སྦེ་བཙོང་ནི་ཟེར་མས། དེ་གི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་རྒྱལ་ཁབ་ནང་འཁོད་ཀྱི་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཐོབ་ཚུགས་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་ཌི་རལ་ཧརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པི་རའི་ཝེཊ་ལི་མི་ཊེཌ་གྱི་ངོས་འཛིན་ཅན་གྱི་ཚོང་འབྲེལ་འཐབ་མི་ཨིན་མས། ཁོང་གིས་High Quality Concrete Mixture Specialized Concrete Solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་ཌི་རལ་ཧརཌ་ཝེར་སི་ཊོར་དང་གཅིག་ཁར་17790511དང་17933580། ཡང་ཅིན་ mandalcnh2016@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གིས་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་ཚེ་རིང་སྟོབས་རྒྱས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་80པའི་ནང་ལུ་གྲལ་བཞུགས་གནང་ནིའི་དོན་ལས་ནིའུ་ཡོག་ལུ་ཕེབས་ཏེ་ཡོདཔ་ཨིན་མས། འབྲུག་ལུ་སྤྱི་ལོ་2021ལས་ཚད་ནད་མེད་པའི་དམིགས་གཏད་དེ་སྒྲུབ་ནི་གི་དོན་ལས་ཏེ་མི་དམངས་གསོ་བའི་ལས་ཁུངས་ཀྱིས་ལྷོ་ཕྱོགས་ཀྱི་རྫོང་ཁག་ཚུ་ནང་ལུ་ཆད་རིམས་གནས་ཚད་ཀྱི་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། པདྨ་དགའ་ཚལ་ལུ་ཆུ་བཤལ་རྐྱབ་ནི་གི་དུས་སྟོན་འགོ་དང་པ་དེ་འགོ་འདྲེན་འཐབ་ནིའི་དོན་ལས་གྲ་སྒྲིག་ཚུད་དེ་འདུག། ད་གནས་ཚུལ་ཁ་གསལ། བློན་ཆེན་ཚེ་རིང་སྟོབས་རྒྱས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་80པའི་ནང་ལུ་གྲལ་བཞུགས་གནང་ནིའི་དོན་ལས་ཏེ་ནིའུ་ཡོག་ལུ་ཕེབས་ཏེ་ཡོདཔ་ཨིན་མས། ཏེ་བློན་ཆེན་གྱིས་ནིའུ་ཡོག་ལུ་བཞུགས་པའི་རིང་ལུ་ཏེ་ཡོངས་ཁྱབ་ཞལ་འཛོམས་དང་གནམ་གཤིས་ཀྱི་དབུ་ཁྲིད་ཞལ་འཛོམས་ནང་ལུ་གསུང་བཤད་གནང་ནི་ཨིནམ་མ་ཚད་ཏེ་ཆེ་རིམ་གནས་ཚད་ཀྱི་ཞལ་འཛོམས་ཚུ་ནང་ཡང་གྲལ་བཞུགས་གནང་ནི་ཨིན་མས། ཏེ་ཕྱི་འབྲེལ་དང་ཕྱི་ཚོང་ལྷན་ཁག་གིས་བཀོད་མི་ནང་བློན་ཆེན་དང་འབྲུག་པའི་འཐུས་མི་སྡེ་ཚན་གྱིས་ཏེ་རྒྱལ་ཡོངས་ཀྱི་གཙོ་རིམ་དང་མཉམ་འབྲེལ་གྱི་གནད་དོན་ཚུ་གྲོས་བསྡུར་འབད་ནི་གི་དོན་ལས་ཟུང་ཆུ་དང་ཏེ་མཉམ་འབྲེལ་པ་ཚུ་དང་གཅིག་ཁར་ཡང་ཞལ་འཛོམས་ཚོགས་ནི་གི་འཆར་གཞི་ཡོད་ཟེར་མས། དེ་དང་གཅིག་ཁར་དུས་ཅི་གི་ཏེ་ཡོངས་ཁྱབ་ཞལ་འཛོམས་ནང་ལུ་ཡུན་བརྟན་གོང་འཕེལ་གྱི་དམིགས་ཡུལ་སྒྲུབ་དགོཔ་ཡོད་མི་དང་འཛམ་གླིང་ནང་ལུ་ཏེ་མཐུན་ལམ་དང་མཉམ་འབྲེལ་ཚུ་ཡར་དྲག་གཏང་དགོཔ་ཁག་ཆེ་བའི་སྐོར་ལས་གསུང་གྲོས་གནང་ནིའི་ལས་རིམ་འདུག། ད་རེས་ནངས་པ་ཨ་ལུ་ལེ་ཤ་ཅིག་གིས་ཏེ་དུས་ཚོད་མང་ཤོས་ཅིག་ར་འགྲུལ་འཕྲིན་ཚུ་ལག་ལེན་འཐབ་སྟེ་རྫོགས་དོ་ཡོདཔ་ཨིན་པས། དེ་གིས་སྦེ་ཏེ་གནད་དོན་འདི་བསྒྱུར་བཅོས་འབད་ནི་གི་དོན་ལུ་ཐིམ་ཕུག་ལུ་ཏེ་སྒྱུ་རྩལ་མཁནམ་སྡེ་ཚན་ཅིག་གིས་འགྲུལ་འཕྲིན་གྱི་དུས་ཚོད་འདི་མར་ཕབ་འབད་ནི་གི་ཐབས་ལམ་ཅིག་སྦེ་སྒྱུ་རྩལ་ཚུ་ལག་ལེན་འཐབ་དགོ་པའི་སྐོར་ལས་གོ་བརྡ་སྤེལ་ནུག། ཏེ་ལས་རིམ་འདི་ནང་སློབ་ཕྲུག་50་ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། ཐིམ་ཕུག་ལུ་ཡོད་པའི་སྤ་གྲོ་རི་མོ་ཁང་གིས་ཉིནམ་གསུམ་གྱི་རིང་འགོ་འདྲེན་འཐབ་མི་ལས་རིམ་འདི་ད་རིས་མཇུག་བསྡུ་ནུག། ལས་རིམ་འདི་གི་སྐབས་ཨ་ལུ་ཚུ་ལུ་འཕྲུལ་རིག་གི་གཞི་རྟེན་ཤེས་ཡོན་དང་རི་མོ་འབྲི་ཐངས་དེ་ལས་ཚོན་བཏང་ཐངས་ཚུ་བརྩིས་ཏེ་རིག་རྩལ་མ་འདྲཝ་ཚུ་སྟོན་བྱིན་ནུག། ལས་རིམ་འདི་ཡང་འཕྲུལ་རིག་གི་ཅ་ཆས་ལག་ལེན་འཐབ་ནི་མར་ཕབ་འབད་དེ་བློ་རིག་ཡར་དྲག་གཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་ཡོདཔ་ཨིན་མས། དུས་ཚོད་འདི་པུ་ར་ཕོན་དང་ཀམ་པིའུ་ཊར་ནང་ལས་མར་སླབ་མ་ད་པ་ཅིན་ཨོན་ལའིན་སླབ་མ་ད་པ་ཅིན་ཏེ་ཨ་ནི་བཟུམ་ཨཱརཊ་གི་ལས་རིམ་ལེ་ཤ་ཡོད། ག་ཅི་ག་ཅི་ལོ་ཌོ་རིང་དང་པེན་ཊིང་ཏེ་ཌེན་སི་ཧབ་རུ་ཊ་དེ་ལས་ཀི་ལེ་དང་ཨ་ནི་བཟུམ་གྱི་ཏེ་ཊོ་གི་ཐོག་ལས་སྦེ་འབད་བཏུབ་པའི་གི་ད་རྩེདམོ་སྦེ་འབད་རུང་འདྲ་ཡུན་བརྟན་སྦེ་འབད་རུང་འདྲ་ལེ་ཤ་ཡོད་ཟེར་བའི་གི་དྲན་ཚོར་བཟུམ་ཅིག་ཨིན་ཟེར་ཞུ་ནི། ང་ཁྱིམ་ནང་ང་ར་རྐྱངམ་ཅིག་རྩེདམོ་རྩེ་ཨ་ནི་བཱསི་ཀེཊ་བོལ་ཚུ་རྩེ་སྦེ་སྡོད་ནི་ཡོད་པ་ལགས། དེ་འབདཝ་ད་ནཱ་ལྷོདཔ་སྦེ་སྡོད་དེ་ང་ཆ་ར་ཡང་བཟོ་ནི་ཐོབ་ཅི། དེ་ལས་གཞན་མི་ཚུ་གཅིག་ཁར་ཡང་ལཱ་འབད་ནི་འདི་ཐོབ་ཅི་ལགས། ཨ་ནི་འདི་ཨ་ཙི་ཨ་ནི་ང་གི་དོན་ལུ་ལེགས་ཤོམ་ར་ཡར་སོ་ཡི་ལགས། ང་བཅས་ནཱ་འོང་སྟེ་ཨ་ནི་ཌི་ཇི་ཊལ་ལི་ཊེ་རེ་སི་སྐོར་ལས་ཅིག་འབད་དེ་ར་འབད་བ་ཅིན་ཨ་ནི་སི་ཀི་རིན་ག་དེ་སྦེ་རི་ཌིའུསི་འབད་ནི་ཨིན་ན། སི་ཀི་རིན་ཊའིམ་ཨ་ནི་ཚུ་མངམ་འབད་བ་ཅིན་མིག་ཏོ་ནང་ག་ཅི་ཨེ་ཕེཀཊ་འབད་འོང་ག་དེ་སྦེ་ཨེ་ཕེཀཊ་འབད་འོང་། དེ་ལས་སོ་སོ་ཨ་ནི་སའིཌ་ནང་འདི་ང་བཅས་ཨཱརཊསི་དང་ཨ་ནི་སྐོར་ལས་ཅིག། ལས་རིམ་འདི་སེབ་ད་ཅིལ་ཌེན་གྱིས་མ་དངུལ་རྒྱབ་སྐྱོར་འབད་དེ་ཤིཕཊ་ཟེར་མི་ལས་རིམ་གྱི་འོག་ལུ་འགོ་འདྲེན་འཐབ་ནུག། ཏེ་ཤིཕཊ་ཟེར་མི་འདི་ན་གཞོན་ཚུ་ལུ་རྒྱབ་སྐྱོར་འབད་མི་རྒྱལ་སྤྱིའི་ལས་རིམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བཀྲ་ཤིས་གཡང་རྩེ་མདོག་གསུམ་ཁྲོམ་གསརཔ་ནང་སྡོད་མི་ཚུ་གིས་ཁྲོམ་འདི་ནང་ལུ་འཐུང་ཆུ་བརྟན་ཏོག་ཏོ་དང་གཞན་མི་གཞི་རྟེན་མཐུན་རྐྱེན་ཚུ་བཙུགས་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཏེ་ད་རེས་ཁྲོམ་འདི་ཁ་ལུ་ཁྱིམ་གུང་པ་200་ལྷགཔ་ཅིག་ཡོདཔ་མ་ཚད་ཡོདཔ་ད་ཏེ་ཁོང་ཆ་ཁྱབ་སྦེ་སྤྱི་ལོ་2002་ལུ་སྤོ་ཡོདཔ་ཨིན་མས། མདོག་གསུམ་ཁྲོམ་གསརཔ་ནང་ཚོང་ལཱ་འབད་མི་དང་ཞི་གཡོགཔ་དེ་ལས་ལས་འགུལ་གྱི་འགོ་དཔོན་ཚུ་ལུ་འཕྲལ་འཕྲལ་ར་འཐུང་ཆུ་མ་ལང་པའི་དཀའ་ངལ་ཐོན་དོ་ཡོདཔ་ཨིན་མས། ཏེ་ད་རེས་འབད་བ་ཅིན་ཆུའི་རྐ་གི་ཉེ་འདབས་ལུ་ཆུ་དུང་ཚུ་མེདཔ་ཐལ་ཏེ་ཡོདཔ་ལས་ཁྲོམ་འདི་ནང་ཆུ་བཀྲམ་སྤེལ་མེད་པར་བདུན་ཕྲག་ཡང་ལང་དོ་ཡོདཔ་ཨིན་མས། དེ་གིས་སྦེ་མི་ཚུ་གིས་ཆུ་འདི་སྣུམ་འཁོར་ནང་ཉེ་འདབས་ཀྱི་རོང་ཆུ་ཚུ་ནང་ལས་དབོར་ཏེ་ཧོད་ཚུ་ནང་དེད་བཞགཔ་ཨིན་མས། ད་རུང་ཁྲོམ་འདི་ནང་ཆུ་གིས་མ་དོ་བར་ཆུའི་ཡུར་བ་དང་ཁྲོམ་ལམ་གྱི་གློག་མེ་དེ་ལས་འཁོར་ལམ་ཚུ་རྩི་ནག་བཏང་མ་ཚར་བའི་དཀའ་ངལ་ཚུ་ཡང་ཡོདཔ་ཨིན་མས། ཆུ་བཀྲམ་སྤེལ་འདི་བདུན་ཕྲག་གཅིག་ནང་ལུ་ཚར་གཉིས་ལས་བརྒལ་མེདཔ་ལས་ཉིནམ་གསུམ་དེ་ཅིག་ཆུ་མེད་པར་སྡོད་དགོ་པས། ང་ར་ཟ་ཁང་བཙུགས་མི་ཅིག་འབདཝ་ལས་བཞེས་སྒོ་འབད་ནི་དང་ཟངས་ཧོད་ཚུ་འཁྱུ་ནི་གི་དོན་ལས་ཆུ་འདི་ཨ་རྟག་ར་དགོ་པས། ཏེ་ཆུ་མེད་པའི་སྒང་ལས་གཙང་སྦྲ་ཡང་སྟོན་མི་ཚུགས་པས། འཕྲལ་འཕྲལ་ར་བཞེས་སྒོ་ཚུ་འབད་མི་ཚུགས་དོ་ཡོདཔ་ལས་ཚོང་མགྲོན་པ་ཚུ་ལོག་འགྱོ་དགོཔ་ཐོནམ་མས། ཚོང་ལཱ་འདི་ལེགས་ཤོམ་སྦེ་འབད་མི་ཚུགས་དོ་ཡོདཔ་ལས་ཁང་གླ་ཚུ་བཏབ་ནི་ནང་ཡང་ལཱ་ཁག་བཏངམ་མས། ཁ་ཙ་ཊིཔ་ཅིག་འབག་འོང་ཡི། ད་རུང་ད་རེས་ཡང་ལེན་པར་འགྱོ་སྦེ་ད་རུང་ནངས་པ་འགྱོ་དགོ་ནི་བཟུམ་ཅིག་འདུག་ལགས། ཀོན་སི་ཊྲག་ཤཱན་འབདཝ་ད་ལུ་འདི་ང་བཅས་ཨ་ནི་སེ་ལེབ་དྲ་ལ་འབད་ནི་གི་ད་ཉིནམ་ལྔ་དེ་ཅིག་ཐོགས་ཡར་སོ་ཡི་པ། ཏེ་ཨ་ནི་གཞན་འདི་ཚུ་འདི་ག་ར་གྲ་སྒྲིག་ཡར་སོ་ཡི། ཏེ་ད་ཆུ་མེད་པ་འདི་གནམ་མེད་ས་མེད་དཀའ་ངལ་ཐོན་པས། ངེའི་ཚོང་ཁང་གི་ཉེ་འདབས་ལུ་ཡོད་པའི་བཙོག་ཆུ་གཡུར་བ་ནང་ལས་དྲིམ་ཁམས་ལོག་སི་སི་མནམ་དོ་ཡོདཔ་ལས་མི་ཚུ་གིས་ཉ་ཉོ་དོ་མས། ཏེ་ཁོང་ལ་ལུ་ཅིག་གིས་ཚོང་ག་ནི་ཡང་ཉོ་མ་བཏུབ་པར་ལོག་འགྱོཝ་མས། དེ་གིས་སྦེ་ཚོང་ལ་ལུ་ཐོ་སྦོམ་སྦེ་ར་ཕོགཔ་མས། ཏེ་རྫོང་ཁག་གི་འགོ་དཔོན་ཚུ་དང་འཁྲིལཝ་ད་འཕྲལ་ཁམས་ཅིག་ཁར་ཆུའི་རྐ་གི་ཉེ་འདབས་ལུ་ས་རུད་ཅིག་ཆད་མི་དེ་གིས་ཆུ་དུང་ཚུ་མེདཔ་བཏང་ནུག་ཟེར་བཤད་ཅི། དེ་གིས་སྦེ་ད་རེས་གནས་སྐབས་ཅིག་གི་རིང་ཆུ་བཀྲམ་ནི་གི་དོན་ལས་ཞིང་ཆུ་གཡུར་བ་འདི་ལག་ལེན་འཐབ་ནི་འགོ་བཙུགས་ནུག། དེ་དང་གཅིག་ཁར་རྫོང་ཁག་བདག་སྐྱོང་གིས་ཁྲོམ་འདི་ནང་ཁྲོམ་ལམ་གྱི་གློག་མེ་དང་པར་ཆས་སི་སི་ཊི་བི་ཚུ་བཙུགས་ནི་དེ་ལས་རྩི་ནག་འཕྲོ་མཐུད་དེ་བཏང་ནི་དང་མི་ལམ་ཚུ་བཟོ་ནི་གི་དོན་ལས་དངུལ་ཀྲམ་ས་ཡ་ཁལ་གཅིག་དེ་ཅིག་བགོ་བཀྲམ་འབད་དེ་འདུག། ཏེ་གཞི་རྟེན་མཐུན་རྐྱེན་གོང་འཕེལ་གྱི་ལཱ་ཚུ་ཡང་ད་རེས་ཀྱི་རྩིས་ལོ་ནང་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་སྤྱི་ལོ་2025་ལས་མཚན་གནས་མེད་པའི་ཏེ་དམིགས་གཏད་སྒྲུབ་ནི་གི་བརྩོན་ཤུགས་བསྐྱེད་མི་དང་བསྟུན་ཏེ་མི་དམངས་གསོ་བའི་ལས་ཁུངས་ཀྱིས་གསར་སྤང་བདེ་སྐྱིད་གླིང་ལུ་ཏེ་ཆེ་རིམ་གནས་ཚད་ཀྱི་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་ནུག། དེ་ཡང་ཏེ་ད་རེས་མཚན་གནས་འདི་ལྷོ་ཕྱོགས་ཀྱི་ས་མཚམས་ཕར་ཁ་ལས་ཐོབ་སྟེ་ར་ཡོདཔ་ལས་ས་གནས་གཞུང་གི་འགོ་ཁྲིདཔ་དང་གསོ་བའི་འགོ་དཔོན་ཚུ་ལུ་ཏེ་མཚན་ནད་ལུ་གདོང་ལེན་འབད་ནི་གི་དོན་ལས་མི་སྡེ་ཚུ་ཉེན་སྲུང་ཡོདཔ་བཟོ་དགོ་པས་སླབ་ནུག། འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ནང་སྦེ་འགོ་འདྲེན་འཐབ་མི་གོ་བརྡའི་ལས་རིམ་འདི་གཞལམ་སྒང་དང་བསམ་གྲུབ་ལྗོངས་མཁར་དེ་ལས་དར་དཀར་ན་དང་བསམ་རྩེ་དེ་བཟུམ་སྦེ་ཆུ་ཁ་དང་གསར་སྤང་རྩིས་ཏེ་ལྷོ་ཕྱོགས་ཀྱི་རྫོང་ཁག་དྲུག་ནང་གོ་བརྡའི་ལས་རིམ་གྱི་ཆ་ཤས་ཅིག་ཨིན་མས། ཏེ་མི་དམངས་གསོ་བའི་ལས་ཁུངས་ཀྱི་མདོ་ཆེན་དང་འཁྲིལཝ་ད་ས་གནས་གཞུང་གི་འགོ་ཁྲིདཔ་དང་ལུང་ཕྱོགས་ཀྱི་འགོ་དཔོན་ཚུ་ཐད་ཀར་དུ་མི་སྡེ་དང་གཅིག་ཁར་འབྲེལ་བ་ཡོདཔ་ལས་ཁག་ཆེ་ཤོས་ཅིག་ཨིན་ཟེར་བཤད་ཅི། དེ་གིས་སྦེ་ཁོང་ཆ་ཁྱབ་ཀྱིས་མི་སེར་ཚུ་ལུ་མཚན་ནད་བཀག་ནི་གི་ཐབས་ལམ་དང་དྲནམ་བཏོན་དགོཔ་ཁག་ཆེ་བའི་སྐོར་ལས་གོ་བརྡ་ཚུ་སྤེལ་དགོ་པས་སླབ་ནུག། དེ་སྤྱི་ལོ་2025འི་དམིགས་གཏད་འདི་ཧ་ལམ་སྦོ་ལོགས་ཁར་ལྷོད་མི་ལུ་བརྟེན་ཏེ་ཨིན་མས། ད་རེས་ཀྱི་ལས་རིམ་འདི་ཆེ་བསྟོད་ཀྱི་འཛོམས་འདུ་ཨིན་ཟེར་ཞུ་ནི་ལགས། ངོ་མ་ར་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་ནཱ་གི་མི་སྡེ་འགོ་ཁྲིདཔ་དང་འགོ་ཤུལ་ནི་ཤེས་འདི་ཚུ་ཏེ་ནཱ་གི་ལུང་ཕྱོགས་ཀྱི་འགོ་དཔོན་འདི་ཚུ་ཚད་པའི་ནད་གཞི་སྐོར་ལས་ཧ་གོ་དགོཔ་དང་གོ་བ་བརྡ་སྤྲོད་ལོག་ད་རུང་ཁ་གསལ་སྦེ་ཏེ་གོ་བ་བརྡ་སྤྲོད་སྤེལ་ནི་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཁོང་གིས་སྦེ་ཁོང་ར་གིས་རང་སོ་སོ་གི་མི་སྡེ་དང་དེ་ལས་རང་སོ་སོ་གི་ས་གོ་ནང་འབྱོནམ་ད་ལུ་ཁོང་གིས་གོ་བ་བརྡ་སྤྲོད་སྤེལ་འོང་ཟེར་མནོ་སྟེ་ལགས། ཁོང་གིས་གོ་བ་བརྡ་སྤྲོད་སྤེལ་གནང་ཟེར། ཏེ་དགེ་ལེགས་ཕུག་ལུ་ཡོད་པའི་ནད་གཞི་ཚད་འཛིན་ལས་རིམ་ནང་ལས་འགོ་དཔོན་ཚུ་གི་གྲལ་ཁར་གཏོགས་མི་ཚུ་ལུ་མ་གཞི་ཧེ་མའི་ལོ་གསུམ་ནང་རྒྱལ་ཁབ་ནང་འཁོད་ལས་མཚན་ནད་ཐོབ་མི་གི་སྙན་ཞུ་མེད་རུང་ལྷོ་ཕྱོགས་རྫོང་ཁག་ཚུ་ནང་ཉེན་ཁ་མཐོ་སུ་སྦེ་ཡོད་པའི་སྐོར་ལས་དྲན་སྐུལ་འབད་ནུག། དེ་དུས་ཅི་ད་ལྟོ་ཚུན་ཚོད་ས་མཚམས་ཁ་ལས་ཕར་མཚན་ནད་ཐོབ་མི་16སྙན་ཞུ་འབད་ས་ལས་གནད་དོན་12འདི་གསར་སྤང་རྫོང་ཁག་ནང་ལས་ཨིན་མས། མཚན་ནད་འདི་ཏེ་ང་བཅས་ར་གི་ནང་འཁོད་ནང་ལས་མ་ཐོན་ཟེར་ཞུ་དགོ་པའི་གནད་དོན་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ད་ང་བཅས་མཚན་ནད་ཐོན་མི་ཚུ་ག་ར་ད་ནི་ས་མཚམས་བདའ་སྟེ་ས་མཚམས་ཀྱི་སྦོ་ལོགས་ཁར་ཡོད་མི་ལུ་བརྟེན་ཏེ་སྦེ་གཅིག་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། གྲལ་ཁར་གཏོགས་མི་ཚུ་གིས་ས་མཚམས་ཁ་ལས་ཕར་ཕར་ཚུར་འགྱོ་མི་ཚུ་ལུ་མཚན་ནད་བརྟག་དཔྱད་འབད་ནི་གི་དོན་ལས་ས་མཚམས་འགེགས་སྲུང་ཚུ་ནང་གསོ་བའི་འགོ་དཔོན་ཚུ་བཙུགས་ནི་དང་རྒྱལ་ཁབ་ནང་མཚན་ནད་འབག་འོང་མི་ཚུ་ལུ་སྨན་བཅོས་ཀྱི་འགྲོ་སོང་ཚུ་ཁོང་ར་གིས་བཏང་ནི་དང་ཡང་ཅིན་ཉེས་བྱ་བཀལ་ནི་ཚུ་བརྩིས་ཏེ་ཉེན་སྲུང་གི་ཐབས་ལམ་ཚུ་བཏོན་དགོ་པའི་རྒྱབ་སྣོན་འབད་ནུག། ཏེ་ལས་རིམ་འདི་ནང་ས་གནས་གཞུང་གི་འགོ་ཁྲིདཔ་དང་ལུང་ཕྱོགས་ཀྱི་འགོ་འཛིན་དེ་ལས་གསོ་བའི་འགོ་དཔོན་དང་མི་སྡེའི་ངོ་ཚབ་ཚུ་བརྩིས་ཏེ་མི་གྲངས་130ལྷགཔ་ཅིག་གིས་གྲལ་ཁར་གཏོགས་ནུག། དེ་གིས་སྦེ་ཁོང་ཆ་ཁྱབ་ཀྱིས་འབྲུག་ལུ་མཚན་ནད་མེད་པའི་དམིགས་གཏད་འདི་འགྲུབ་ནི་གི་དོན་ལས་ཁོང་རའི་མི་སྡེ་ཚུ་ནང་ལས་ཕར་གོ་བརྡ་ཚུ་སྤེལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀརྨ་པདྨ་དབྱངས་སྐྱིད་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ལུ་ཧེ་མ་ཏེ་བསམ་རང་རྒེད་འོག་ཟེར་སླབ་མི་བཀྲ་ཤིས་ཐང་རྒེད་འོག་གི་མི་སེར་ཚུ་གིས་གསོ་བའི་ཞབས་ཏོག་ཚུ་ཡར་དྲག་གཏང་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། དེ་ཡང་ཏེ་ཡན་ལག་སྨན་ཁང་ཅིག་ཡོད་མི་འདི་ནང་ལས་བྱེདཔ་གཅིག་ལས་བརྒལ་མེདཔ་ལས་ཏེ་དེ་སྦྱོང་བརྡར་དང་གཞུང་འབྲེལ་གྱི་ལྟ་སྐོར་ཚུ་ནང་འགྱོ་བའི་སྐབས་མི་སེར་ཚུ་ལུ་ཞབས་ཏོག་ཚུ་དུས་ཚོད་ཁར་ཐོབ་ནི་འདི་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་ཏེ་དཀའ་ངལ་འདི་སེལ་ནིའི་དོན་ལས་མི་ཚུ་གིས་ཡན་ལག་སྨན་ཁང་འདི་གསོ་བའི་གཞི་རྟེན་སྨན་ཁང་ལུ་རྒྱ་སྐྱེད་འབད་དགོ་པའི་ཞུ་བ་འབདཝ་ཨིན་མས། ཡན་ལག་སྨན་ཁང་འདི་ནང་ཉིན་ལྟར་བཞིན་དུ་ནདཔ་བཞི་དང་ལྔ་དེ་རེ་འོང་དོ་ཡོདཔ་ཨིན་མས། ཨིན་རུང་གསོ་བའི་ལས་བྱེདཔ་གཅིག་ལས་བརྒལ་མེད་མི་འདི་སྨན་ཁང་འདི་ནང་མེད་པའི་སྐབས་གློ་བུར་གྱི་གནས་སྟངས་རེ་ཐོན་རུང་གསོ་བའི་ཞབས་ཏོག་ཚུ་ཐོབ་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་མི་ཚུ་ཚབས་ཆེན་སྦེ་ན་བའི་སྐབས་ཐབས་ར་མེད་པར་གསོ་བའི་ཞབས་ཏོག་ཚུ་ལེན་ནི་གི་དོན་ལས་ཀི་ལོ་མི་ཊར་84གི་ས་ཁར་ཡོད་མི་བསམ་གྲུབ་ཆོས་གླིང་སྨན་ཁང་ནང་འགྱོ་དགོཔ་ཐོན་ཏེ་འདུག། अब यहाँ एचएसआर हुँदा त अब ठिकै छ। གསོ་བའི་ལས་བྱེདཔ་འདི་ནཱ་ལུ་སྡོད་པའི་སྐབས་སྟབས་མ་བདེཝ་མིན་འདུག། ཨིན་རུང་ནཱ་ལུ་མེད་པའི་སྐབས་གསོ་བའི་ཞབས་ཏོག་ལེན་ནི་ནང་གདོང་ལེན་སྦོམ་བྱུངམ་མས། ཏེ་སྣུམ་འཁོར་ཚུ་གླ་ཁར་ལེན་ཏེ་ཉེ་འདབས་ཀྱི་སྨན་ཁང་ཚུ་ནང་འགྱོ་དགོ་པས། त्यो चाहिँ अलिक दुःख छ। यस्तो कोही बेला उता འཕྲལ་འཕྲལ་ར་གློ་བུར་གྱི་གནས་སྟངས་རེ་ཐོན་རུང་ནཱ་ལུ་གསོ་བའི་ལས་བྱེདཔ་འདི་མི་འོང་མས། ཏེ་ད་རེས་མི་རློབས་འདི་ཉིནམ་གཅིག་བ་ཉིནམ་གཅིག་ཡར་སེང་འགྱོ་དོ་ཡོདཔ་ལས་ལས་བྱེདཔ་ཐེབས་ཅིག་དགོཔ་འདུག། बाटोहरू सबै बढ्दैछ। ཏེ་གྲལ་ཁམས་གཅིག་ཁར་ཚོགས་མི་རྫོང་ཁག་ཚོགས་འདུ་ནང་བཀྲ་ཤིས་ཐང་རྒཔོ་གིས་རྒེད་འོག་འདི་ནང་རྡོ་སོལ་བཏོན་ས་དང་འབྲུག་སྒོ་ནོར་གོང་འཕེལ་ལས་འཛིན་དེ་ལས་གཞན་མི་ལས་འགུལ་ཚུ་འགོ་འདྲེན་འཐབ་ནི་སྦེ་ཡོདཔ་ལས་གསོ་བའི་དགོས་མཁོ་ཚུ་སྒྲུབ་ནི་གི་དོན་ལུ་ཡན་ལག་སྨན་ཁང་འདི་གསོ་བའི་གཞི་རྟེན་སྨན་ཁང་ལུ་རྒྱ་སྐྱེད་འབད་དགོཔ་འདི་ཁག་ཆེ་བས་ཟེར་ཞུ་ནུག། གཞན་འདི་འབད་བ་ཅིན་འདི་ད་རྒེད་འོག་རེ་རེ་ལུ་PHC ཟེར་Public Health Center ཟེར་ཐོབ་དགོཔ་འདུག་པ་ལགས། མི་རློབས་ལང་པ་ཅིན་ལགས། ཏེ་ང་བཅས་ཧེ་མ་འབད་བ་ཅིན་ཏེ་ང་ཞུ་དགོཔ་མེད། ཏེ་ད་ནངས་པ་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་མི་རློབས་ཡང་མང་། དེ་ལས་ད་ང་བཅས་ལུ་ཡང་ད་གཞན་མི་རྒེད་འོག་བཟུམ་སྦེ་ར་ནང་ཚུད་པ་ཅིན་ཏེ་ང་བཅས་པབ་ལིག་ལུ་ཨ་ཙི་སྟབས་བདེ་ནི་མས་ཟེར། དེ་ལས་གཅིག་འདི་ད་ང་བཅས་བཀྲ་ཤིས་ཐང་གི་རྒེད་འོག་ནང་ལུ་ཏེ་སྟབས་མ་བདེཝ་ག་ཅི་ཟེར་བ་ཅིན་ནཱ་བཀྲ་ཤིས་ཐང་རྒེད་འོག་ནང་ལས་ཕར་བསམ་གྲུབ་ཆོས་གླིང་ནང་ལུ་BHU1ལུ་འགྱོ་འབདཝ་ད་ལུ་28 29ཀི་ལོ་མི་ཊར་དེ་ཅིག་ཨིན་ཟེར། ཨ་ནི་འབདཝ་ད་ལུ་སྟབས་མ་བདེཝ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་རྫོང་ཁག་ཚོགས་འདུ་གིས་གནད་དོན་འདི་དགོས་མཁོའི་དང་ལེན་གྱི་དོན་ལས་གསོ་བའི་ལྷན་ཁག་ལུ་ཕུལ་ནུག། ཨིན་རུང་དང་ལེན་འདི་མ་འབུལ་ཚུན་ཚོད་བཀྲ་ཤིས་ཐང་རྒེད་འོག་གི་ཁྱིམ་གུང་པ་87དང་མི་རློབས་500ལྷགཔ་ཅིག་གིས་གསོ་བའི་ཞབས་ཏོག་ཚུ་ད་རེས་བཟུམ་སྦེ་ར་ལེན་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། མོང་སྒར་རྫོང་ཁག་ས་གླིང་རྒེད་འོག་ཁྲི་དམ་བི་གཡུས་ཚན་གྱི་ནང་ལུ་ཏེ་མི་ཚུ་རྐང་རྩེད་ལག་རྩེད་ཚུ་སྤྲོ་བའི་སྐབས་བཅོ་ཁ་རྐྱབ་ནི་གི་དོན་ལས་ས་གནས་ནང་ལུ་ཡོད་པའི་ཏེ་རྐང་རྩེད་ལག་རྩེད་བཙུགས་མི་ཚུ་འབད་སར་འགྱོ་དོ་ཡོདཔ་ཨིན་མས། ཏེ་རྐང་རྩེད་ལག་རྩེད་བཙུགས་མི་ཅིག་སྐྱེས་ལོ་86ལང་མི་ནཱ་རྡོ་ཨིནམ་ད་ཏེ་ཁོ་གིས་ཉིན་ལྟར་བཞིན་དུ་ནདཔ་ལེ་ཤ་ར་བཅོ་དོ་ཡོདཔ་ཨིན་མས། ཏེ་མི་སྡེ་ནང་ལུ་རང་ལུགས་ཀྱི་བཅོ་ཁ་རྐྱབ་ནི་འདི་ལམ་སྲོལ་དང་འབྲེལ་བ་སྦོམ་ཡོད་རུང་གསོ་བའི་ཁྱད་ཆོས་ཚུ་དང་འཁྲིལཝ་ད་ལུ་དེ་དང་བསྟུན་པའི་ཉེན་ཁ་ཚུ་ཡང་ཡོད་ཟེར་བཤད་ཅི། དེ་ཡང་ཏེ་བཅོ་ཁ་ལེགས་ཤོམ་སྦེ་རྐྱབ་མ་ཤེས་པ་ཅིན་ཏེ་རྩ་ཚུ་ལུ་གནོད་སྐྱོན་རྐྱབ་ནི་གི་ཉེན་ཁ་ཡོདཔ་ལས་གཟུགས་མ་པ་ལས་ར་སྤར་མ་ཚུགསཔ་ཐོན་ནིའི་ཉེན་ཁ་ཡོདཔ་ཨིན་མས། ཡོངས་གྲགས་ལུ་མེ་མེ་ནཱ་རྡོ་ཟེར་སླབ་མི་འདི་དེཝ་སྦེ་སྡོད་པའི་སྐབས་ཁ་ཐུན་དགེ་སྦྱོར་རེ་བཏང་སྟེ་ཁྲེ་ཁྲེ་ར་གླིངམ་ཕུ་སྡོད་ས་མཐོངམ་ཨིན་མས། ཨིན་རུང་ཁོ་གིས་ཁྲེ་ཁྲེ་ར་རྐང་རྩེད་ལག་རྩེད་སྤྲོ་མི་ཚུ་འོངམ་ད་ལོག་བཙུགས་དོ་ཡོདཔ་ཨིན་མས། ད་རེས་འབད་བ་ཅིན་རྒྱལ་པོ་གཞན་ལས་སྐྱེས་ལོ་30་གྲངས་ནང་འབད་མི་ཐུབ་བསྟན་ཆོས་འཕེལ་འོང་ཡོདཔ་ད་ཁོ་ར་རྐང་རྩེད་རྩེ་བའི་སྐབས་རྐངམ་གི་ཚིགས་དཀྲུགས་ཡོདཔ་ལས་ལོག་བཙུགས་པར་འོང་ནུག། དེ་བཟུམ་སྦེ་ནཱ་རྡོ་གིས་ད་རེས་མོང་སྒར་ལས་འོང་མི་ཨམ་སྲུ་གཉིས་ཀྱིས་རྐང་རྩེད་ལག་རྩེད་ལོག་བཙུགས་དོ་ཡོདཔ་ཨིན་མས། ང་གིས་མེ་མེ་ནཱ་རྡོ་གི་སྐོར་ལས་འཕྲལ་ཁམས་ཅིག་ཧ་གོ་ཡི། དེ་ཡང་ང་རའི་ཆ་རོགས་ཅིག་གིས་ཁོ་འབད་སར་སོང་སླབ་ནི་དེ་གིས་འོང་ཡི། ང་ཡང་དོན་དག་ག་ནི་ཡང་མེད་པར་ཕྱག་ཏོ་དང་པུས་མོ་ཚུ་ན་སྟེ་ཨིན། ད་རེས་ཨ་ཙི་དྲག་དོ་བཟུམ་སྦེ་ཨིན། རྐངམ་དང་ཤ་ཕུཊ་སཱལ་ཅིག་རྩེ་བའི་རྐངམ་ཨ་ཙི་ཅིག་རྩ་འགེངས་ཡར་སོ་ཡི་པ་ལགས། ཨ་ནི་གིས་སྦེ་མེ་མེ་ནཱ་རྡོ་ཟེར་ཁྲི་དམ་བི་ལུ་འདུག་ཟེར་འོང་ཡི་པ་ལགས། ཆ་རོགས་འདི་ཚུ་གིས་སླབ་མས། ཏེ་ལ་ལུ་གིས་ཊིཀ་ཊོཀ་ནང་ཡང་ཐོན་མས་ཟེར་གནམ་མེད་ས་མེད་ཁྱད་ཆོས་འདུག་ཟེར། ཏེ་ད་རེས་འོངམ་ད་ར་ཐད་རི་བ་རི་ཨིན་མས་ལགས། ལགཔ་སྦེ་ག་ནི་བ་འཇམ་ཏོག་ཏོ་འདུག་ལགས། ཨ་ནི་ལགཔ་དཀྲོག་ད་ལུ། ཏེ་ཨ་ནི་ཕན་མི་བཟུམ་སྦེ་མས་ལགས། ཏེ་ཁོ་གི་ཨ་ནི་འབད་ཐངས་འདི་ཚུ་ག་ནི་བ་ལེགས་ཤོམ་སྦེ་མས་ལགས། ཧེ་མ་བཟོ་བྱིན་དེ་ལས་ཨ་ནི་ཐལཝ་གོ་ཐལ་ཚ་ཏོམ་བཟོ་དེ་ལས་རྐངམ་གོ་ཨ་ནི་སྦྱར་སྦེ་ག་ར་ཊིཊ་མེནཊ་སོ་སོ་འབད་ནི་འདུག་ལགས། རྐངམ་ཚིགས་ཅིག་འཁྲུགས་སྦེ་དེ་ནང་ཨ་གི་དེ་གིས་སངས་མས་ཟེར་ག་ར་གིས་དེ་སྦེ་སླབ་སྦེ་དེ་ནང་དེ་སྦེ་འོང་ཡི། ཊིཀ་ཊོཀ་དང་ཕེསི་བུཀ་ནང་ལས་ཕར་ད་ཡོངས་གྲགས་འགྱོ་སྟེ་འདུག་ཨ་གི་དེ། ཏེ་ཨ་ནི་འབད་ནི་གིས་ག་ར་གིས་དེ་སྦེ་སླབ་སྟེ་ཏེ་ཨ་ནི་སྦེ་ནཱ་ཁོ་འབད་ས་ཆ་ཨིན། ཁ་ཙ་ཕྱི་རུ་ལས་ར། ད་ལྟོ་འདི་ཏེ་བཟོ་ཚརཝ་ཅིག་ཨིན། ཏེ་སངས་དོ་འོང་ག་ར་སངས་མས་ཟེར་དེ་སྦེ་ཧ་གོ་ཡི། ཏེ་སངས་དོ་འོང་ཟེར་མནོཝ་མས་ལགས། ནཱ་རྡོ་གིས་ཚིགས་དཀྲུགས་མི་ཚུ་ལོག་བཙུགས་ནི་དེ་ཡང་ཁོ་ར་སྐྱེས་ལོ་12སྦེ་སྡོད་པའི་སྐབས་ཨ་ཞང་དང་གཅིག་ཁར་ནོར་འཚོ་སྡོད་པའི་སྐབས་ཀྱི་ནམ་དུས་ལས་ར་འགོ་བཙུགས་ནུག། དེ་སྒང་ནོར་ཚུ་རྐངམ་གི་ཚིགས་དཀྲུགས་པའི་སྐབས་ཨ་ཞང་གིས་ཚིགས་བཙུགས་ཐངས་ཚུ་སྟོན་བྱིན་ནུག། ཏེ་ནཱ་རྡོ་གིས་ནོར་དང་བྱ་ལ་སོགས་པའི་རྐང་ཚིགས་ལོག་བཙུགས་པའི་ཤུལ་མ་མི་ཚུ་ལུ་ཡང་ཞབས་ཏོག་བྱིན་ནི་འགོ་བཙུགས་ཡོདཔ་ཨིན་མས། ད་རེས་ཁོ་ལུ་ཚིགས་བཙུགས་ནིའི་ཐད་ཁར་ལོ་70ལྷགཔ་ཅིག་གི་ཉམས་མྱོང་ཡོདཔ་ཨིན་མས། ང་གིས་ཞབས་ཏོག་དེ་སྦེ་བྱིན་མི་འདི་ཡང་མི་ཚུ་ལུ་ཕན་ཐོགས་དོ་ཡོདཔ་ལས་ང་ར་ཚོགས་བསགས་པས་ཟེར་མནོ་སྟེ་ཨིན། དེ་གིས་སྦེ་ང་གིས་འབད་ཚུགས་ཚུགསཔ་ཀྱི་རིང་ཞབས་ཏོག་འདི་བྱིན་ཏེ་ར་སྡོད་འོང་། ང་ལུ་རྩ་དང་ཚིགས་དཀྲུགས་མི་དེ་ལས་ཨོལ་ལྐོག་དང་ཁ་ཚིགས་ལུ་སྟབས་མ་བདེཝ་ཐོན་མི་ཚུ་ཡང་བཅོ་ཡོད་པའི་ཉམས་མྱོང་ཡོད། ང་གི་རིག་རྩལ་དང་ཉམས་མྱོང་ཚུ་ཡང་སེམས་ཅན་ཚུ་ལུ་བཅོ་ཁ་རྐྱབ་པའི་ཤུལ་མ་ཐོབ་ཅི། ཨིན་རུང་གསོ་བའི་ཁྱད་ཆོས་ཚུ་དང་འཁྲིལཝ་ད་དེ་བཟུམ་གྱི་ཚིགས་བཙུགས་ནི་འདི་ཉེན་ཁ་ཡོདཔ་མ་ཚད་ཤི་རྐྱེན་ཡང་འབྱུང་སྲིད་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་འབད་བ་ཅིན་དེ་བཟུམ་གྱི་ལཱ་འདི་ཉམས་མྱོང་ལུ་གཞི་བཞག་སྟེ་མ་གཏོགས་དེང་སང་གི་སྨན་བཅོས་བཟུམ་སྦེ་སྒྲུབ་བྱེད་དང་ཞིབ་འཚོལ་ཚུ་ག་ནི་ཡང་མེད་ཟེར་བཤད་ཅི། དེ་བཟུམ་སྦེ་རུ་ཏོ་ལུ་གནོད་པ་དང་རྨ་སྐྱོན་ཚུ་འབྱུང་སྲིདཔ་ལས་མི་ཚུ་གིས་གསོ་བའི་ཞབས་ཏོག་ཚུ་དུས་ཚོད་ཁར་ལེན་ནི་ལས་འཕྱི་འོང་ཟེར་ཨིན་མས། མ་གཞི་གནད་དོན་འདི་གི་ཐད་ཁར་གོ་བརྡ་ཚུ་སྤེལ་ཏེ་ར་ཡོད་རུང་ད་རེས་མོང་སྒར་ལུ་མི་ཚུ་གིས་རྐང་ཚིགས་ལག་རྩེད་བཙུགས་མི་ཚུ་འབད་སར་ཞབས་ཏོག་ལེན་པར་འགྱོ་དོ་ཡོདཔ་ཨིན་མས། ཏེ་སྨན་ཁང་དང་འཁྲིལཝ་ད་ད་རེས་མོང་སྒར་ལུ་དེ་བཟུམ་མའི་རྐང་ཚིགས་ལག་རྩེད་བཙུགས་མི་300ལྷགཔ་ཅིག་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། པདྨ་དགའ་ཚལ་ལུ་ཆུ་བཤལ་རྐྱབ་ནི་གི་དུས་སྟོན་འགོ་དང་པ་འདི་འགོ་འདྲེན་འཐབ་ནིའི་དོན་ལས་གྲ་སྒྲིག་ཚུད་དེ་འདུག། ཏེ་ཉིནམ་གསུམ་གྱི་དུས་སྟོན་འདི་ནང་ལུ་ཏེ་མགྱོནམ་3000ལྷགཔ་ཅིག་འོང་པའི་རེ་བ་བསྐྱེདཔ་ཨིན་མས། དུས་སྟོན་འདི་ནངས་པ་ལས་འགོ་བཙུགས་ཏེ་སྟོད་ལུང་ལུ་འགོ་འདྲེན་འཐབ་ནི་ཨིན་མས། ཏེ་དུས་སྟོན་འདི་ནང་ཐོན་སྐྱེད་ཚུ་བཙོང་ནི་གི་དོན་ལས་ས་གནས་ཀྱི་མི་ཚུ་གིས་ཚོང་ཁྱིམ་ཚུ་གྲ་སྒྲིག་འབད་བའི་བསྒང་ར་འདུག། དུས་སྟོན་འདི་ཡང་པདྨ་དགའ་ཚལ་ལུ་ལྟ་བཤལཔ་ཡར་དྲག་བཏང་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཡོདཔ་ཨིན་མས། ང་བཅས་ཀྱི་ནཱ་ཐོན་ཁུངས་འདི་ཚུ་མ་འདྲཝ་ལེ་ཤ་ཡོད་ལགས། ནཱ་ལུ་རྒེད་འོག་11ནང་ལས་ཐོན་ཁུངས་མ་འདྲཝ་མ་འདྲཝ་ཡོད་མི་འདི་ད་ནཱ་གི་མགྱོནམ་འདི་ཚུ་གིས་མ་འདྲཝ་སྦེ་མཐོང་ཚུགས་མནོ་བའི་གི་རེ་བ་དང་དེ་ནཱ་ལུ་བྱོན་གནང་ཟེར་ཞུ་དོ་ལགས། ནཱ་ལུ་རྒྱལ་སྤྱིའི་ལྟ་བཤལཔ་ཚུ་ཡང་འོང་ནི་ཨིནམ་ལས་སེམས་དགའ་སྟེ་ཡོད། དེ་བཟུམ་སྦེ་ཁྲུས་འབབ་ཀྱི་ཉིནམ་ལུ་མི་ལེ་ཤ་འཛོམས་ནི་མས། དུས་སྟོན་འདི་གི་སྐོར་ལས་ས་ལང་སྟེ་ར་ཡོད། པདྨ་དགའ་ཚལ་འདི་མཐའ་ཟུར་ཅིག་འབདཝ་ལས་དུས་སྟོན་འདི་གིས་མ་འོངས་པའི་ནང་ལྟ་བཤལཔ་ཡར་དྲག་བཏང་ནི་ལུ་ཕན་ཐོགས་ནི་མས། ཏེ་དུས་སྟོན་འདི་ནང་རང་ལུགས་ཀྱི་ལས་རིམ་དང་ཆུ་དང་འབྲེལ་བའི་དུས་སྟོན་དེ་ལས་རང་ལུགས་ཀྱི་རྩེད་རིགས་ཚུ་སྤྱན་འབུལ་ཞུ་ནི་ཨིནམ་ད་དུས་སྟོན་འདི་ཡང་མི་དབང་རྒྱལ་ཚབ་མཆོག་གིས་དབུ་བཞུགས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་འཛམ་གླིང་སྤྱི་ཚོགས་ཀྱི་ཡོངས་ཁྱབ་ཞལ་འཛོམས་ཐེངས་80པའི་ནང་ལུ་གྲལ་བཞུགས་གནང་ནིའི་དོན་ལས་ནིའུ་ཡོག་ལུ་ཕེབས་ཏེ་ཡོདཔ་ཨིན་མས། འབྲུག་ལུ་སྤྱི་ལོ་2025ལས་ཚད་ནད་མེད་པའི་གི་ཏེ་དམིགས་གཏད་འདི་སྒྲུབ་ནི་གི་དོན་ལས་སྨན་པ་གསོ་བའི་ལས་ཁུངས་ཀྱིས་ལྷོ་ཕྱོགས་རྫོང་ཁག་ཚུ་ནང་ལུ་ཆད་རིམས་གནས་ཚད་ཀྱི་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། པདྨ་དགའ་ཚལ་ལུ་ཆུ་བཤལ་རྐྱབ་ནི་གི་དུས་སྟོན་འགོ་དང་པ་འདི་འགོ་འདྲེན་འཐབ་ནིའི་དོན་ལས་གྲ་སྒྲིག་ཚུད་དེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་ཅིན་རིམ་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་8པའི་ཚེས་1གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་དབྱིབས་ལ་སྟོང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་རིམ་གྲོ་འབད་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་ལས་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཚོང་ལཱ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་དར་འཕྱར་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཨིན་མས། དེ་བཟུམ་སྦེ་ར་གནངས་ཚེ་རང་ཟླ་8པའི་ཚེས་2གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལེགས་པའི་བསྟུན་གྲོས་འབད་ནི་ཤིང་དང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་དང་ས་ཐག་རིང་སར་ལམ་འགྲུལ་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་མི་མང་གསལ་བསྒྲགས་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་ཌི་རལ་ཧརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པི་རའི་ཝེཊ་ལི་མི་ཊེཌ་གི་ངོས་འཛིན་ཅན་གྱི་ཚོང་འབྲེལ་འཐབ་མི་ཨིན་མས། ཁོང་གིས་High Quality Concrete Mixture Specialized Concrete Solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་ཌི་རལ་ཧརཌ་ཝེར་སི་ཊོར་དང་གཅིག་ཁར་17790511 དང་17933580 ཡང་ཅིན་mandrelcnh2016@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8པའི་ཚེས་2ལས་10ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དབང་འདུས་ཆུ་བོ་བིའི་གླང་བྲག་གནས་འདི། ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་འདིར་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ན། ཨོ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ། གཏེར་ཆེན་རྡོ་རྗེ་གླིང་པས་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་བྲག་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་གཏེར་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་སྤྱི་ཟླ་9པའི་སྤྱི་ཚེས་22ལས་སྤྱི་ཟླ་10པའི་སྤྱི་ཚེས་10ཚུན་སེམ་སང་འགྲུལ་འཕྲིན་དང་ཊེབ་ལེཊ་ཚུ་དུས་མཐུན་བརྩི་སྲུང་དང་འབྲེལ་གོང་ཚད་མར་ཕབ་སྦེ་བཙོང་ནི་ཟེར་མས། དེ་གི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་རྒྱལ་ཁབ་ནང་འཁོད་ཀྱི་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཐོབ་ཚུགས་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་འོག་གི་ཏེ་ས་གླིང་རྒེད་འོག་ནང་ལུ་ལྷོད་དེ་སྦེ་ཡོད་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་ནང་ལུ་འོང་། དེ་ལས་ང་བཅས་ར་གཞུང་ལས་གནང་མི་གི་འཆར་དངུལ་གུ་རྒེད་འོག་གི་ཁ་ཐུག་ལས་འདི་ཚུ་མ་དངུལ་འདི་ཚུ་ད་ང་བཅས་ར་གོང་འཕེལ་གྱི་ཕྱག་ལཱ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། མ་དངུལ་འདི་ཚུ་ག་དེ་སྦེ་ར་སྤྱོད་དོ་ག། ད་འདི་དང་འཁྲིལ་ཏེ་གི་སྦེ་ར་དེ་ལས་ད་ང་བཅས་ར་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་ཏེ་གདོང་ལེན་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་ཏེ་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ནཱ་ཏེ་ས་གླིང་རྒེད་འོག་གི་རྒཔོ་བསོད་ནམས་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ནཱ་ས་གླིང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་གི་གནས་སྟངས་ཅིག་ད་གནས་སྟངས་ཟེར་དོ་ལགས། དེ་ནང་ལུ་རྒེད་འོག་ནང་ལུ་ང་བཅས་ར་ད་མཐུན་རྐྱེན་འདི་ཚུ་ད་གསོ་བ་དང་ཤེས་རིག་ལམ་འདི་ཚུ་ཆུ་གློག་མེ་ད་ཨ་ནི་བཟུམ་མའི་གི་ད་མཐུན་རྐྱེན་འདི་ཚུ་ཏེ་ཚང་མ་ཙམ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས་དང་པ་ར། ལགས་སོ་ལགས། ད་རིས་འབྲུག་རྒྱང་བསྒྲགས་ལས་འཛིན་དང་ད་སློབ་དཔོན་ཁྱོད་ར་གི་ཁ་ཐུག་ལས་གོ་སྐབས་དེ་བཟུམ་གནང་མི་འདི་ལུ་དང་པ་ར་བཀའ་དྲིན་ཆེ་ཟེར་ཞུ་གེ་ལགས། དེ་དང་གཅིག་ཁར་ད་ད་རིས་རྒྱང་མཐོང་གཟིགས་མི་ད་སྐུ་དྲིན་ཆེ་འབྲིང་ཆུང་གསུམ་ད་ག་ཡ་ར་ལུ་ད་སྐུ་གཟུགས་བཟང་པོ་དང་གཅིག་ཁར་གཟིགས་པ་བདེ་ལེགས་ཟེར་ཞུ་གེ་ལགས། ད་ད་རིས་ད་ང་བཅས་ར་ད་ས་གླིང་རྒེད་འོག་གི་ད་གནས་སྟངས་ཅིག་ཞུ་བ་ཅིན་ལགས། ད་མ་གཞི་ད་ང་བཅས་ར་གི་རྒེད་འོག་གི་ནང་འཁོད་ལུ་ད་སློབ་གྲྭ་ཤེས་རིག་གི་མཐུན་རྐྱེན་ད་མ་ཚང་ཚངམ་སྦེ་ར་ཡོད་ཟེར་ཞུ་དོ་ལགས། ད་དང་པ་ར་ད་ང་བཅས་ཡར་སེང་གོར་ལས་སྦེ་འགོ་བཙུགས་པ་ཅིན་ལགས། ད་སེང་གོར་འདི་ང་བཅས་ར་གི་ས་གླིང་རྒེད་འོག་གི་ནང་ལས་སྤྱི་འོག་མཐའ་ཟུར་གྱི་ལམ་ཐག་རིང་ཤོས་ཀྱི་སྤྱི་འོག་ཅིག་ཨིན་ཟེར་ཞུ་དོ་ལགས། ད་འདི་ནང་ལུ་ད་ང་བཅས་ར་མཐུན་རྐྱེན་ད་སློབ་གྲྭ་དང་སྨན་ཁང་ཚུ་ཡང་ད་མ་བཏུབ་བཏུབ་སྦེ་ར་གཞུང་གི་ཁོངས་གཏོགས་ལས་གནང་དང་གནང་བཞིན་པ་ཡོད་ཟེར་ཞུ་དོ་ལགས། ད་འདི་དང་གཅིག་ཁར་ད་གཉིས་པ་འབདཝ་ད་ལུ་ད་ལམ་ཐག་རིང་ཤོས་སྤྱི་འོག་ཅིག་ཡང་བོག་སར་སྤྱི་འོག་འདི་ཨིན་ཟེར་ཞུ་དོ་ལགས། འདི་ནང་ལུ་ཡང་ད་མ་གཞི་ད་ང་བཅས་ར་གི་རླུང་འཁོར་ལམ་དང་གཞན་ད་ང་བཅས་ར་གི་སྨན་ཁང་གི་ཞབས་ཏོག་ད་ORC་ད་ནཱ་ལས་ཟླཝ་རེ་རེ་ནང་ད་ཁོམ་པ་ཅིན་ཚར་གཉིས་གཉིས་རེ་ནཱ་སྨན་ཁང་གི་ཁ་ཐུག་ལས་ཡང་ཞབས་ཏོག་ཕུལ་བར་འགྱོ་དོ་ཟེར་ཞུ་ནི་ཨིན། ད་སློབ་གྲྭ་གི་ཐད་ཁར་ཡོདཔ་ད་ད་མ་གཞི་ད་བོག་སར་སྤྱི་འོག་འདི་ད་ང་བཅས་ར་ས་གླིང་རྒེད་འོག་ལས་ད་ཀི་ལོ་མི་ཊར་40་གི་ས་ཁར་ཆགས་ཏེ་ཡོད་ཟེར་ཞུ་དོ་ལགས། འདི་ནང་ལུ་ད་མ་གཞི་ད་ཧེ་མ་ང་བཅས་ར་གི་ཤེས་རིག་གི་ཁ་ཐུག་ལས་ད་སློབ་གྲྭ་ད་སི་ཨར་སློབ་གྲྭ་ཆུང་བ་ཅིག་གནང་སྟེ་འདུག་ལགས། ད་དེ་འབདཝ་ད་ལུ་ད་ཡར་མི་རློབས་ད་མ་པ་ལས་ར་མེད་ནི་འདི་གིས་ད་དུས་ཅི་འབདཝ་ད་ད་ཨ་ལོ་13་དེ་ཅིག་འདུག་ལགས། ད་ཨིན་ཏེ་ར་འབད་རུང་ད་སང་ཕོད་ལས་ཨ་ལོ་ད་མ་དང་པ་ལས་ར་མིན་འདུག་མནོ་སྟེ་གིས་ད་ཡར་གྱི་སློབ་གྲྭ་འདི་སྒོ་བསྡམས་ཏེ་ད་སྟབས་མ་བདེཝ་ཨ་ཙི་ཅིག་འདི་སློབ་གྲྭ་གི་མེད་ནི་འདི་གིས་ད་མི་སེར་ཉམ་ཆུང་ཚུ་ལུ་ད་སྟབས་མ་བདེཝ་ཅིག་ཐོན་ཏེ་ཡོད་ཟེར་ཞུ་དོ་ལགས། ད་འདི་དང་རིགས་བསྒྲེས་ཏེ་གིས་ད་ཅིག་ཐག་རིང་ཤོས་སྤྱི་འོག་ཅིག་ད་རེ་ས་ཀ་ལ་སྤང་འདི་ཨིན་ལགས། ད་རེ་ས་ཀ་ལ་སྤང་སྤྱི་འོག་ནང་ལུ་འབད་དེ་ར་འབད་རུང་ད་ཧེ་མ་སློབ་གྲྭ་དེ་ཅིག་ལགས། ད་རེ་ས་གི་ཐད་ཁར་ལྷོདཔ་ད་ད་ཨ་ལོ་མ་པ་ལས་ར་མེད་ནི་འདི་གིས་ད་ཕར་གྱི་ཨི་སི་ཨར་འདི་ཡང་ད་སྒོ་བསྡམས་ཏེ་ཡོད་ཟེར་ཞུ་དོ་ལགས། སྨན་ཁང་གི་ཞབས་ཏོག་འདི་ད་ཕུལ་དང་ཕུལ་བཞིན་པ་ཡོད་ཟེར་ཞུ་དོ་ལགས། ཏེ་ད་ཅིག་ང་བཅས་ར་ནཱ་རྒེད་འོག་ཆགས་ས་འདི་ད་གླིང་མི་ཐང་ཁྲོམ་ཁ་ཨིན་མས། ད་ཁྲོམ་ཁ་ར་འབད་དེ་ར་འབད་རུང་ད་སྨན་ཁང་གི་ཞབས་ཏོག་འདི་ད་ང་བཅས་ར་ནཱ་གླིང་མི་ཐང་སྨན་ཁང་ཆུང་བ་ནང་ལུ་མ་བཏུབ་བཏུབ་སྦེ་ར་ཕུལ་ཏེ་ར་ཡོད་ཟེར་ཞུ་དོ་ལགས། ད་སློབ་གྲྭ་གི་ཐད་ལུ་སོངམ་ད་ད་ང་བཅས་ར་ད་གླིང་མི་ཐང་གི་འབྲིང་རིམ་སློབ་གྲྭ་ཅིག་ཡོད་ཟེར་ཞུ་དོ་ལགས། ད་འདི་ནང་ལུ་ད་ང་བཅས་ར་ཤེས་རིག་གི་རྩ་ཚན་ད་ཨ་ལོ་ཚུ་ལྷབ་སྦྱང་འབད་ནི་གི་ད་ནཱ་གླིང་མི་ཐང་སློབ་གྲྭ་ནང་སློབ་གྲྭ་ཡོད་ཟེར་ཞུ་དོ་ལགས། ད་འདི་ནང་ལུ་ད་ང་བཅས་ར་སྟབས་བདེཝ་མ་བདེཝ་ད་དུམ་གྲ་རེ་བྱུང་སྟེ་ཡོད་ཟེར་ཞུ་དོ་ལགས། ད་མ་གཞི་ད་སློབ་གྲྭ་འདི་ད་ང་བཅས་ར་སློབ་གྲྭ་ཆུང་བ་ལས་སློབ་རིམ་བར་མ་ནང་ཡར་སེང་འབད་དེ་གིས་ད་ལོ་ངོ་གཉིས་གསུམ་དེ་ཅིག་འགྱོ་ཡི་ལགས། ད་འགྱོ་བའི་གི་ཕྱིར་དུ་ད་སློབ་གྲྭ་འདི་ནང་ལུ་ད་མཐུན་རྐྱེན་ཚངམ་སྦེ་མེད་ནི་འདི་གིས་ད་ཨ་ལོ་ཚུ་ལུ་འབད་རུང་འདྲ་སློབ་དཔོན་ཚུ་ལུ་འབད་རུང་འདྲ་ད་ལྷབ་སྦྱང་འབད་བའི་གི་ནམ་དུས་ལུ་ད་དཀའ་ངལ་དུམ་གྲ་རེ་ཐོན་ཏེ་ཡོད་ཟེར་ཞུ་དོ་ལགས། ད་མཐུན་རྐྱེན་ཟེརཝ་ད་ལུ་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། ད་སློབ་གྲྭ་འདི་ད་ད་ལྟོ་ཚུན་ཚོད་ད་སློབ་གྲྭ་ཆུང་བ་སྦེ་ད་རེས་ད་ལོ་གསུམ་དེ་ཅིག་འགྱོ་ནི་ལགས། ད་ང་བཅས་ར་གི་སློབ་གྲྭ་འདི་ཏེ་རྒྱ་སྐྱེད་སྦེ་སྨོ་ལགས། ཡར་སེང་འབད་དེ་གིས་སྦེ་ད་ཨ་ནི་འབདཝ་ད་ལུ་མཐུན་རྐྱེན་འདི་ཚུ་ཨ་ཙི་རེ་མ་ཚང་པ་ཡོད་ཟེརཝ་ད་ལུ་འདི་ཏེ་ག་ཅི་བཟུམ་ཅིག་ལགས། ད་དཀའ་ངལ་ག་ཅི་བཟུམ་ཅིག་ར་ཐོན་ཏེ་ཡོདཔ་ཨིན་ན་འདི་ཚུ་ཅིག། ད་མཐུན་རྐྱེན་གྱི་ཐད་དུ་སོངམ་ད་ལུ་ལགས། ད་ང་བཅས་ར་སློབ་གྲྭ་འདི་ད་ཡར་སེང་སྦེ་ད་རྒྱ་སྐྱེད་འབད་ཞིནམ་ལས་ད་དང་པ་ར་ད་ང་བཅས་ར་ས་ཆ་གི་མ་ལང་པའི་གི་དཀའ་ངལ་ཅིག་ཐོན་ཏེ་ཡོད་ལགས། ད་འདི་ནང་དོན་ཉིད་ལས་ཡང་ད་སློབ་གྲྭ་འདི་ནང་ལུ་ད་སློབ་ཁང་ད་ལང་མ་ཚུགས་པའི་གི་དཀའ་ངལ་ཡོད་ལགས། འདི་དང་གཅིག་ཁར་ད་ང་བཅས་ར་གླིང་མི་ཐང་སློབ་གྲྭ་འདི་ནང་ལུ་ཉིན་མ་གི་ལྟོ་ཐོབ་ཀྱི་སློབ་གྲྭ་ཅིག་འབདཝ་ལས་བརྟེན་ད་ཕར་སློབ་ཕྲུག་ཨ་ལུ་ཚུ་ད་ཉིན་མ་གི་ལྟོ་ཟ་བའི་སྐབས་ལུ་ད་ཕར་སྡོད་ནི་གི་ཁང་ཁྱིམ་ཅིག་མེད་པ་ལས་བརྟེན་ད་ང་བཅས་ར་ཉིམ་ཤར་བའི་སྐབས་ལུ་ཉིམ་ནང་ལུ་སྟབས་མ་བདེ་ཁག་ཁ་སྦེ་ཆརཔ་རྐྱབ་པའི་གི་ནམ་དུས་ལུ་ཆརཔ་ནང་ལུ་ད་ལྟོ་ཟཝ་ད་ལུ་ད་དཀའ་ངལ་སྦོམ་ཤོས་ཅིག་དེ་ལས་བརྟེན་ཏེ་ཡོད་ཟེར་ཞུ་དོ་ལགས། ལགས། ད་རྫོང་ཁག་ཚོགས་འདུ་ནང་ལུ་གསུང་གྲོས་རེ་གནང་བའི་གི་སྐབས་ལུ་ཡང་ཅིན་ད་རྒེད་འོག་ཚོགས་སྡེ་འདི་ཚུ་ཚོགས་པའི་གི་ནམ་དུས་ལུ་འདི་ཚུ་ད་གྲོས་གཞི་རེ་བཙུགས་ཏེ་གིས་སྦེ་རྫོང་ཁག་ཚོགས་འདུ་ནང་ལུ་ཡང་ནཱ་བུ་གི་ཁ་ཐུག་ལས་ཞུ་བ་རེ་འབད་ཡི་ག་ལགས། ཡང་ཅིན་ད་སློབ་གྲྭ་འདི་ང་བཅས་ར་རྒེད་འོག་གི་ཁ་ཐུག་ལས་ར་འདི་ནང་ལུ་རྒྱབ་སྐྱོར་འདི་ཚུ་མཛད་དོ་ག། ཡང་ཅིན་ཏེ་ཁོང་གཞུང་ལྟེ་བ་ནང་ལས་ར་ལྷན་ཁག་ནང་ལས་སྦེ་ར་ཁོང་གིས་ཏེ་མ་དངུལ་འདི་ཚུ་སོ་སོ་སྦེ་བཞག་སྟེ་ཡོདཔ་ཨིན་ན་འདི་ཚུ་ག་དེ་སྦེ་ཡོད་ལགས། ལགས་སོ་ལགས། ད་སློབ་གྲྭ་གི་ཐད་དུ་སོངམ་ད་ལུ་ལགས། ད་མ་གཞི་ད་ང་བཅས་རྒེད་འོག་གི་ཁ་ཐུག་ལས་ད་ཡར་རྫོང་ཁག་ཚོགས་འདུ་ནང་ལུ་ཡང་ད་ཞུ་བ་ཚར་གཉིས་དེ་ཅིག་ཕུལ་ཡི་ལགས། ད་ཕུལ་བའི་ཕྱིར་དུ་ད་དུས་ཅི་འབདཝ་ད་ལུ་ད་ང་བཅས་ར་གླིང་མི་ཐང་སློབ་གྲྭ་འདི་ནང་ལུ་ད་ང་བཅས་ར་ཡར་རྫོང་ཁག་གི་ཁ་ཐུག་ལས་ཟ་ཁང་ཅིག་དང་ད་ང་བཅས་ར་གི་ཟས་ཁང་ཅིག་དེ་ལས་ཐབ་ཚང་ཅིག་དུས་ཅི་གི་ནང་ལུ་གནང་སྟེ་ཡོད་ཟེར་ཞུ་དོ་ལགས། ད་ཨིན་ཏེ་ར་འབད་རུང་ད་ད་ལྟོ་ལས་སྣ་འདི་ད་ལྟོ་འགོ་བཙུགས་མ་ཚུགས་ལགས། ད་ད་ལྟོ་སྐབས་སུ་བབ་པ་ལུ་ད་སློབ་ཕྲུག་ཨ་ལུ་ཚུ་ད་དཀའ་ངལ་དང་གདོང་ལེན་ད་ཐོན་དང་ཐོན་བཞིན་པ་ཡོད་ཟེར་ཞུ་དོ་ལགས། ལགས་སོ་ལགས་སོ། ད་ཨ་ནི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་རིས་ནཱ་ད་སྤྱི་འོག་ད་ཐག་ད་རིང་ཤོས་འདི་ར་ཏེ་ང་བཅས་ར་ནཱ་སེང་གོར་དང་ཏེ་འབྲོག་ས་གི་ཏེ་སྤྱི་འོག་གཉིས་ནཱ་གི་ཁ་ཐུག་ལས་ད་ཅི་གསུངས་པའི་བར་ད་ལུ་ད་ཀི་ལོ་མི་ཊར་ལས་བྱས་པ་ཅིན་ཏེ་སེང་གོར་འབད་བ་ཅིན་60་དེ་ཅིག་འགྱོ་དགོ་ཟེར། ཏེ་འབྲོག་ས་གི་གཡུས་ཚན་ནང་འགྱོ་དགོ་པ་ཅིན་ཀི་ལོ་མི་ཊར་40་དེ་ཅིག་འགྱོ་དགོ་ཟེརཝ་ད་ལུ་ད་རྒེད་འོག་ནང་ལས་ཕར་ཁོང་ལཱ་རེ་འཐེན། ད་ག་དེ་སྦེ་ཟེར་དོ་ལགས། ཁོང་མི་སེར་འདི་ཚུ་ནཱ་རྒེད་འོག་ནང་ལུ་འོང་པ་གནམ་མེད་ས་མེད་ལམ་ཐག་རིངམ་མས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་འབད་འོང་སྨོ་ལགས། མི་སེར་འདི་ཚུ་ནཱ་ར་འོང་མི་ན་ལགས། རྒེད་འོག་ནང་ར་ག་དེ་སྦེ་འབད་དོ། ལགས་སོ་ལགས། ད་མ་གཞི་ད་ང་བཅས་ར་ས་གླིང་རྒེད་འོག་གི་ད་ལམ་ཐག་རིང་ཤོས་ཀྱི་སྤྱི་འོག་ཅིག་ཡར་སེང་གོར་ལགས། ད་ཀི་ལོ་མི་ཊར་ལས་བྱས་པ་ཅིན་ད་ནཱ་ད་ལྟོ་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་ཨིན་ལགས། ཀི་ལོ་མི་ཊར་60་ལྷག་ཙམ་ཅིག་ཡར་འགྱོ་དགོ་ལགས། ད་འབྲོག་སར་འབད་བ་ཅིན་ད་ཀི་ལོ་མི་ཊར་40་དེ་ཅིག་འགྱོ་དགོ་པའི་གི་ས་གོ་ཅིག་འབདཝ་ལས་བརྟེན་ད་ང་བཅས་ར་རྒེད་འོག་གི་ཁ་ཐུག་ལས་ལགས། ད་འཛོམས་འདུ་རེ་ཏེ་ཁག་ཆེཝ་གི་གནམ་མེད་ས་མེད་ཀྱི་ཁག་ཆེཝ་གི་འཛོམས་འདུ་རེ་ཐོན་འབད་བ་ཅིན་ད་ང་བཅས་ཀྱིས་ནཱ་བཀོདཔ་ཨིན། དེ་མེན་ད་ང་བཅས་ར་གི་ད་རྒེད་འོག་ནང་དུ་གི་ད་འཛོམས་འདུ་ཡང་ཅིན་ཡང་ཅིན་འབད་ང་བཅས་ཀྱིས་འབད་ཚུགས་པའི་གི་ལས་སྣ་ད་ཕྱག་ལཱ་ཚུ་ད་ཞབས་ཏོག་ཕུལ་ནི་གི་དོན་ལུ་ད་མང་ཤོས་ཅིག་ང་བཅས་ཡར་སེང་གོར་དང་འབྲོག་ས་ལུ་ར་འགྱོ་དོ་ཟེར་ཞུ་ནི་ཨིན་ལགས། ཁོང་མར་འབོ་བ་ཅིན་ད་ཉིནམ་གཅིག་ད་ཡང་ཅིན་ག་རི་གི་དཀའ་ངལ་འདུག་ལགས། ཨ་ནི་འབདཝ་ད་ལུ་ད་ཉིནམ་གཅིག་འགོརཝ་མས་ལགས། ཨ་ནི་འབདཝ་ལས་བརྟེན་ད་མི་མར་འབོ་བ་ལས་ཏེ་ང་བཅས་ནཱ་རྒེད་འོག་གི་མི་དག་པ་ཅིག་ཡར་འགྱོ་སྦེ་ད་མཐུན་རྐྱེན་ཁོང་ལུ་ཕུལ་ཚུགས་པ་ཅིན་དེ་གིས་ར་ཕན་ཐོགས་པས་མནོ་སྟེ་གིས་ད་ཞབས་ཏོག་ཚུ་དེ་སྦེ་ཕུལ་དོ་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་གསར་སྒྲུབ་མ་དངུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ད་འདི་ང་བཅས་ར་དང་ཞག་ཏེ་རྫོང་ཁག་ཚོགས་འདུ་འདི་ཚོགས་པའི་གི་ནམ་དུས་ལུ་ད་གྲོས་གཞི་ནང་ལུ་ཅིག་ག་ཅི་ཐོན་ཏེ་གིས་སྦེ་འདུག་ཟེར་བ་ཅིན་འདུག་ག་ཟེར་བ་ཅིན་ད་ད་རིས་ནཱ་ས་གླིང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་རྩིས་ལོ་2024དང་ལྔ་གི་ཏེ་འཆར་དངུལ་འདི་ཨིན་མས་ལགས། འདི་བརྒྱ་ཆ་ལས་བྱས་པ་ཅིན་བརྒྱ་ཆ་14་ཙམ་ཅིག་ཏེ་འདི་ནང་ལུ་ཏེ་ལག་ལེན་འཐབ་ནུག་ཟེར། ད་ང་བཅས་ར་གི་བརྒྱ་ཆ་85་དེ་ཅིག་ལག་ལེན་འཐབ་མ་ཚུགས་པར་འདུག་ཟེར་ལགས། ད་ཨ་ནི་འབདཝ་ད་ལུ་ད་ག་ཅི་ལས་བརྟེན་ཏེ་གིས་སྦེ་ཏེ་མ་དངུལ་འདི་ཏེ་ལག་ལེན་འཐབ་མ་ཚུགསཔ་ཨིན་ན་ཟེར་མི་ཅིག་ལགས། དྲི་བ་འདི་ད་གནམ་མེད་ས་མེད་ཀྱི་ཁག་ཆེཝ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་འདི་གི་ཐད་དུ་ཡོདཔ་ད་ད་ང་ར་གི་ཁ་ཐུག་ལས་ད་ཁ་གསལ་སྦེ་ཞུ་གེ་ཟེར་ཞུ་ནི་ཨིན་ལགས། ད་མ་གཞི་ད་གཞུང་གི་ཁ་ཐུག་ལས་ད་མ་དངུལ་འདི་ད་གསར་སྒྲུབ་ཀྱི་མ་དངུལ་འདི་ད་མ་ལམ་ལམ་སྦེ་གནང་སྟེ་ཡོད་ལགས། ད་ཨིན་ཏེ་ར་འབད་རུང་ད་ལཱ་འབད་བའི་གི་ནམ་དུས་ལུ་ད་ང་བཅས་ར་ད་མ་དངུལ་འདི་ཆད་མ་ཚུགས་མ་ད་པུ་ལས་ར་མེན་ཟེར་ཞུ་དོ་ལགས། ད་ལཱ་འདི་ཧ་ལམ་ད་བརྒྱ་ཆ་འདི་གང་འབད་བ་ཅིན་ད་བརྒྱ་ཆ་80 90་གི་བར་ན་ལཱ་འདི་མཇུག་བསྡུ་ད་ཡི་ལགས། ད་ཨིན་ས་ཅིག་འབད་རུང་ད་ང་བཅས་ར་ད་ཕར་རྩིས་ཁྲ་ད་གི་ཐད་ལུ་འབདཝ་ད་ད་རོགས་ཁག་འབག་གི་ཁ་ཐུག་ལས་ད་ལཱ་མཇུག་མ་བསྡུ་ནི་འདི་གིས་ད་ཁོང་ར་གི་ཁ་ཐུག་ལས་ད་བིལ་འདི་ང་བཅས་ལུ་མ་ལྷོད་པ་ལས་བརྟེན་ཏེ་གིས་ད་ང་བཅས་ཀྱིས་ད་ད་ལྟོ་ནཱ་སྟོན་མི་འདི་བརྒྱ་ཆ་14དང་ཚག་ལྔ་འབད་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་དོ། ད་རིས་འབད་བའི་སྒང་ལས་འདི་ཚུ་ལཱ་འབད་ཚར་ཡི་ཟེར་ཨིན་ན་ལགས། ག་དེ་སྦེ་སྨོ་ལགས། ད་ད་རིས་འབདཝ་ད་ལུ་ད་ལཱ་འདི་ད་བརྒྱ་ཆ་98་དེ་ཅིག་ལཱ་མཇུག་བསྡུ་ཡི་ཟེར་ཞུ་དོ་ལགས། དེ་འབདཝ་ད་ལུ་ད་མ་དངུལ་གྱི་ད་སྤྱོད་ཐངས་ལུ་བལྟ་བ་ཅིན་ད་ལྟོ་ཡང་ད་ཁག་འབག་ལ་ལུ་ཅིག་གིས་ད་ལྟོ་བིལ་མ་ལྷོད་པ་ལས་བརྟེན་ད་ལཱ་མཇུག་མ་བསྡུ་བ་ལས་བརྟེན་ཏེ་གིས་ད་སྟབས་ཅིག་གུ་འབག་ནི་སྦེ་ད་དེ་སྦེ་སླབ་ཐོན་འོང་པ་ལས་བརྟེན་ཏེ་གིས་ད་མ་དངུལ་གྱི་ཧ་ལམ་ཅིག་ལུས་ཏེ་ཡོད་ཟེར་ཞུ་དོ་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་རྒེད་འོག་ནང་ལུ་ད་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་ནི་གི་དོན་ལས་ད་གཙོ་རིམ་འདི་ཚུ་བཟོ་བའི་གི་སྐབས་ལུ་ད་སྤྱིར་བཏང་འདི་མི་སེར་གྱི་ཁ་ཐུག་ལས་སྦེ་གཙོ་རིམ་འདི་ཚུ་འོང་དགོ་པས་ལགས། ཁོང་ར་གི་གཡུས་ཚན་ནང་ལུ་སྤྱི་འོག་ནང་ལུ་དགོཔ་ག་ཅི་ཡོདཔ་ཨིན་ན་ཁོང་ར་གིས་ཤེས་ནི་མས། ད་ཨ་ནི་འབདཝ་ད་ལུ་མི་སེར་ཚུ་དང་གཅིག་ཁར་ལུ་ད་གཙོ་རིམ་འདི་ཚུ་སྒྲིག་པའི་གི་ནམ་དུས་ལུ་ད་རྒེད་འོག་ཚོགས་སྡེ་གནང་བའི་གི་སྐབས་ལུ་ད་འདི་ཚུ་ག་དེ་སྦེ་བསྟུན་གྲོས་རེ་འབད་དོ་ག་ཟེར་མི་ཅིག་ལགས། ལགས་སོ་ལགས། ད་ང་བཅས་ར་རྒེད་འོག་ཚོགས་འདུ་གི་གྲོས་འབུལ་ཕུལ་བའི་གི་ནམ་དུས་ལུ་ལགས། ད་ང་བཅས་ར་འཆར་གཞི་འདི་ད་མི་སེར་ལས་བཙག་དགོ་ནི་འདི་གིས་ལགས། ད་ང་བཅས་ར་སྤྱི་འོག་རེ་རེ་བཞིན་དུ་གི་ནང་ད་ཚོགས་པ་ཡོད་ལགས། ད་ཚོགས་པ་གི་འགོ་འདྲེན་ཐོག་ལས་སྦེ་ད་ང་བཅས་ར་སྤྱི་འོག་འཛོམས་འདུ་རྐྱབ་ཐོག་ལས་སྦེ་ད་ཕར་ལས་ཀྱི་གྲོས་འབུལ་ཚུ་ད་སྤྱི་འོག་ནང་དུ་ལས་ད་ཁག་ཆེ་ཤོས་མི་སེར་ལུ་ཕན་ཐོགས་ཤོས་ཀྱི་གྲོས་འབུལ་ཚུ་ཕར་ལས་གདམ་འཐུ་གནང་སྟེ་གིས་སྦེ་ད་ང་བཅས་ རྒེད་འོག་ཚོགས་འདུ་ནང་ཕུལཝ་ཨིན་ཟེར་ཞུ་དོ་ལགས། ད་རྒེད་འོག་ཚོགས་འདུ་ནང་ལས་ད་ང་བཅས་ར་གི་གཙོ་རིམ་འདི་ལགས། ད་མི་སེར་གྱི་ཁག་ཆེཝ་ཐད་ཀར་དུ་ཕན་ཐོགས་པའི་གི་ལས་སྣ་ད་མི་སེར་ལས་ལྷོད་མི་གི་ལས་སྣ་ཚུ་ལས་གདམ་འཐུ་རྐྱབ་སྟེ་གི་སྦེ་ད་གཙོ་རིམ་སྒྲིག་དོ་ཟེར་ཞུ་ནི་ལགས། ད་གཙོ་རིམ་འདི་ཡང་ད་ཤེས་རིག་གསོ་བ་ད་སྒོ་ནོར་དེ་ལས་སོ་ནམ་གྱི་ད་ཆོས་ཕྱོགས་ང་བཅས་ར་ཆོས་དང་ལམ་སྲོལ་ཚུ་རིམ་པ་བཞིན་དུ་སྦེ་གོ་རིམ་སྒྲིག་དོ་ཟེར་ཞུ་ནི་ལགས། ལགས་སོ་ལགས་སོ། ད་ཨ་ནི་ཞུ་དགོ་པས་ལགས། གཅིག་འདི་ད་ད་རིས་ང་བཅས་ར་ཐད་ཁམས་ཅིག་ཁར་ལུ་གནས་ཚད་ནང་ལས་ཕར་ཅིག་ག་ཅི་ཐོན་ཏེ་ཡོད་ཟེར་བ་ཅིན་ད་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ད་རྒེད་འོག་ནང་ལུ་ད་རྒེད་འོག་གི་བདག་སྐྱོང་གི་ཁ་ཐུག་ལས་འབད་རུང་ད་འདི་ནང་ལུ་ད་ང་བཅས་ར་གི་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་མང་ཤོས་ཅིག་ད་རིས་ལྷ་ཁང་དང་དགོན་སྡེ་ནང་ལས་ཕར་མ་དངུལ་འདི་ནང་ལས་བཏང་སྟེ་གི་སྦེ་འདུག་ཟེར། སོ་ནམ་ཞིང་ལམ་ནང་ལུ་བཏང་སྟེ་གི་སྦེ་འདུག་ཟེར། གཞན་དེ་བཞིན་གྱི་འབད་བ་ཅིན་འབབ་ཁུངས་བཟོ་ཚུགས་པའི་གི་ཏེ་ལས་འགུལ་ནང་ལས་ཕར་བཏང་དགོཔ་ཨིན་ཟེར་དེ་སྦེ་བཀོད་དེ་གི་སྦེ་འདུག་ལགས། ད་འདི་འབདཝ་ད་ལུ་འདི་ཚུ་ག་དེ་སྦེ་བྱུང་ཡི་ག་ཟེར་མི་ཅིག་ལགས། ལགས་ལགས། ད་འདི་གི་ཐད་དུ་སོངམ་ད་ལུ་ལགས། ད་ང་བཅས་ར་ས་གླིང་རྒེད་འོག་གི་ད་གནས་ཚུལ་གུ་བཞག་སྟེ་གི་ད་དྲང་སྟེ་ཞུ་བ་ཅིན་ལགས། ད་ང་བཅས་ཀྱི་ཐད་དུ་ལྷོད་པ་ཅིན་ད་ང་བཅས་ར་ཆོས་དང་ལམ་སྲོལ་ཁག་མི་ཆེ་ཟེར་མེན་ལགས། ད་ཆོས་དང་ལམ་སྲོལ་འདི་ཡང་ད་ང་བཅས་ར་གི་གནམ་མེད་ས་མེད་ཀྱི་ཁག་ཆེ་ཤོས་ཅིག་ཨིན་མས་ལགས། ད་ག་ཅི་ར་འབད་རུང་ང་བཅས་ར་ཆོས་དང་ལམ་སྲོལ་བསྟེན་དགོ་པས་ལགས། ད་ང་བཅས་ར་ད་སོ་ནམ་ཞིང་ལམ་འདི་ཡང་ད་ཁག་མི་ཆེ་ཟེར་འདི་མེན་ལགས། ཁག་ཆེ་ཡོད་ལགས། ད་སོ་ནམ་ཞིང་ལམ་འདི་ར་ལེགས་ཤོམ་ཡོད་པ་ཅིན་ད་ང་བཅས་ར་མི་སེར་གྱི་ད་སོ་ནམ་གྱི་མཐུན་རྐྱེན་ཚུ་བཙོང་སྟེ་ར་འབད་རུང་ད་འོང་འབབ་བཟོ་ནི་གི་གོ་སྐབས་ཅིག་ད་སོ་ནམ་ཞིང་ལམ་འདི་ལེགས་ཤོམ་ཡོད་པ་ཅིན་འདི་གིས་ར་སྟབས་བདེ་ཏོག་ཏོ་ད་མི་སེར་གྱི་མཐུན་རྐྱེན་འབད་རུང་འདྲ་ད་ཡར་རྒྱས་བཏང་ནི་འདི་བཏང་སྟེ་ར་འབད་རུང་འདྲ་ད་སོ་ནམ་ཞིང་ལམ་འདི་ད་ལེགས་ཤོམ་ཅིག་ཡོད་པ་ཅིན་འདི་གིས་གནམ་མེད་ས་མེད་ཀྱི་ད་ཕན་ཐོགས་ཅན་ཅིག་སྦེ་ར་འབྱུང་སྟེ་ད་ཚུན་ཚོད་ནེ་སྦེ་ར་འབྱུང་ཡི་ཟེར་ཞུ་དོ་ལགས། ད་འདི་གི་ཐད་དུ་ལྷོདཔ་ད་ལུ་ལགས། ད་ང་བཅས་ར་རྒེད་འོག་གི་ད་དྲང་སྟེ་ཞུ་བ་ཅིན་ད་ང་བཅས་ཀྱི་ནང་ལུ་འབད་བ་ཅིན་ད་འོས་འབབ་དང་ལྡན་ཏོག་ཏོ་ད་གཞུང་གི་སྲིད་བྱུས་དང་ལམ་ལུགས་དང་ལྟར་དུ་སྦེ་ད་ལྷ་ཁང་དགོན་སྡེ་ནང་ལུ་ཡང་ད་བརྒྱ་ཆ་10ལས་ད་བཏང་མ་ཆོགཔ་སྦེ་ད་དེ་སྦེ་བཀོད་བཞག་ནུག་པ་ལགས། ད་འདི་ད་དྲང་སྟེ་གི་ར་ད་ང་བཅས་ཀྱིས་ད་འཆར་གཞི་བརྩམ་པའི་གི་ནམ་དུས་ལུ་འདི་རོགས་ཀྱིས་བརྩམ་པའི་གི་འཆར་གཞི་ལམ་ལུགས་དང་སྒྲིག་གཞི་ལྟར་དུ་སྦེ་ར་དེ་སྦེ་ར་གནང་དོ་ཟེར་ཞུ་དོ་ལགས། ལགས་སོ་ལགས་སོ། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ཏེ་ས་གནས་གཞུང་གི་བཅའ་ཁྲིམས་ལུ་བལྟ་དོ་ཅིག་འབད་བ་ཅིན་ད་ས་གནས་གཞུང་ནང་ལུ་ཕྱག་ལཱ་མཛད་མི་ནང་རྒཔོ་ཨིན་མས། རྒཔོ་གི་ཁ་ཐུག་ལས་དབང་ཚད་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཆོས་དང་ལམ་སྲོལ་འབད་རུང་ད་གོང་འཕེལ་གྱི་ལས་སྣ་འདི་ཚུ་ག་ཅི་འབད་དེ་འབད་དེ་འབད་ཟེར་རུང་ད་རྒེད་འོག་གི་ཏེ་ཁྲི་འཛིན་འདི་ཚུ་གི་ཏེ་དབང་ཚད་འདུག་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་སྒྲིག་གཞི་ལམ་ལུགས་དེ་ལས་བརྟེན་ཏེ་གིས་སྦེ་ཏེ་ཨ་ནི་བཟུམ་སྦེ་གི་ཏེ་ང་བཅས་ར་ཐོན་འོངམ་འབདཝ་ད་ལུ་ད་འདི་ཚུ་ག་དེ་སྦེ་འོངམ་མས་ལགས། ད་ལཱ་འབད་བའི་གི་ནམ་དུས་ལུ་སྟབས་བདེཝ་མ་བདེཝ་རེ་ཐོན་པས་ག་ལགས། ཏེ་ཡང་ཅིན་ང་བཅས་ར་རྒེད་འོག་ནང་ལུ་བཞུགས་མི་ས་གནས་གཞུང་ནང་ལུ་ཏེ་བཞུགས་མི་རྒཔོ་འདི་ཚུ་གི་ཁ་ཐུག་ལས་ཏེ་ནང་ལུ་ཡོད་པའི་གི་དབང་ཚད་འདི་ཚུ་ཡང་ཏེ་བཅའ་ཁྲིམས་ནང་ལུ་བཀོད་དེ་ཡོད་མི་གི་དབང་ཚད་འདི་ཚུ་ཡང་ག་དེ་སྦེ་ཧ་གོ་དོ་ག་ཟེར་མི་ཅིག་ལགས། ལགས་སོ་བཀའ་དྲིན་ཆེ། ད་མ་གཞི་ད་བཅའ་ཁྲིམས་དང་ལམ་ལུགས་འདི་ད་ངེས་པར་དུ་དགོཔ་ཁག་ཆེ་ཟེར་ཞུ་དོ་ལགས། ད་མི་རང་རང་རྐྱང་གི་བསམ་འཆར་ཞུ་བ་ཅིན་ལགས། ད་འདི་ལམ་ལུགས་དང་བཅའ་ཁྲིམས་ཅིག་མེད་པ་ཅིན་ད་ང་བཅས་ར་གིས་ལཱ་འབད་བའི་གི་ནམ་དུས་ལུ་ད་ཡར་མར་འགྱོ་ནི་གི་གོ་སྐབས་སྦོམ་སྦེ་འབྱུངམ་མས་ལགས། དེ་འབདཝ་ཨིན་ས་ཅིག་འབད་རུང་ད་བཅའ་ཁྲིམས་དང་ལམ་ལུགས་འདི་གིས་ད་རེ་ཅིག་སྐབས་ལཱ་འབདཝ་ད་ལུ་ད་འབད་དགོ་མ་བདེ་ཁག་ཁ་སྦེ་ད་འོངམ་མས་ཟེར་ཞུ་དོ་ལགས། ད་བཅའ་ཁྲིམས་དང་ད་ལམ་ལུགས་ཚུ་ད་བརྩམ་པའི་གི་ནམ་དུས་ལུ་ད་ང་བཅས་ར་ས་གནས་གཞུང་གི་འགོ་ཁྲིདཔ་དང་གཅིག་ཁར་མི་སེར་དང་གཅིག་ཁར་གྲོས་བསྟུན་འབད་དེ་གིས་ཏེ་བརྩམས་ད་པ་ཅིན་དེ་གིས་ཐད་ཀར་དུ་ད་མི་སེར་དང་གཞུང་ལུ་གཞུང་གི་ལཱ་འབདཝ་ད་ལུ་ད་ཐད་ཀར་དུ་སྟབས་བདེ་ཏོག་ཏོ་འོང་ནི་བཟུམ་སྦེ་ཅིག་ཡོད་ཟེར་ཞུ་དོ་ལགས། ད་ཅི་ང་བཅས་ར་གོང་འཕེལ་ཆུང་བའི་ལས་འགུལ་གྱི་སྐོར་ལས་ཏེ་ཞུ་དགོ་པས་ཟེར་ཞུ་ནི་ལགས། ད་SDP སྨོ་ལགས། Small Development Project ཨིན་མས་ལགས། ད་ད་རིས་རྒེད་འོག་ལ་ལུ་ཅིག་ནང་ལུ་འགྱོ་དྲི་ལན་རེ་འབདཝ་ད་དེ་ལུ་ག་ཅི་སླབ་སྨོ་ཟེར་བ་ཅིན་ད་ཁོང་གིས་གཙོ་རིམ་སྒྲིག་སྟེ་གིས་སྦེ་ཕུལ་མི་འདི་ཏེ་འགྱུར་བཅོས་སྦེ་ད་རིས་ཏེ་འོངམ་མས་ཟེར། གཙོ་རིམ་དང་པ་འདི་མེན་པར་ལ་ལུ་གིས་གཙོ་རིམ་གཉིས་པ་འདི་ཏེ་ནཱ་ལུ་ཁོ་ར་གིས་དེ་སྦེ་འོངམ་མས་ཟེར། གཞན་དེ་ཅིག་འབད་བ་ཅིན་ཏེ་གནང་ཚུགས་པ་ཅིན་གཙོ་རིམ་དང་པ་འདི་ཁོ་གིས་ད་འདི་དགོཔ་ཁག་ཆེ་བ་ལས་བརྟེན་ཏེ་གིས་སྦེ་དེ་སྦེ་བཙུགས་ཡི་ཟེར། ད་ཨ་ནི་འབདཝ་ད་ལུ་ཏེ་གོང་འཕེལ་ཆུང་བའི་ལས་འགུལ་གྱི་ནང་ལུ་བཟུམ་ཅིག་ནཱ་ས་གླིང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ག་དེ་སྦེ་ཅིག་ཐོབ་ཅི་ག་ཟེར་མི་ཅིག་ལགས། དེ་གིས་སྤྱིར་བཏང་ཏེ་ཕན་ག་དེ་སྦེ་ཐོགས་དོ་ག་ཟེར་མི་ཅིག་ཡ་ལགས། ད་མ་གཞི་ད་ང་བཅས་ར་SDP གི་བ་ཇེཊ་མས་ལགས། གོང་འཕེལ་ཆུང་བ་གི་ལས་འགུལ་མས་ལགས། ད་དེ་གིས་ད་ང་བཅས་མི་སེར་ལུ་ཐད་ཀར་དུ་ཕན་ཐོགས་དང་ཐོགས་བཞིན་པ་ཡོད་ཟེར་ཞུ་དོ་ལགས། ད་སྔོན་མ་གི་གཞུང་གི་སྐབས་ལུ་ར་འབད་རུང་ད་ང་བཅས་ར་གི་གོང་འཕེལ་ཆུང་བ་གི་ལས་འགུལ་དེ་གིས་ད་མི་སེར་ཕར་སྤྱི་འོག་གཉིས་དེ་ཅིག་གི་མི་སེར་ལུ་ཕན་ཐོགས་ཏེ་ཡོད་ཟེར་ཞུ་དོ་ལགས། དེ་ཡང་ང་བཅས་ག་ར་ད་ལྟོ་GSP རྐྱབ་པའི་གི་ནམ་དུས་མས་ལགས། ད་དེ་ཅིག་འབད་དེ་ར་འབད་རུང་ད་ང་བཅས་ར་གོང་འཕེལ་ཆུང་བ་གི་ལས་འགུལ་འདི་ ཀྱི་མ་དངུལ་ད་ས་ཡ་30ཐོབ་སྟེ་ཡོད་ཟེར་ཞུ་དོ་ལགས། དེ་འབདཝ་ལས་བརྟེན་ད་ང་བཅས་ནཱ་ལས་གཙོ་རིམ་སྒྲིག་སྟེ་ཡར་ཕུལ་ཡོད་ཟེར་ཞུ་དོ་ལགས། ད་གཞན་རྒེད་འོག་དང་ཅོག་ར་འཐདཔ་ཡོད་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ནཱ་ལས་གཙོ་རིམ་སྒྲིག་མི་འདི་ད་ཨ་ཙི་ཅིག་ཡར་མར་སྦེ་འགྱོ་སྲིད་པས་ཟེར་ཞུ་དོ་ལགས། ད་ང་བཅས་ར་ནཱ་ས་གླིང་རྒེད་འོག་ནང་འབད་བ་ཅིན་ད་ང་བཅས་ཀྱི་ནཱ་ལས་གཙོ་རིམ་སྒྲིག་མི་འདི་ད་མ་པ་ཡར་ས་གླིང་སྤྱི་འོག་གི་ལམ་འདི་ང་བཅས་ཀྱིས་ཇི་ཨེསི་བི་རྐྱབ་ནི་གི་སྦེ་གཙོ་རིམ་དང་པ་ནང་བཙུགས་ཡོད་ཟེར་ཞུ་དོ་ལགས། ད་ནཱ་ང་བཅས་ར་གི་པག་ཇང་ཤང་ལས་སྦེ་ཡར་སྨར་ཚང་དར་ས་ཚུན་ཚོད་ལུ་ད་ཀི་ལོ་མི་ཊར་7ཡོད་ལགས། དེ་འདི་གཙོ་རིམ་གཉིས་པ་ནང་བཞག་ཡོད་ཟེར་ཞུ་དོ་ལགས། དེ་འབདཝ་ད་ལུ་ད་ཡར་རོགས་གསུང་གྲོས་གནང་མི་གི་ནམ་དུས་ལུ་ད་སྨར་ཚང་དར་ས་གི་ལམ་འདི་གི་ཇི་ཨེསི་བི་བཏང་ནི་གི་མ་དངུལ་འདི་ད་ཉུངམ་ལས་བརྟེན་ད་འདི་ལུ་ད་ད་ལྟོ་ཕར་ལས་མ་དངུལ་འཚོལ་བའི་གི་ནམ་དུས་ལུ་ད་མ་དངུལ་ད་ལངམ་སྦེ་མི་ཐོབ་དོ་མནོ་སྟེ་གིས་ཡང་ཅིན་ཨ་ནི་སྦེ་འགྱུར་བཅོས་འབད་འབདཝ་ཨིན་ན་ཡང་སླབ་མི་ཤེས་པས་ལགས། ད་ཡར་གྱི་འདི་མ་དངུལ་ཉུངམ་སྦེ་ཡོད་པ་ལགས། ད་ཨ་ནི་འབད་ནི་འདི་གིས་ད་གཙོ་རིམ་དང་པ་འདི་ད་སྨར་ཚང་དར་ས་གི་ད་ང་བཅས་ར་སོ་ནམ་ཞིང་ལམ་གྱི་ལས་འགུལ་འདི་ཐོན་སོ་ནུག་ལགས། ད་ཨིན་དེ་ར་འབད་རུང་ད་མི་སེར་གྱི་དོགས་པ་ག་དེ་སྦེ་ཟབ་སྨོ་ཟེར་བ་ཅིན་ལགས། ད་ང་བཅས་ར་རྒེད་འོག་གི་ཁྲི་འཛིན་ཚུ་གིས་ད་རང་གི་མཐའ་དོན་ལུ་བལྟ་སྟེ་གིས་རང་གི་ཨི་ཁུ་ཨིན་མས་མནོ་ད་གདོང་ཁར་འཐོན་དོ་བཟུམ་སྦེ་ད་མནོ་བསམ་ཐུགས་བསམ་དེ་སྦེ་བཞེས་ནུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ད་ང་བཅས་ར་ང་ར་གི་ཁ་ཐུག་ལས་འབད་བ་ཅིན་འདི་རྩ་དང་སྤུ་ལས་ར་མེན་ཟེར་ཞུ་དོ་ལགས། ད་ང་ཟེར་མི་འདི་ད་ས་གླིང་རྒེད་འོག་གི་ཁྲི་འཛིན་ཅིག་ཨིན་མས་ལགས། ད་ང་ར་གི་ཨི་ཁུ་ནང་ལུ་ཕན་སྔོན་མ་ཐོབ་བཅུག་ནི་གི་དོན་ལས་ད་ལས་འགུལ་ག་ཅི་ར་འབད་རུང་ང་ར་གི་ཨི་ཁར་ད་འབབ་འབབ་ད་འདི་རྩ་དང་སྤུ་ལས་ར་མེན་ཟེར་ཞུ་དོ་ལགས། ད་ང་བཅས་ཀྱི་ནཱ་ལས་ལས་རིམ་སྒྲིག་མི་འདི་ད་མི་སེར་གྱི་ནཱ་ང་བཅས་ར་མི་སེར་གྱི་མཐའ་དོན་ལུ་ད་ང་བཅས་ར་རྒེད་འོག་ཚོགས་འདུ་གི་འཐུས་མི་ག་ར་འཛོམས་ཐོག་ལས་ད་ང་བཅས་ར་ལས་རིམ་བརྩམས་སྦེ་ཡར་ཕུལ་མི་འདི་ཡར་ལས་དུམ་གྲ་ཅིག་འགྱུར་བཅོས་འོང་པའི་གི་ནམ་དུས་ལུ་ད་མི་སེར་ཚུ་གིས་ཏེ་ཁ་གཏང་ས་གི་གཞི་འདི་ད་ཕྲང་ཕྲང་ར་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ཚུ་ལུ་ཨིན་པས་ཟེར་ཞུ་དོ་ལགས། དེ་འབདཝ་ལས་བརྟེན་ད་ང་ར་གི་ཁ་ཐུག་ལས་ད་ག་ར་ལུ་ད་ད་རིས་ཁ་གསལ་སྦེ་ཞུ་དགོ་པས་ལགས། ད་ཨ་ནི་འབདཝ་ད་ད་ལས་འགུལ་འདི་བརྩམས་པའི་གི་ནམ་དུས་ལུ་ད་གོ་རིམ་དང་པ་འདི་ད་ཕར་ས་གླིང་སྤྱི་འོག་གི་སོ་ནམ་ཞིང་ལམ་འདི་ར་བརྩམས་ཅི་ཟེར་ཞུ་གེ་ལགས། ལས་རིམ་གཉིས་པ་འདི་ད་སྨར་ཚང་དར་ས་གི་སོ་ནམ་ཞིང་ལམ། དེ་འབདཝ་ད་ཕར་ལས་སྐབས་ཅིག་ར་སྨར་ཚང་དར་ས་ནང་ལས་ ཨིན་ལགས། ད་ང་ཡར་ལས་འབད་ནི་འདི་གིས་ད་མི་སེར་འདི་ཚུ་གི་ཁ་ཐུག་ལས་ཏེ་ཨ་ནི་སྦེ་ཐོབ་ནུག་ཟེར་ལགས་སོ། གཉིས་པ་འདི་དང་པ་ནང་འཐོན་དང་པ་འདི་གཉིས་པ་ནང་འཐོན་འགྱོཝ་ད་ལུ་ད་ང་ར་གི་ཕྱོགས་ལུ་ད་ཡར་འབབ་འབབ་ཀྱི་ད་ཐུགས་བསམ་བཞེས་མས་ལགས། འདི་རྩ་དང་སྤུ་ལས་ར་མེན་ཟེར་ཞུ་དོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ཧིང་སངས་ས་སྦེ་གསུངས་གནང་ཡི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་འབྲི་ལྷག་ཤེས་ཡོན་གྱི་སྐོར་ལས་ཅིག་ཞུ་གེ་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་ས་གནས་གཞུང་གིས་ད་འདི་ནང་ལུ་ཏེ་བཙག་འཐུ་ནང་ལུ་བཅའ་མར་གཏོགས་ནི་གི་དོན་ལས་འབྲི་ལྷག་ཤེས་ཡོན་འདི་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་འབད་བའི་སྒང་ལས་ཏེ་ད་རིས་ང་བཅས་ར་ཏེ་འཕྲུལ་རིག་གི་འགྱུར་བ་འདི་ཚུ་འགྱོ་སྟེ་འབདཝ་ད་ལུ་ད་ལཱ་འདི་ཚུ་ཡང་མང་ཤོས་ཅིག་ད་གློག་རིག་ཡོངས་འབྲེལ་གྱི་ཐོག་ལས་ཏེ་མཛད་དགོ་པའི་གི་ཏེ་ལཱ་འདི་ཚུ་ཡང་ཏེ་མང་ཤོས་ཅིག་ཐོན་སྦེ་འབདཝ་ད་ལུ་འབྲི་ལྷག་ཤེས་ཡོན་ཅིག་གིས་བཏུབ་པས་ག་ཟེར་མི་ཅིག་ལགས། ཡང་ཅིན་ད་ང་བཅས་ར་ཤེས་ཡོན་ཅིག་ར་ཏེ་སོ་སོ་སྦེ་ར་དགོཔ་འདུག་ག་ཟེར་མི་ཅིག་ལགས། ལགས་ལགས། བཀའ་དྲིན་ཆེ་ལགས། འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དྲི་བ་ཅིག་ཨིན་མས་ལགས། ད་ཀུན་ལུ་ཕན་ཐོགས་པའི་གི་དྲི་བ་ཅིག་ཨིན་པས་ཟེར་ཞུ་དོ་ལགས། ད་མ་གཞི་ད་སྔོན་མ་འབད་བ་ཅིན་ད་ས་གནས་གཞུང་ལུ་བཅའ་མར་གཏོགསཔ་ད་ང་བཅས་འབྲི་ལྷག་ཤེས་ཡོན་འདི་གིས་ད་གནམ་མེད་ས་མེད་ཀྱི་རྒཔོ་ཚུད་དེ་ནུག་ལགས། ད་འདི་ག་ཅི་སྦེ་ཟེར་བ་ཅིན་ད་སྔོན་མ་འབད་བ་ཅིན་ང་བཅས་ར་གི་རྒེད་འོག་ནང་ལུ་ད་རྒེད་དྲུང་རེ་རེ་གནང་སྟེ་འདུག་ལགས། ད་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ཚུ་ལུ་ད་འབྲི་ལྷག་ཤེས་ཡོན་མེད་དེ་ར་འབད་རུང་ད་མར་ལཱ་འབད་མི་ད་རྒེད་དྲུང་ཅིག་ཨིན་ནི་འདི་གིས་ད་ལཱ་འདི་ག་ར་རྒེད་དྲུང་གིས་འབད་ད་མས་པ་ལགས། ད་ད་རིས་ཀྱི་གནས་སྟངས་ལུ་ལྷོདཔ་ད་ད་ང་བཅས་ས་གནས་གཞུང་ལུ་ད་རྒེད་དྲུང་འདི་མེད་ལགས། ད་ཨ་ནི་འབདཝ་ལས་བརྟེན་ད་རྒྱལ་ཁབ་ཀྱི་འགྱུར་བ་ད་འཕྲུལ་རིག་གི་འགྱུར་བ་ལོ་གཅིག་བ་ལོ་གཅིག་ད་གོང་འཕེལ་སོང་བ་ལས་བརྟེན་ཏེ་གིས་ད་ང་བཅས་ར་ད་ས་གནས་གཞུང་ལུ་བཅའ་མར་གཏོགས་མི་གི་མི་ངོམ་ཚུ་ད་ང་བཅས་ར་ཤེས་ཡོན་ཅིག་མེད་པ་ཅིན་ད་འབྲི་ལྷག་ཤེས་ཡོན་འདི་གིས་ད་ནམ་ནངས་ཚུན་པ་ད་ལཱ་ཁག་འོང་ནི་བཟུམ་སྦེ་འགྱོ་ཡི་ཟེར་ཞུ་དོ་ལགས། དེ་ག་ཅི་སྦེ་ཟེར་བ་ཅིན་ད་ད་རིས་ཀྱི་ད་ང་བཅས་ར་རྒེད་འོག་ནང་ལུ་ད་ཕྱག་ལཱ་མཛད་པའི་གི་ནམ་དུས་ལུ་ད་ལཱ་མང་ཤོས་ཅིག་ང་བཅས་ར་འཕྲུལ་རིག་གི་ཐོག་ཁ་ལས་འབད་དགོ་པས་ལགས། ག་ཅི་སྐབས་བཟུམ་ཅིག་ར་འབད་དོ་ལགས། ད་ལྟོ་བཟུམ་ཅིག་འབད་བ་ཅིན་ད་ལྟོ་གློག་རིག་ཡོངས་འབྲེལ་གྱི་ཐོག་ལས་འབད་ལགས། ད་ལྟོ་སྐབས་བཟུམ་ཅིག་འབད་བ་ཅིན་ད་གློག་རིག་ཡོངས་འབྲེལ་གྱི་ཐོག་ཁ་ལས་ད་ང་བཅས་ར་ཤིང་གི་ད་གྲོང་གསེབ་ཤིང་གི་ཆོག་ཐམ་གྱི་དོན་ལུ་འབད་རུང་ང་བཅས་ར་ཡོངས་འབྲེལ་ཐོག་ཁ་ལས་འབད་དགོ་པས་ལགས། ད་ཨ་ལོ་གསར་སྐྱེས་ཀྱི་ད་མི་ཚུ་ཅིག་བཙུགས་དགོ་རུང་ད་ཡོངས་འབྲེལ་ནང་ལས་འབད་དགོ་པས། ད་ང་བཅས་ར་གི་ད་དཔེ་འབད་བ་ཅིན་ད་ས་ཁྲ་མས་ལགས། ས་གི་ཁྲལ་བཏབ་སྟེ་ར་འབད་རུང་ད་ཡོངས་འབྲེལ་ནང་ལས་བཏབ་དགོ་པ་ལས་བརྟེན་ད་འདི་ང་བཅས་ར་འབྲི་ལྷག་ཤེས་ཡོན་རྐྱངམ་ཅིག་གིས་ད་འབད་ཚུགས་པ་ལཱ་ཁག་འོང་ནི་བཟུམ་སྦེ་འགྱོ་ཡི་ཟེར་ཞུ་དོ་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་རྒེད་འོག་ནང་ལས་ཕར་འགྱོ་སྦེ་བལྟཝ་ད་ལུ་ རྒེད་འོག་མང་ཤོས་ཅིག་ནང་ར་ཏེ་ང་བཅས་ར་གི་རྒེད་འོག་མི་སེར་དང་ང་བཅས་ར་གི་སྤྱི་འོག་ནང་ལས་ཕར་ར་ལམ་འདི་ཚུ་མ་བཏུབ་བཏུབ་སྦེ་བསལ་ཏེ་གི་སྦེ་འདུག་ཟེར་ཞུ་ནི་ལགས། རྒེད་འོག་ལྟེ་བ་ཚུན་ཚོད་འདི་ཏེ་ང་བཅས་ར་ལམ་འདི་ཚུ་བཙུགས་ནང་བཏང་སྟེ་གི་སྦེ་ར་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་གཞུང་གི་ཁ་ཐུག་ལས་ང་བཅས་ར་ཏེ་ལམ་འདི་ཚུ་བཏོན། སྨན་ཁང་འདི་ཚུ་བྱིན། དེ་ལས་སློབ་གྲྭ་འདི་ཚུ་གཞི་བཙུགས་འབད། གློག་མེ་འདི་ཚུ་མ་བཏུབ་བཏུབ་སྦེ་མཐུན་རྐྱེན་འདི་ཚུ་ཕུལ་འབདཝ་ད་ལུ་ད་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ད་དུས་ཚོད་ཅིག་མ་རན་ག་ཟེར་ད་ང་བཅས་ར་གི་སེམས་ཤུགས་ཅིག་བསྐྱེད་དེ་གི་སྦེ་ཏེ་ཁོ་ར་གི་ད་གཡུས་སྒོ་ནང་ལས་ཕར་ད་ང་བཅས་མི་སེར་སོ་ནམ་པ་འདི་ཚུ་གི་ཁ་ཐུག་ལས་འབད་རུང་སེམས་ཤུགས་ཅིག་བསྐྱེད་སྦེ་ད་ལཱ་ཅིག་ག་དེ་སྦེ་རྩ་འགེངས་ཏེ་གི་སྦེ་འབད་དོ་ག་ཟེར་མི་ཅིག་ལགས། ད་མ་གཞི་ད་གཞུང་གི་ཁ་ཐུག་ལས་ད་གནང་དང་གནང་བཞིན་པ་འདུག་ལགས། ད་འཆར་གཞི་གོང་འཕེལ་གྱི་ལས་སྣ་ཚུ་གནང་དང་གནང་བཞིན་པ་འདུག། ད་དཔེ་འབད་བ་ཅིན་སོ་ནམ་གཞུང་ལམ་མས། ད་ཁག་ཆེ་བའི་གི་ཅིག་ཤེས་རིག་མས། གསོ་བ་མས། ད་འདི་མཐུན་རྐྱེན་ཚུ་མ་བཏུབ་བཏུབ་ད་གཞུང་གི་ཁ་ཐུག་ལས་མ་བཏུབ་བཏུབ་གནང་དང་གནང་བཞིན་པ་འདུག་ལགས། ད་ང་བཅས་ར་མི་སེར་གྱི་ཁ་ཐུག་ལས་འབད་རུང་ད་འདི་གུ་ད་ཨ་ཙི་ཅིག་རྩ་འགེངས་ནི་གི་དུས་ཚོད་ཅིག་ད་རན་ར་རན་ཆི་ནུག་ཟེར་ཞུ་དོ་ལགས། ད་དཔེ་འབད་བ་ཅིན་ང་བཅས་ར་སོ་ནམ་གཞུང་ལམ་མས་ལགས། ད་སོ་ནམ་གཞུང་ལམ་འདི་ད་ང་བཅས་ར་གཞུང་གི་ཁ་ཐུག་ལས་མ་དངུལ་མ་ཧེ་སོབ་ཅིག་བཏང་ད་མ་བཏུབ་བཏུབ་སྦེ་བསལ་བའི་མཐའ་མ་ལུ་ད་ཆམ་ཆིམ་ཆང་ཁ་ཆུང་ཀུ་རེ་ད་མེདཔ་ཐལ་ཐལཝ་ཚུ་འདི་ད་ང་བཅས་ར་མི་སེར་ཚུ་གིས་ད་བཟོ་ནི་གི་ད་འདི་ལུ་ད་ཧེ་ར་ཧེ་ཅི་ཟེར་ཞུ་དོ་ལགས། ད་མི་སེར་གྱི་ཁ་ཐུག་ལས་ཡང་ད་འགན་ཁུར་དང་འགན་འཁྲི་ཅིག་འབག་དགོ་ཡོད་ལགས། ཨ་ནི་འབདཝ་ད་ལུ་ད་ང་བཅས་ར་ས་གླིང་རྒེད་འོག་གི་ནང་ལུ་འབད་བ་ཅིན་ད་མི་སེར་ཚུ་གིས་ད་རང་གི་འགན་ཁུར་དང་འགན་འཁྲི་ད་འབག་དང་འབག་བཞིན་པ་ཡོད་ཟེར་ཞུ་དོ་ལགས། ད་དཔེ་འབད་བ་ཅིན་ད་གཞན་གྱི་དུས་ཚོད་ཁར་ལུ་ད་ཁོང་གིས་ད་ང་བཅས་ར་སོ་ནམ་གཞུང་ལམ་གྱི་ཉམས་བཅོས་ད་སེལ་ནི་གི་ལཱ་ཚུ་འབད་མི་ཚུགས་པས་ལགས། ད་མ་གཞི་ང་བཅས་ར་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཨིན་པས། ཨིན་ས་ཅིག་འབད་རུང་ད་ང་བཅས་ར་ཚེས་བཟང་དུས་བཟང་ནང་ལས་ཕར་ད་ང་བཅས་ལཱ་གཞན་མ་དང་ཕུ་ལས་ར་འབད་མི་ཚུགས་པས་ལགས། ཨ་ནི་འབདཝ་ད་ལུ་དེ་གི་སྐབས་ལུ་ད་སོ་ནམ་གཞུང་ལམ་ཉམས་བཅོས་འབད་ནི་དང་ང་བཅས་ར་གི་ཆུ་གཡུར་ཉམས་བཅོས་འབད་ནི་གི་ལཱ་ཚུ་ད་ད་ལྟོ་ཚུན་ཚོད་འབད་དང་འབད་བཞིན་པ་ཡོད་ཟེར་ཞུ་དོ་ལགས། མཇུག་ཅིག་ཞུ་དགོ་པས་ལགས། ད་ད་རིས་ང་བཅས་ར་ནཱ་ས་གླིང་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ད་ང་བཅས་ར་མི་སེར་སོ་ནམ་པ་འདི་ཚུ་གི་ཁ་ཐུག་ལས་ད་ཐོན་ཁུངས་ཅིག་ད་འཚོ་བ་ག་ཅི་ལུ་བརྟེན་ཏེ་གི་སྦེ་ད་ཁོང་གི་ཁ་ཐུག་ལས་ད་ཕྱག་ལཱ་འདི་ཚུ་ད་ག་ཅི་ག་ཅི་བཟུམ་ཅིག་ནང་ལས་འབད་དོ་ག་ཟེར་མི་ཅིག་ལགས། ལགས་སོ་ལགས། ད་ང་བཅས་ར་ས་གླིང་རྒེད་འོག་གི་ནང་ལུ་འབད་བ་ཅིན་ད་ང་བཅས་ར་གི་སོ་ནམ་པ་ཚུ་གིས་གཙོ་བོ་ད་ལྟོ་ང་བཅས་ར་གི་གེ་ཛ་གི་སིབ་གུ་བརྟེནམ་མས་ཟེར་ཞུ་དོ་ལགས། ད་ང་བཅས་ར་ས་གླིང་རྒེད་འོག་ནང་ལུ་ད་གེ་ཛ་གི་སིབ་ལས་བརྟེན་ཏེ་གི་མ་དངུལ་འབོར་ཆེ་ཏོག་ཏོ་ད་བཟོ་དང་བཟོ་བཞིན་པ་ཡོད་ལགས། ད་ང་བཅས་ར་མི་དྲག་ཞན་ཆེ་ཆུང་ག་ར་བྱོན་ཏེ་ར་འབད་རུང་ད་ང་བཅས་ར་གི་ཁྲི་ཐམ་གྱི་སྤྱི་འོག་འདི་ད་གཞུང་ལམ་ཁ་གི་སྤྱི་འོག་ཅིག་སྦེ་འབདཝ་ད་ལུ་ད་ང་བཅས་ར་ཐོན་ཁུངས་ད་སྦོམ་ཤོས་ཅིག་བརྟེན་ས་ཅིག་ཁྲི་ཐམ་གྱི་སྤྱི་འོག་འདི་ཨིན་ཟེར་ཞུ་དོ་ལགས། ད་འདི་ཡང་ད་ང་བཅས་ར་གེ་ཛ་གི་སིབ་དང་ད་ཚོད་བསྲེ་ད་ཤིང་འབྲས་ཀྱི་རིགས་རྣམས་ཚུ་ད་ང་བཅས་ར་གཞུང་ལམ་བདའ་སྟེ་གི་ད་ཁྱིམ་ཆུང་ཀུ་རེ་རྐྱབ་སྟེ་གི་སྦེ་ཚོང་ལཱ་འབད་མི་ཚུ་གིས་ད་མ་བཏུབ་བཏུབ་སྦེ་ར་ད་བཟོ་དོ་ཟེར་ཞུ་ནི་ལགས། ད་གཞན་སྤྱི་འོག་ནང་ལས་ཕར་ཡང་ད་མ་པ་ད་ལཱ་མ་འབདཝ་འདི་མེན་ལགས། ད་ང་བཅས་ར་ད་ས་གླིང་རྒེད་འོག་ནང་བཟུམ་ཅིག་འབད་བ་ཅིན་ད་ང་བཅས་ར་གི་སྒེར་གསུམ་གྱི་ལས་འགུལ་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་གྱི་ལས་འགུལ་ཅིག་ད་ནཱ་གནང་བ་ལས་བརྟེན་ད་ང་བཅས་ར་མཐུན་རྐྱེན་ད་ཚོད་བསྲེ་གི་རིགས་རྣམས་འབད་རུང་འདྲ་ད་སྒོ་ནོར་གྱི་མཐུན་རྐྱེན་འབད་རུང་འདྲ་ད་ག་ར་ང་བཅས་ར་བཙུགས་ས་གི་ས་གོ་ད་མ་བཏུབ་བཏུབ་སྦེ་ནཱ་ཡོད་ཟེར་ཞུ་དོ་ལགས། དེ་འབདཝ་ལས་བརྟེན་ད་ང་བཅས་ར་མི་སེར་ཚུ་ཡང་ད་རྩ་འགེངས་ཏེ་གི་ད་སོ་ནམ་གྱི་ཞིང་ལཱ་ནང་རྩ་འགེངས་ཏེ་གི་ད་ཚོད་བསྲེ་གི་མཐུན་རྐྱེན་ད་སྒོ་ནོར་གྱི་མཐུན་རྐྱེན་ཚུ་ལུ་ད་བརྩོན་ཤུགས་བསྐྱེད་དང་བསྐྱེད་བཞིན་པ་ཡོད་ཟེར་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ཏེ་ད་རིས་ང་བཅས་ར་ས་གླིང་རྒེད་འོག་ནང་ལུ་འོང་སྟེ་རྒཔོ་དང་གཅིག་ཁར་ལུ་དྲི་ལན་འབད་དེ་གི་སྦེ་ད་རྒེད་འོག་གི་གནས་སྟངས་ཅིག་ད་ང་བཅས་འདི་ནང་ལུ་ད་མཐུན་རྐྱེན་འདི་ཚུ་ཚང་མ་ཚངམ་ག་དེ་སྦེ་ཡོདཔ་ཨིན་ན། དེ་ལས་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། ཏེ་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་དེ་དང་འབྲེལ་བའི་གི་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ད་དོན་ཚན་འདི་གུ་ང་བཅས་ཀྱིས་ཏེ་ད་རིས་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་8པའི་ཚེས་2ལས་10ཚུན་མི་དབང་མཆོག་གི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འགལ་རྐྱེན་བར་ཆད་མེད་པར་སྒྲུབ་ཐབས་ལུ་དམིགས་ཏེ་གངས་ཏི་གསང་སྔགས་ཆོས་གླིང་ལུ་སྦེ་སྐྱབས་མགོན་གངས་ཏི་རིན་པོ་ཆེ་མཆོག་དང་ལྷ་ལུང་ཐུགས་སྲས་རིན་པོ་ཆེ་རྣམ་གཉིས་དབུ་བཞུགས་ཀྱི་ཐོག་ལུ་མཁན་སློབ་དང་དགེ་སློང་ཞལ་གྲངས་བརྒྱ་ཕྲག་ལྷག་ཙམ་གྱིས་རིག་འཛིན་པདྨ་གླིང་པའི་ཟབ་གཏེར་ཚེ་ཁྲིད་རྡོ་རྗེ་ཕྲེང་བའི་སྒྲུབ་ཆེན་བདུད་རྩི་སྨན་གྱི་སྒྲུབ་པ་དང་བཅས་ཚོགས་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། དབང་འདུས་ཆུ་བོ་བིའི་གླང་བྲག་གནས་འདི་ཨོ་རྒྱན་རིན་པོ་ཆེའི་གསུང་ལས། ཕྱོགས་བཅུའི་བདེ་གཤེགས་རང་བཞིན་འདུས་པའི་གནས། གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ། དྲན་པ་ཙམ་གྱིས་ངན་སོང་སྐྱེ་སྒོ་བཅད། མཐོང་ཐོས་ཙམ་གྱིས་འཁོར་བའི་འཇིགས་ལས་བསྒྲལ། མཇལ་བ་ཙམ་གྱིས་ཚེ་རབས་སྡིག་སྒྲིབ་དག། གནས་སྡོད་སྡོད་མི་སྐྱེས་པའི་རྣལ་འབྱོར་ཚོགས། དཔལ་རི་པདྨ་འོད་ཀྱི་ཕོ་བྲང་ནང་། ཨུ་རྒྱན་ང་དང་མཇལ་བ་ཐེ་ཚོམ་མེད། ཕྱག་དང་མཆོད་པ་བྱེ་བྲག་ཕུལ་བ་རྣམས། ཚེ་འདིར་བདེ་སྐྱིད་དངོས་གྲུབ་རྣམ་གཉིས་ཐོབ། ཕྱི་མ་ཟངས་མདོག་དཔལ་རིར་སྐྱེ་བ་ཡིན། བདེ་བ་ཅན་དུ་སྐྱེ་བ་ཐེ་ཚོམ་མེད། གནས་ཁྱད་པར་ཅན་འདི་ལྟ་བུའི་ནང་དུ་གཏེར་ཆེན་རྡོ་རྗེ་གླིང་པའི་ཐུགས་རྗེ་ཆེན་པོ་ངན་སོང་ཀུན་སྐྱོབ་གཙོ་འཁོར་བཞི་གཏེར་བཞེས་གནང་མི་ལོ་ལྟར་གནང་སྲོལ་ཡོད་པའི་གླང་དར་མ་ཎི་འབུམ་སྡེ་འདི་འཛམ་གླིང་དམག་འཁྲུག་ཞི་ཐབས་དང་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་ཡབ་མེས་སྲས་གསུམ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཅིང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཐུགས་འདུན་ཡིད་བཞིན་དུ་འགྲུབ་ཐབས་དང་སྐྱབས་རྗེ་རིན་པོ་ཆེའི་དབུ་གཙོས་བསྟན་འཛིན་གྱི་སྐྱེས་བུ་གང་ན་སུ་བཞུགས་སྐུ་ཚེ་ཞབས་པད་བརྟན་ནི་འབྲུག་གི་བློན་འབངས་རྣམས་བདེ་ཞིང་སྐྱིད་ཐབས་དང་རྒྱལ་ཁབ་ནང་ནད་ཡམས་མུ་གེ་ཞི་ཐབས་ལུ་དམིགས་ཏེ་གནས་མ་ཉམས་པར་ཟངས་མདོག་དཔལ་རི་གཉིས་པའི་ནང་ལུ་མ་ཎི་དུང་སྒྲུབ་དང་བཛྲ་གུ་རུ་དུང་སྒྲུབ་ཉིན་གྲངས་21ཚོགས་འབུམ་དང་བཅས་ཏེ་བཙུགས་གནང་ནི་ཨིནམ་ལས་མ་ཎི་དང་བཛྲ་གུ་རུ་བགྱང་ནི་གི་ཐུགས་འདོད་ཡོད་མི་དད་ཅན་སྐྱེ་བོ་ཕོ་མོ་ཚུ་ཞལ་ཆས་དང་ཞལ་རས་དེ་ལས་གཟིམ་ཆས་ཚུ་བསྣམས་ཏེ་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་24ལུ་འཛོམས་གནང་ཟེར་མས། གཞན་ཡང་གཏོང་ཕོད་ཅན་གྱི་སྦྱིན་བདག་ཚུ་གཤིན་གསོན་གཉིས་ཀྱིས་ཐུགས་བཞེད་གནང་སྟེ་ཐུགས་སྨོན་གནང་བར་བྱོན་གནང་ཟེར་མ་ཎི་དུང་སྒྲུབ་ཀྱི་སྦྱིན་བདག་ལུང་བསྟན་སྤྲུལ་སྐུ་སངས་རྒྱས་སྤྲུལ་སྐུ་ཐིམ་ཕུག་དཔལ་དབང་པར་ཁང་སྦྱིན་བདག་སངས་རྒྱས་དབང་མོ་དབང་འདུས་སྟག་སེང་ཁྱུང་འབྲུག་གི་སྦྱིན་བདག་པ་སངས་རྡོ་རྗེ་བཀྲ་ཤིས་གཡང་རྩེ་ཁམས་དྭངས་ལས་འབྲུག་མེ་ཇི་ཀལ་གྱི་སྦྱིན་བདག་བསམ་གཏན་དབང་འདུས་ཨོ་རེན་ཊལ་ལྟ་བཤལ་སྦྱིན་བདག་སི་རི་ཇ་ན་གུ་རུ་སྤ་རོ་ལྗང་ས་ལས་སྦྱིན་བདག་ཨམ་བདེ་སྐྱིད་ཚུ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77451831དང་ཡང་ན་17752368ཀྱི་ནང་ལུ་འབྲེལ་བ་མཛད་གནང་ཟེར་མས། བཀྲ་ཤིས་ཨི་ལེག་ཊོ་ནིགསི་གིས་སྤྱི་ཟླ་9པའི་སྤྱི་ཚེས་22ལས་སྤྱི་ཟླ་10པའི་སྤྱི་ཚེས་10ཚུན་སེམ་སང་འགྲུལ་འཕྲིན་དང་ཊེབ་ལེཊ་ཚུ་དུས་བསྟུན་བརྩི་སྲུང་དང་འབྲེལ་གོང་ཚད་མར་ཕབ་སྦེ་བཙོང་ནི་ཟེར་མས། དེ་གི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་རྒྱལ་ཁབ་ནང་འཁོད་ཀྱི་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཐོབ་ཚུགས་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་གི་རྐང་འཁྲི་བཀྲམ་སྤེལ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། ཁྱོད་ར་བཟོ་སྐྲུན་གྱི་ཅ་ཆས་དགོ་འདོད་ཡོད་པ་ཅིན་ཕུན་ཚོགས་གླིང་ལུ་ཡོད་པའི་མེན་ཌྲེལ་ཧཱརཌ་ཝེར་སི་ཊོར་འདི་སི་ཀ་ཨིན་ཌི་ཡ་པི་རའི་ཝེཊ་ལི་མི་ཊེཌ་གྱི་ངོས་འཛིན་ཅན་གྱི་ཚོང་འབྲེལ་འཐབ་མི་ཨིན་མས། ཁོང་གིས་ High Quality Concrete Mixture Specialized Concrete Solutions ཚུ་གི་ཅ་ཆས་ཚུ་ཚོང་འབྲེལ་འཐབ་ཨིན་མས། དེ་འབདཝ་ལས་ཁྱོད་རའི་བཟོ་སྐྲུན་གྱི་དོན་ལུ་དགོ་པ་ཅིན་བློ་གཏད་དང་ཡིད་ཆེས་ཅན་གྱི་མེན་ཌྲེལ་ཧཱརཌ་ཝེར་སི་ཊོར་དང་གཅིག་ཁར་17790511དང་17933580། ཡང་ཅིན་mandrelcnh2016@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Prime Minister in New York for 80th UN General Assembly. The country steps up fight against malaria ahead of 2025 elimination goal. And Pema Gatsal's Telung all set for first ever bathing carnival. And now the details. Prime Minister Tshering Tobgay has arrived in New York for the 80th session of the UN General Assembly. During the visit, the Prime Minister will address the General Assembly, the Climate Summit, and participate in high-level meetings and events to highlight issues of national priority. According to the Foreign Affairs and External Trade Ministry, the Prime Minister and the Bhutanese delegation will also engage in separate meetings with important bilateral and multilateral partners to discuss issues of mutual interest. Themed Better Together, 80 Years and More for Peace, Development and Human Rights, this year's UNGA High Level Week underscores the urgency of delivering on the promise of the Sustainable Development Goals and the need to reinvigorate global cooperation. From tree climbs to phone swipes, childhood has taken a new turn. Today, many children spend most of their time on phones and iPads, leaving little room for other activities. To change this, a group of artists in Thimphu advocated art as an alternative to reduce excessive screen time. Over 50 students from the capital participated in the art camp. A three-day art camp by Pada Art Studio based in Thimphu that concluded today introduced children to basic digital literacy, drawing, painting, and even clay molding. The aim was to spark creativity, nurture imagination, and make art more appealing than hours spent on digital devices. Instead of digital devices, playing online, we're showing the kids that, you know, we can do something really fun with art, some painting, drawing. It doesn't necessarily have to be realistic art, but we can have fun with the simple watercolors. And then we can do something with clay, like you can make really interesting stuff with clay. So that's how we are trying to encourage creativity instead of spending all the time on digital platforms la. I learned a lot about digital literacy and why, and the ups and down, and the cons and pros of phone use. And I learned more about art here, which I would really like to learn more about. So I think it's important for all ages of people, especially, like, young people like me, to participate in these type of events. Besides the arts skills I've learned here, the main thing I've learned is how to collaborate and work with others. Usually on weekends, I'm just stuck at home practicing as much as, like, basketball as I can to get better. But this has really been able to get my social skills a little higher. ང་བཅས་ནཱ་འོང་སྟེ་ཨ་ནི་ཌི་ཇི་ཊལ་ལི་ཊི་རེ་སི་སྐོར་ལས། We learned about digital literacy. We also learned how to reduce screen time and the effects of excessive screen time. སོ་སོ་ཨ་ནི་སའིཌ་ནང་འདི་ང་བཅས་ཨཱཊསི་དང་ཨ་ནི་སྐོར་ལས་ཅིག། This event or program has helped me improve my painting and sculpting skills, and it has also taught me a lot more about digital literacy. The camp was organized under the Shift campaign, funded by Save the Children Bhutan. Shift is a platform that supports young change makers to create real impact. The locally led and globally connected initiative has been active in Bhutan for the past few years. This is Devika Pradhan for BBS News. The business community and residents of New Doksum town in Trashiyangtse are calling for a reliable drinking water supply and other basic amenities in their town. More than 200 households reside in the new town area, which was relocated in the beginning of 2022. Business owners, civil servants, and project staff residing in the New Doksum town have been facing frequent drinking water shortages. This time, the water supply pipeline got damaged near the source, leaving the town's residents without water for almost a week. People fetch water from a nearby stream in vehicles and store in containers. Besides the water issue, residents struggle with poor drainage, lack of street lights, and incomplete blacktopped roads. We get water only twice a week and have to go without it for almost three days. I have started a restaurant here and we need water to cook and wash dishes. It is very difficult to maintain cleanliness. Sometimes customers visit, but they leave because we cannot prepare anything. We cannot run the business properly and end up facing difficulty paying rent. ཊིཔ་ཅིག་འབག་འོང་ཡི། ད་རུང་ད་རེས། It is an everyday affair to fetch water. I am constructing a house, but due to lack of water, I could not continue the work for almost five days. ཉིནམ་ལྔ་དེ་ཅིག་ཐོག་ཡར་སོ་པ་དེ། Some customers complain about foul smell from the sewerage leakage near my shop, and a few of them even leave without buying anything. This hampers my business. District officials said a recent landslide near the water source eroded the water supply pipeline. However, for now, they have started using irrigation channel to temporarily supply water. The district has allocated around 20 million ngultrum for the installation of street lights and high-end CCTV cameras, complete the blacktopping of the roads, and for constructing footpaths in Deoksum town. These infrastructure development work will be carried out in the current financial year. For Sonam Dargay in Trashiyangtse, this is Kezang Chopel for BBS News. As Bhutan pushes toward its goal of malaria-free status by 2025, the Department of Public Health held a high-level advocacy program in Dekeling, Sarpang. With imported cases still slipping across the porous southern border, local leaders and health officials are being called on to keep their communities alert and proactive in the fight against malaria. The program, held at the Jigme Wangchuck Pawo Training Institute in Dekeling, was part of a wider advocacy tour covering six southern districts: Zhemgang, Samdrup Jongkhar, Dagana, Samtse, Chukha and Sarpang. The director of the Department of Public Health, Karma Jamtsho, said local leaders and regional officials play a vital role because of their close contact with communities. He urged them to guide and remind people about malaria prevention methods and to remain vigilant as Bhutan approaches the 2025 deadline. This advocacy is very important because this is a high level. We are involving all the local leaders, including all the regional heads. This is because we are expecting them to also lead and constantly guide and sensitize and advocate to the citizens on the importance of preventing vectors and mosquitoes, and therefore preventing transmission of this malaria disease. Officials from the Vector-Borne Disease Control Program in Gelephu reminded participants that although no local transmission has been reported in the last 3 years, the risk remains high in southern districts. 16 imported cases have already been detected this year, 12 of them in Sarpang alone. So far, all the malaria cases reported in our region have originated from areas along the border. Only a few cases have been detected locally, and even those were imported from neighboring border towns. Participants suggested stronger measures to curb the threat, including deploying health officials at border gates to screen commuters for malaria and requiring individuals who import malaria into Bhutan to bear the treatment cost or face penalties. The program saw a turnout of more than 130 participants, including local leaders, sector and regional heads, health officials, and community representatives. They are expected to take the advocacy further by sensitizing their communities on Bhutan's goal to achieve malaria-free status by 2025. For Karma Wangdi in Gelephu, this is Devika Pradhan for BBS News. Residents of Tashithang Gewog, earlier known as Samrang Gewog in Samdrup Jongkhar, are calling for better healthcare services. The local health sub-post has only one staff member, making it difficult for the people to get timely care when the lone staff is away on training or official duties. To address this challenge, they are urging authorities to upgrade the health sub-post into a primary health center. The health sub-post sees about four to five patients in a day. However, during emergencies, residents struggle to get medical services when the lone health staff is out of station. For serious cases, they are often forced to travel 24 kilometers to Samdrup Choling Hospital to get health services. अब यहाँ एचएस सरहरू हुँदा त अब ठिकै छ। When health staff stays here, it's okay, but when he is out, those who need health services really struggle. We have to hire a vehicle and go to the nearest hospital. जानुपर्दछ गाडी रिजर्भ गरेर। यस्तो कोही बेला उता पर्दाखेरि यहाँ Sometimes the health staff is away even during emergencies. We need one additional staff here, especially as the population is increasing day by day. अब गाडीको बाटोहरू सबै बढ्दैछ। At the recent Dzongkhag Tshogdu, the Tashithang Gup said that with coal mining, the Bhutan Livestock Development Corporation and other projects coming up, upgrading the sub-post to a primary health center is crucial to meet the community's growing healthcare needs. གཞན་འདི་འབད་བ་ཅིན་འདི་ད་རྒེད་འོག་རེ་རེ་ལུ་ PHC ཟེར་ public. Every Gewog should have a primary health center. In the past, Tashithang's small population managed with a sub-post. But with the population now growing, a primary health center is needed. At present, the residents have to travel about 29 kilometers to the nearest hospital, making access to the timely medical care very difficult. ནཱ་བཀྲ་ཤིས་ཐང་རྒེད་འོག་ནང་ལས་ཕར་བསམ་གྲུབ་ཆོས་གླིང་ནང་ལུ་BHU ཝན་ལུ་འགྱོ་འབདཝ་ད་ལུ་ 28, 29 ཀི་ལོ་མི་ཊར་དེ་ཅིག་ཨིན་ཟེར། ཨ་ནི་འབདཝ་ད་ལུ་སྟབས་མ་བདེཝ་ཐོནམ་མས་ཟེར་ཞུ་ནི་ཨིན། The Dzongkhag Tshogdu had forwarded the issue to the Health Ministry for necessary action. Until then, timely healthcare remains a long journey for the 87 households and over 500 residents of Tashithang Gewog. For Kinley Wangchuk in Samdrup Jongkhar, Phup Khyem, BBS News. In Saling Gewog's Tridambi village in Mongar, many people still turn to local healers for joint dislocations, bone fractures or muscle sprains. One such healer is an 86-year-old man who treats several patients every day. While these traditional practices are deeply rooted in the community, medical experts warn they can be risky. Improper handling could cause severe nerve damage, permanent disability, or worsen injuries. This report from our reporter in Mongar highlights the need to balance cultural practices while ensuring essential health and safety. Popularly known as Meme Nado, he's a joyful man who often finds peace in chanting prayers and playing the flute, which keeps his spirits high. But his leisure time is often interrupted by people seeking his healing skills. Today, it is Thukten Chophel, in his early 30s, from Gyalposhing, who has come for help after spraining his ankle while playing football. Thukten is not alone. Nado is already attending to two women who have traveled from Mongar town seeking his healing expertise. I heard about Meme Nado recently, and one of my friends suggested visiting Meme, so I tagged along. I had pain in my knees and shoulder for no good reason. For now, it feels a little lighter, but only later I can tell if it has really healed. I sprained my ankle recently while playing futsal. I heard about Meme Nado's expertise in healing such ailments, so I came here. I think he has a lot of experience. Meme Nado uses hot ashes to heat up the sprained area and then massages gently while fixing the dislocations and sprains. I feel relieved for now. When I sprained my ankle, my friends recommended that I should go to Meme Nado, and he is also famous on social media platforms such as TikTok and Facebook. So I came here for treatment. I just got treated for now. I'm hopeful that it will get better because everybody said it does. Nado's journey as a healer began when he was 12 years old while helping his uncle herd cattle. When a cow dislocated its leg, his uncle guided him to pull and twist it back into place, and a loud pop confirmed success. This sparked his passion for healing. From cows to chickens, residents soon brought injured animals to Nado. Over time, he gained confidence and began treating people for aches and sprains. Today, he has over seven decades of experience. I continue to do it because it is a virtuous act and benefits all. I will continue to practice it as long as people can benefit from my experience and skill. I have experience in treating bone-related and nerve-related ailments such as neck, mouth, and facial disorientation. I had hands-on experience from training on animals, and later I realized most of the bone structures are similar in people as well. So I feel it with my hand and do it to people. That's how I learn it. Meanwhile, medical experts say that such treatments can be dangerous, sometimes leading to amputation or even death. Unlike modern medicine, which is evidence-based and carefully diagnosed, traditional bone-setting practices rely on experience, hearsay, and ancestral knowledge. Firstly, it will delay the treatment seeking behavior. That means they will not be able to come to us timely. Second, there is risk of infection. And also, sometimes some may be related to bone tumors, soft tissue infections, which they may not be knowing, but they will be thinking that it's some sort of dislocation or some sort of fractures, so they thought that they will be able to treat. But if they intervene on such diseases, then the patient will get delayed, and when they come to us, it will be very, very late, and we will be helpless. Despite ongoing awareness campaigns, people in Mongar still turn to local healers for treatment. Hospital records show there are over 300 local healers in Mongar. For Meme Nado, healing is a virtuous act, a way to serve the community while accumulating merit. For Namgay Wangchuk in Mongar, this is Samten Dolkar, BBS News. An air of festivity is sweeping across the otherwise quiet Pemagatshel. The district is all set to host the first ever bathing carnival. The festival organizers are expecting more than 1,000 guests to attend the three-day celebrations. This is the venue in Telung for the festival, set to begin tomorrow. Locals are arranging stalls to showcase and sell the products. The event is an opportunity to promote Pemagatshel as a tourist destination. We have many different products here. Guests can explore items from all 11 gewogs of the district. We warmly welcome everyone to join the celebration. We are excited as international tourists may also visit. At the same time, many people will gather here for the blessed rainy day. We are delighted about this event. As our district has long been considered remote, this program will help attract tourists in the future. We are excited to be part of it. The three-day festival will feature cultural programs, water-based events, and traditional games. His Royal Highness Gyaltsab Jigme Dorji Wangchuck will grace the event. For Thinley Dorji in Pemagatshel, this is Devika Pradhan for BBS News. A recap of the headlines. Prime Minister in New York for 80th UN General Assembly. The country steps up fight against malaria ahead of 2025 elimination goal. And Pemagatshel's Telung all set for first ever bathing carnival. In the weather forecast, mostly cloudy to cloudy weather with light rainfall is expected over the country during the next 3 days. Most places in the country are very likely to experience thunderstorms with mild wind gusts during the same period. That's all from the newsroom. For news and updates, visit our website bbs.bt or follow us on social media. Thank you for joining us. See you next time. Looking for the best construction solutions? MS Mineral Hardware Store, Phuentsholing, authorized dealer of Sika India Private Limited products, brings you world-class building materials at unbeatable prices. Complete waterproofing for tanks, kitchens and bathrooms. High-quality concrete admixtures, water reducers, retarders, rapid hardeners. Specialized concrete solutions, antifreeze, air entraining agents, grouting and more. Customize site-specific products with expert technical support. Contact today at 17790511 or 17933580 or email at mineralcnh2016@gmail.com. The Druk Air Corporation Limited invites shortlisted candidates who have applied for the post of Associate Sales Officer for the selection interview scheduled for 24th of September 2025. Candidates must present their citizenship identity card and all other relevant documents in original for verification at the time of selection interview. Failure to provide these documents will result in ineligibility to participate in the interview. Please visit www.drukair.com.bt for venue, time and other details. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Bonde regions to attend the third public consultation meeting on the final Local Area Plan, LAP, for Bonde on 25th and 26th of September 2025 from 9 a.m. onwards at Lunyik Gewog office. This consultation aims to present the conceptual framework of the Bonde LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to formally present the finalized LAP of the Bonde to the public, to inform landowners and residents about the proposed zoning regulations, land use provisions, and planned infrastructure developments, to ensure transparency in the planning process and promote community understanding of the LAP's vision and implementation strategy, to solicit constructive feedback, concerns, and recommendations from stakeholders prior to final approval. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Her Majesty Queen Mother Sangye Choden Wangchuck inaugurates Bhutan's first multidisciplinary breast clinic. National Education Assessment finds urban students outperforming rural peers in English, Maths and Science. BICSI calls for interventions. And egg prices hit new high, trays selling up to 500 ngultrum in parts of the country. A new chapter in Bhutan's healthcare began last Saturday as the country's first ever multidisciplinary breast clinic opened its doors at the Gyaltsuen Jetsun Pema Wangchuck Mother and Child Hospital in Thimphu. The inauguration, graced by Her Majesty Queen Mother Sangye Choden Wangchuck, the royal patron and president of the Gyalyum Charitable Trust, is described as a historic milestone in the fight against breast cancer. Breast cancer remains the third most common cancer among Bhutanese women. According to the Cancer Incidence and Mortality in Bhutan 2019 to 2022 report, 135 Bhutanese women were diagnosed with breast cancer. With numbers on the rise, officials said the launch of a dedicated breast clinic brings new hope and advanced medical services closer to home. This newly opened clinic at JDWNRH will be one-stop center, all under one roof, where diagnosis to treatment are ensured quickly and smoothly la. While breast cancer screening services were already available at the National Referral Hospital, the new breast clinic is equipped with state-of-the-art diagnostic and surgical technologies and is expected to provide specialized services to women, addressing gaps in early detection and treatment. We have the near infrared and the specimen radiography machines for breast conservation surgeries la. We have advanced 3D tomosynthesis machines la, which are used for mammogram la. And this helps increase in the accuracy of detection rate by 30 to 40% la, and thereby reducing mortality in person who are detected with early breast cancer. Speaking at the ceremony, Her Majesty the Queen Mother said the establishment of the breast clinic will not only provide timely access to advanced treatment, but also raise national awareness on breast health and prevention. The clinic will also provide services such as counseling and rehabilitation. The clinic is not just for diagnostic and screening purposes, but we all will also be carrying out awareness programs. We have volunteers who will also be helping out. And I believe that all Bhutanese women, by the time the awareness and screening programs are conducted, they will be aware that they should undergo a screening for mammogram at least once, once they turn 40. The facility is a result of a collaboration between the Health Ministry, the National Referral Hospital, the National Medical Services, and the Gyalyum Charitable Trust, with support from the Queen Sirikit Center for Breast Cancer in Bangkok, Thailand. The clinic will open to public in the coming week. It will remain open for 2 to 3 days every week. It will look after both walk-in patients and referral cases. This is Kinley Bita for BBS News. Bhutan has one doctor for nearly 1,300 people, falling short of the World Health Organization's recommended ratio of 1 per 1,000. The ongoing attrition of nurses and health assistants is adding to the challenge. To help address the shortage, the Bhutan Qualifications and Professional Certification Authority is proposing to engage Bhutanese health professionals abroad through voluntary services, telemedicine, and short-term visits. Healthcare workforce shortages are a global challenge, and Bhutan is no exception. Many countries, such as India and the Philippines, engage their medical professionals abroad to strengthen healthcare systems and address workforce gaps through telemedicine, investments, and training partnerships. The Bhutan Qualifications and Professionals Certification Authority is now urging the Health Ministry and National Medical Services to adopt a similar approach. This could be done through pro bono services, telemedicines, short-term training. They have had a very good experiences from that developed nation, and they could come to our country once a year through this medical Overseas Bhutanese Doctor Association. He added that improving workplace conditions, offering incentives, and providing career development opportunities could help retain health professionals in the country. Health workers move easily, readily, flexibly within and across the country, motivated, driven by competitive incentives, workplace conditions, opportunities for a career growth. Drawing from these key takeaways of the conference, Bhutan could benchmark for non-incentives and financial incentives from these countries. According to the annual health bulletin, almost 9% of health professionals resigned last year to take jobs overseas. The Royal Civil Service Commission reports that the country requires more than 10,000 health professionals, but currently has just over 4,100. In traditional medicine, 74 Drungtshos and 196 Menpas continue to provide services. Meanwhile, the number of nurses fell from 1,617 in 2023 to 1,572 last year, and health assistants dropped from 650 in 2020 to 580 in 2023. The Health Ministry projects that Bhutan will need nearly 1,600 additional nurses by 2026 to meet the minimum required ratio. Tapping into the expertise of medical professionals abroad perhaps is one way to improve health services, transfer knowledge, and build local capacity. This is Kezang Chophel for BBS News. Students in urban areas performed better in English, mathematics, and science subjects compared to their rural counterparts. This is according to the National Education Assessment 2024, which was launched last Friday. Students in urban schools can be considered lucky as they are better off than those in rural areas. They have better facilities and learning opportunities. On the contrary, students in remote pockets still seem to struggle with learning. The National Education Assessment 2024 was conducted in November. More than over 9,400 students of grade 3 and 6 were evaluated. ཨར་བཱན་ཟེར་སྨོ་ལགས། ང་བཅས་ཊའུན་ནང་འབད་བ་ཅིན་འདི་ཏེ་ཕེ་སི་ལི་ཊིས་སྨོ་ལགས། Students from urban schools have more exposure with good facilities, while in rural schools, facilities including from internet connection are not quite good. ཨ་ནི་དང་བསྟུན་ཏེ་གིས་སྦེ་ཐོནམ་མས་ཟེར་ཞུ་ནི་ཨིན་ལགས། The Bhutan Council for School Examinations and Assessment, or BKSEA, who is responsible for ensuring quality education, recommends interventions to bridge the gap. According to BKSEA, students who attend urban schools performed significantly better in English reading literacy and mathematical literacy in grade 3 and in English writing literacy in grade 6 compared to students who attend rural schools. Additionally, they also found that students from higher income family consistently achieve better results than those households from low income households. BKSEA said that the gaps in the performances could be due to students coming from higher income being able to get more support and guidance from their parents. སློབ་དཔོན་འདི་ཚུ་ལུ་ལགས་ཊེ་ནིང་ལགས་པི་ཊི་ཟེར་ལགས་ཊེ་ནིང་བྱིན་དགོ་པས་ལགས། ཨ་ལོ་ལུ་དཔེ་ཆ་སྟོན་ཐངས་ཀྱི་ཊེ་ནིང་། There are needs to give trainings to teachers in teaching, pedagogy trainings, and 21st century skills. Moreover, there are also need to provide facilities in the school such as internet and Wi-Fi. Likewise, there are many more interventions needed. ཨ་ནི་གི་ཨེ་རི་ཡ་འདི་ང་བཅས་ཀྱི་ཨིམ་པུརུབ་མེནཊ་ཨིན་ཊར་ཝེན་ཤཱན་གྱི་ཨེ་རི་ཡ་འདི་ལེ་ཤ་འདི་འོང་ཟེར་ཞུ་ནི་ཨིན། The report recommends reviewing and updating the policies that support rural schools. It suggests on improving the teaching and learning of non-Dzongkha subjects, especially English, mathematics, and science. The assessments done in 2021 and 24 both indicate that urban students generally perform better. It means changes have not been significant in that 3 years. For Sangay Chozom, this is Devika Pradhan for BBS News. With the new goods and services tax set to roll out in January next year, Bhutan's hardware dealers are worried they may end up paying double taxes and affecting their businesses. The Bhutan Hardware Association say businesses are seeking clarity on whether the 10% Bhutan sales tax or BST they have already paid will be adjusted or refunded under the new 5% GST. They say without other mechanisms, retailers could end up paying twice for the same goods. Hardware businesses typically maintain large inventories to ensure smooth operations. Currently, a 10% BST is levied at the point of entry. Under the GST framework, the tax rate will drop to 5%, which is expected to benefit businesses in the long term. However, the transition poses immediate challenges. The Bhutan Hardware Association says the implementation of GST could push up prices during the transition. This, it says, will put businesses at a disadvantage if they cannot clear stocks within this year, while goods from Indian border towns may remain cheaper. They also highlighted the potential for double taxation, as hardware businesses with a minimum turnover of 5 million ngultrum are required to register and file GST. ཊེགསི་འདི་5%་སྦེ་ད་ལྟོ་ང་བཅས་ཀྱི་སི་ཊོག་ཡོད་མི་འདི་ག་ར་10%, 15%. Once the tax drops to 5%, businesses will still have stocks that were already taxed at 10 to 15%. In response to our questions about credit notes and import notes mechanisms commonly used in countries such as India, the authorities clarified in a training circular that such provisions will not be extended here. The association has again requested the Department of Revenue and Customs to issue a public clarification on transitional rules for pre-GST stocks. It also proposed for the consideration of a system for input tax credit or stock adjustment for unsold inventory and hold a consultation to guide the hardware sector on compliance during the transition. Meanwhile, the Department of Revenue and Customs in its notification stated that under GST, businesses cannot claim credits for taxes paid under the old system. Therefore, businesses are advised to keep operating normally and avoid stockpiling goods to ensure a smooth GST transition. However, the association said that it is challenging for hardware businesses to avoid stockpiling. According to the association, hardware items such as construction materials, tools, and machinery are often imported, so delays or price fluctuations can prompt businesses to stock up to avoid shortages. The association added that dealership arrangements with suppliers can also lead to an accumulation of stock. Additionally, with hardware stores carrying around 7,000 items in their inventory, it says that it is difficult to sell everything quickly, making stockpiling almost inevitable. Since we have already paid 10% on the existing stocks, which will now be reduced to 5%, we are requesting an adjustment based on the inventory values we will submit. There are international precedents for this in countries such as India, Singapore, and others. Meanwhile, hardware businesses are awaiting guidance and hope for a smooth transition as the GST rollout approaches. Kinzang Lhaden, BBS News. Local leaders in Tsirang are urging authorities to expedite necessary development works for Local Area Plan or LAP 1 of Damphu town. Construction in the area has been stopped since 2002. The recent Dzongkhag Tshogdu raised concerns over the prolonged delay in development works such as plotting and construction of access roads within planned area. The LAP 1 covers over 140 acres from the Druk Petroleum Corporation's fuel depot to Damphu Central School. With private constructions restricted for over two decades, parts of the area today remain covered in bushes. The Damphu Thromde Ngotsab said a survey was carried out in 2012. She added that the restriction of private constructions has caused major inconveniences for plot owners, forcing many to live in rented houses. ས་མངམ་སྦེ་ཡོད་མི་འདི་ཚུ་ལུ་ད་རུང་ཕྱེ་མ་རྐྱབ་སྟེ་གི་ར་ཡོད་ཟེར་ན། It is not much of a problem for individuals with larger land holdings as they are allowed for private constructions. But it is inconvenient for those individuals who own 13 to 15 decimals of land. They have invested huge amounts to buy land to build houses. During the meeting, other members said expediting the LAP development works would boost the district's economic growth as the area is located along the highway. If we want Tsirang to develop, it is high time we begin the LAP development works. After the deliberation, the House must see if a budget for the LAP development can be included in the next financial year. The district administration has been working to initiate the development work. The House need to pass a resolution and forward it to the relevant ministry to expedite the work. ཕི་སུབ་ཅིག་འབད་བ་ཅིན་དགེ་ལེགས་ཕུག་མེ་ག་སི་མའིནཌ་ཕུལ་ནེསི་སི་ཊི་ནང་ལུ་ར་ང་བཅས། The Gelephu Mindfulness City is coming up. If we don't develop the Damphu town and Tsirang as a whole, there's a risk that people will blame us. Therefore, it is important to allocate a budget to conduct survey and land pooling works. སར་ཝེ་དང་ལེནཌ་པུ་ལིང་འབདཝ་ད་ལུ་མ་འགལ་ཏེ་བཞག་དགོཔ་འདུག་པ་ལགས། མི་སེར་གྱི་ཁྲལ་འདི་ང་བཅས་ར། Plot owners have been paying urban taxes, but they don't receive urban facilities. This makes it important to prioritize the LAP development works at the earliest. ང་བཅས་ཀྱིས་གཙོ་རིམ་སྒྲིག་དགོཔ་ཅིག་འདི་ཨ་ནེ་སྦེ་མཇལ་ཡི། Some plot owners told BBS that if the construction is allowed, it would help them to generate income by renting out their houses. Plot owners have gathered construction materials on their respective plots. Because of this, some of us don't have access to road facilities. We have to carry essential items on our backs from the nearest road point, since we have to park our vehicles away from our houses. ལམ་ཁ་རང་གི་ག་རི་འདི་ཡར་ལམ་ཁར་བཞག། Meanwhile, the officiating district engineer said the LAP development work has been delayed due to budget constraints, as it requires a huge budget. Tsirang District Administration allocated a budget in the last financial year, but it was not even enough to carry out some minor works. The official also said the district administration last year wrote to the Ministry of Infrastructure and Transport proposing a budget of 160 million ngultrum and requested technical support for the project. As proposed by the district administration, the Ministry of Infrastructure and Transport has initially prioritized a budget for eight districts, including Tsirang. But the ministry had later deprioritized due to shortage of budget. However, we were informed that the ministry is exploring funding from other sources. After lengthy deliberations, the House directed the district engineering sector to follow up on the budget with the ministry. For now, plot owners in the area will have to adjust with the current inconveniences and situation. For Pema Tshewang in Tsirang, this is Tanden Phuntsho for BBS News. Egg prices in the country have surged sharply in recent weeks, with the tray now costing around 500 ngultrum in some shops. Just recently, a tray was available for 280 to 320 ngultrum. Shopkeepers say the increase is due to higher prices at the farms, leaving them with no choice but to raise prices for customers. In some areas, shortages are also emerging alongside the increase in price. གནམ་མེད་ས་མེད་ཧབ་ཏ་རེ་རེ་ཚར་རེ་རེ་ཟེར་དོ་མས་ལགས། The price goes up every week. We have no option but to raise our price as well. Customers complain, but there's nothing we can do. ཀམ་པི་ལེན་འོང་རེ་ཏེ་ད་ང་བཅས་ཏེ་ཐབས་ར་མེད་ལགས། ཧེ་མ་ལེནམ་ད་ཅིག་2000 ཡང་། We used to buy a carton of eggs for 1,800 to 2,000 ngultrum, but it has now risen to over 3,000. Since demand in Thimphu has gone up, supplies are directed here and we don't receive enough. ག་ར་ཡར་ཐིམ་ཕུག་པར་འགྱོ་ད་སྒོང་རྡོག་ནཱ་ཐོབ་ཡང་མི་ཐོབ་པས། ཧོལ་སེལ་གྱི་གོང་ར་3200ནང་ལྷོད་ཅི་ལགས། 3200ནང་ལུ་ཕར་ལྷོད་ཅི་ཏེ་དེ་ལས། The wholesale rate has reached about 3,200 ngultrum per carton. We heard that one of the reasons is schools buying in bulk, sometimes 3,000 to 4,000 cartons at a time. ལས་རིམ་ཅིག་བཟོ་སྦེ་ཏེ་ད་སི་ཀུལ་ནང་ལུ་ཕར་གཏངམ་ད་ལུ་ད་ཚར་རེ་ནང་ལུ་ཀར་ཊོན་སྟོང་ཕྲག་གསུམ་གསུམ་བཞི་བཞི་རེ་འབག་འགྱོ་དོ་ཟེར། Egg prices have doubled. We still buy them. but we worry we might not be able to sell. If we can't, it will rot and will go to waste. According to poultry farmers, one of the key drivers behind the hike is the government's One Child, One Egg initiative in schools, which has increased demand nationwide. Right now, we have a very good price. Once the One Child, One Egg initiative has started, we have been providing eggs to two of the school. But it is the customers who are feeling the brunt of the soaring prices. གོང་ཚད་འདི་རིན་ཏོག་ཏོ་འབད་བ་ཅིན་ང་བཅས་མི་ཡང་ཆུ་དང་ག་ར་ཡོང་ས་ཚུགས་པས་ལགས། ག་ཅི་སྨོ་ཟེར། Since eggs are nutritious, we can manage to buy them when prices are reasonable. But when prices rise like this, it becomes difficult. ཡོང་ས་ནི་གི་ཡོ་རོབ་ཅིག་མི་མཐོང་པས་ཟེར་མནོཝ་མས་ལགས། ང་བཅས་ར་དུས་བཟང་ཅིག་འབད་རུང་འདྲ་ཏེ་ད་གཤིན་པོའི་དགེ་བ་དགེ་རྩ་འབད་རུང་འདྲ། The price of egg has increased drastically. During occasions, many people serve eggs and cheese instead of meat. Now, a tray costs around 500 ngultrum. ད་ད་ཚིག་རིགས་ཙམ་ཅིག་ལག་ལེན་འཐབ་པས་འདི། དམ་ཅིག་ལུ་གོང་དུ་གོང་ཡར་འཛེགས་སོང་ཙང་དངུལ་ཅིག་སོང་ད། Not only have egg prices gone up, but they are also harder to get. It is inconvenient when guests visit, since eggs are what we usually serve to those who don't eat meat. བཟའ་མི་འདི་ཚུ་ལུ་གོང་དུ་གོ་བས་སྨོ་ལགས། The surge in egg prices is also affecting bakeries, where eggs are a vital ingredient. Owners say they cannot raise the prices of cakes and pastries for fear of losing customers, leaving them to absorb the extra costs for now. Some said allowing imports would help manage prices in the market, but concerns remain among poultry farmers who fear imports would destabilize the local poultry business. Meanwhile, the Ministry of Agriculture and Livestock said they are working on a proposal to seek the cabinet's intervention to address the price hike. Deki Lhazom for BBS News. That's all we have for this week. Thank you for watching. Looking for the best construction solutions? M/S Mineral Hardware Store, Phuentsholing, authorized dealer of Sika India Private Limited products, brings you world-class building materials at unbeatable prices. Complete waterproofing for tanks, kitchens and bathrooms. High-quality concrete admixtures, water reducers, retarders, rapid hardeners. Specialized concrete solutions, antifreeze, air entraining agents, grouting and more. Customized site-specific products with expert technical support. Contact today at 17790511 or 17933580 or email at mineralcnh2016@gmail.com. The Druk Air Corporation Limited invites shortlisted candidates who have applied for the post of Associate Sales Officer for the selection interview scheduled for 24th of September 2025. Candidates must present their citizenship identity card and all other relevant documents in original for verification at the time of selection interview. Failure to provide these documents will result in ineligibility to participate in the interview. Please visit www.drukair.com.bt for venue, time and other details. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Bonde regions to attend the third public consultation meeting on the final Local Area Plan, LAP, for Bonde on 25th and 26th of September 2025 from 9 a.m. onwards at Lunyi Gewog office. This consultation aims to present the conceptual framework of the Bonde LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to formally present the finalized LAP of the Bonde to the public, to inform landowners and residents about the proposed zoning regulations, land use provisions, and planned infrastructure developments, to ensure transparency in the planning process and promote community understanding of the LAP's vision and implementation strategy, to solicit constructive feedback, concerns, and recommendations from stakeholders prior to final approval. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Looking for the best construction solutions? M/S Mineral Hardware Store, Phuentsholing, authorized dealer of Sika India Private Limited products, brings you world-class building materials at unbeatable prices. Complete waterproofing for tanks, kitchens and bathrooms. High-quality concrete admixtures, water reducers, retarders, rapid hardeners. Specialized concrete solutions, antifreeze, air entraining agents, grouting and more. Customized site-specific products with expert technical support. Contact today at 17790511 or 17933580 or email at mineralcnh2016@gmail.com. The Druk Air Corporation Limited invites shortlisted candidates who have applied for the post of Associate Sales Officer for the selection interview scheduled for 24th of September 2025. Candidates must present their citizenship identity card and all other relevant documents in original for verification at the time of selection interview. Failure to provide these documents will result in ineligibility to participate in the interview. Please visit www.drukair.com.bt for venue, time and other details. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Bonde regions to attend the third public consultation meeting on the final Local Area Plan, LAP, for Bonde on 25th and 26th of September 2025 from 9 a.m. onwards at Lunyee Gewog office. This consultation aims to present the conceptual framework of the Bonde LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to formally present the finalized LAP of the Bonde to the public, to inform landowners and residents about the proposed zoning regulations, land use provisions, and planned infrastructure developments, to ensure transparency in the planning process and promote community understanding of the LAP's vision and implementation strategy, to solicit constructive feedback, concerns, and recommendations from stakeholders prior to final approval. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Prime Minister in New York for 80th UN General Assembly. The country steps up fight against malaria ahead of 2025 elimination goal. And Pema Gatsel's Telung all set for first ever bathing carnival. And now the details. Prime Minister Tshering Tobgay has arrived in New York for the 80th session of the UN General Assembly. During the visit, the Prime Minister will address the General Assembly, the Climate Summit, and participate in high-level meetings and events to highlight issues of national priority. According to the Foreign Affairs and External Trade Ministry, the Prime Minister and the Bhutanese delegation will also engage in separate meetings with important bilateral and multilateral partners to discuss issues of mutual interest. Themed Better Together, 80 Years and More for Peace, Development and Human Rights, this year's UNGA High Level Week underscores the urgency of delivering on the promise of the Sustainable Development Goals and the need to reinvigorate global cooperation. From tree climbs to phone swipes, childhood has taken a new turn. Today, many children spend most of their time on phones and iPads, leaving little room for other activities. To change this, a group of artists in Thimphu advocated art as an alternative to reduce excessive screen time. Over 50 students from the capital participated in the art camp. A three-day art camp by Pada Art Studio based in Thimphu that concluded today introduced children to basic digital literacy, drawing, painting and even clay molding. The aim was to spark creativity, nurture imagination and make art more appealing than hours spent on digital devices. Instead of digital devices, playing online, we're showing the kids that, you know, we can do something really fun with art, some painting, drawing. It doesn't necessarily have to be realistic art, but we can have fun with the simple watercolors. And then we can do something with clay, like you can make really interesting stuff with clay. So that's how we are trying to encourage creativity instead of spending all the time on digital platforms la. I learned a lot about digital literacy and why, and the ups and down, and the cons and pros of phone use. And I learned more about art here, which I would really like to learn more about. So I think it's important for all ages of people, especially, like, young people like me, to participate in these type of events. Besides the arts skills I've learned here, the main thing I've learned is how to collaborate and work with others. Usually on weekends, I'm just stuck at home practicing as much as, like, basketball as I can to get better. But this has really been able to get my social skills a little higher. ང་བཅས་ནཱ་འོང་སྟེ་ཨ་ནི་ཌི་ཇི་ཊལ་ལི་ཊི་རེ་སི་སྐོར་ལས། We learned about digital literacy. We also learned how to reduce screen time and the effects of excessive screen time. སོ་སོ་ཨ་ནི་སའིཌ་ནང་འདི་ང་བཅས་ཨཱཊསི་དང་ཨ་ནི་སྐོར་ལས་ཅིག། This event or program has helped me improve my painting and sculpting skills, and it has also taught me a lot more about digital literacy. The camp was organized under the Shift campaign, funded by Save the Children Bhutan. Shift is a platform that supports young change makers to create real impact. The locally led and globally connected initiative has been active in Bhutan for the past few years. This is Devika Pradhan for BBS News. The business community and residents of New Doksum town in Trashiyangtse are calling for a reliable drinking water supply and other basic amenities in their town. More than 200 households reside in the new town area, which was relocated in the beginning of 2022. Business owners, civil servants, and project staff residing in the new Deoksum town have been facing frequent drinking water shortages. This time, the water supply pipeline got damaged near the source, leaving the town's residents without water for almost a week. People fetch water from a nearby stream in vehicles and store in containers. Besides the water issue, residents struggle with poor drainage, lack of street lights, and incomplete blacktopped roads. We get water only twice a week and have to go without it for almost 3 days. I have started a restaurant here and we need water to cook and wash dishes. It is very difficult to maintain cleanliness. Sometimes customers visit, but they leave because we cannot prepare anything. We cannot run the business properly and end up facing difficulty paying rent. It is an everyday affair to fetch water. I am constructing a house, but due to lack of water, I could not continue the work for almost 5 days. Some customers complain about foul smell from the sewerage leakage near my shop, and a few of them even leave without buying anything. This hampers my business. District officials said a recent landslide near the water source eroded the water supply pipeline. However, for now, they have started using irrigation channel to temporarily supply water. The district has allocated around 20 million ngultrum for the installation of street lights and high-end CCTV cameras, complete the blacktopping of the roads, and for constructing footpaths in Deoksum town. These infrastructure development work will be carried out in the current financial year. For Sonam Dargay in Trashiyangtse, this is Kezang Chopel for BBS News. As Bhutan pushes toward its goal of malaria-free status by 2025, the Department of Public Health held a high-level advocacy program in Dekeling, Sarpang. With imported cases still slipping across the porous southern border, local leaders and health officials are being called on to keep their communities alert and proactive in the fight against malaria. The program, held at the Jigme Wangchuck Power Training Institute in Dekeling, was part of a wider advocacy tour covering six southern districts: Zhemgang, Samdrup Jongkhar, Dagana, Samtse, Chukha and Sarpang. The director of the Department of Public Health, Karma Jamtsho, said local leaders and regional officials play a vital role because of their close contact with communities. He urged them to guide and remind people about malaria prevention methods and to remain vigilant as Bhutan approaches the 2025 deadline. This advocacy is very important because this is a high level. We are involving all the local leaders, including all the regional heads. This is because we are expecting them to also lead and constantly guide and sensitize and advocate to the citizens on the importance of preventing vectors and mosquitoes, and therefore preventing transmission of this malaria disease. Officials from the Vector-Borne Disease Control Program in Gelephu reminded participants that although no local transmission has been reported in the last 3 years, the risk remains high in southern districts. 16 imported cases have already been detected this year, 12 of them in Sarpang alone. So far, all the malaria cases reported in our region have originated from areas along the border. Only a few cases have been detected locally, and even those were imported from neighboring border towns. Participants suggested stronger measures to curb the threat, including deploying health officials at border gates to screen commuters for malaria and requiring individuals who import malaria into Bhutan to bear the treatment cost or face penalties. The program saw a turnout of more than 130 participants, including local leaders, sector and regional heads, health officials, and community representatives. They are expected to take the advocacy further by sensitizing their communities on Bhutan's goal to achieve malaria-free status by 2025. For Karma Wangdi in Gelephu, this is Devika Pradhan for BBS News. Residents of Tashithang Gewog, earlier known as Samrang Gewog in Samdrup Jongkhar, are calling for better healthcare services. The local health sub-post has only one staff member, making it difficult for the people to get timely care when the lone staff is away on training or official duties. To address this challenge, they are urging authorities to upgrade the health sub-post into a primary health center. The health sub-post sees about four to five patients in a day. However, during emergencies, residents struggle to get medical services when the lone health staff is out of station. For serious cases, they are often forced to travel 24 kilometers to Samdrup Chholing Hospital to get health services. अब यहाँ एचएस सरहरू हुँदा त अब ठिकै छ। When health staff stays here, it's okay, but when he is out, those who need health services really struggle. We have to hire a vehicle and go to the nearest hospital. जानुपर्दछ गाडी रिजर्भ गरेर। यस्तो कोही बेला उता पर्दाखेरि यहाँ Sometimes the health staff is away even during emergencies. We need one additional staff here, especially as the population is increasing day by day. अब गाडीको बाटोहरू सबै बढ्दैछ। At the recent Dzongkhag Tshogdu, the Tashithang Gup said that with coal mining, the Bhutan Livestock Development Corporation and other projects coming up, upgrading the sub-post to a primary health center is crucial to meet the community's growing healthcare needs. གཞན་དེ་འབད་བ་ཅིན་ཏེ་ད་རྒེད་འོག་རེ་རེ་ལུ་པི་ཨེཆ་སི་ཟེར་པབ་ལིཀ Every gewog should have a primary health center. In the past, Tashithang's small population managed with a sub-post. But with the population now growing, a primary health center is needed. At present, the residents have to travel about 29 kilometers to the nearest hospital, making access to the timely medical care very difficult. ནཱ་བཀྲ་ཤིས་ཐང་རྒེད་འོག་ནང་ལས་ཕར་བསམ་གྲུབ་ཆོས་གླིང་ལུ་བི་ཨེཆ་ཡུ་ཝན་ལུ་འགྱོ་འབདཝ་ད་ལུ་28, 29 ཀི་ལོ་མི་ཊར་དེ་ཅིག་ཨིན་ཟེར། ཨ་ནི་འབདཝ་ད་ལུ་སྟབས་མ་བདེཝ་ཐོནམ་མས་ཟེར་ཞུ་ནི་ཨིན། The Dzongkhag Tshogdu had forwarded the issue to the Health Ministry for necessary action. Until then, timely healthcare remains a long journey for the 87 households and over 500 residents of Tashithang Gewog. For Kinley Wangchuk in Samdrup Jongkhar, Phub Khyem, BBS News. In Saling Gewog's Tridambi village in Mongar, many people still turn to local healers for joint dislocations, bone fractures or muscle sprains. One such healer is an 86-year-old man who treats several patients every day. While these traditional practices are deeply rooted in the community, medical experts warn they can be risky. Improper handling could cause severe nerve damage, permanent disability, or worsen injuries. This report from our reporter in Mongar highlights the need to balance cultural practices while ensuring essential health and safety. Popularly known as Meme Nado, he's a joyful man who often finds peace in chanting prayers and playing the flute, which keeps his spirits high. But his leisure time is often interrupted by people seeking his healing skills. Today, it is Thukten Chophel, in his early 30s, from Gyalposhing, who has come for help after spraining his ankle while playing football. Thukten is not alone. Nado is already attending to two women who have traveled from Mongar town seeking his healing expertise. I heard about Meme Nado recently, and one of my friends suggested visiting Meme, so I tagged along. I had pain in my knees and shoulder for no good reason. For now, it feels a little lighter, but only later I can tell if it has really healed. I sprained my ankle recently while playing futsal. I heard about Meme Nado's expertise in healing such ailments, so I came here. I think he has a lot of experience. Meme Nado uses hot ashes to heat up the sprained area and then massages gently while fixing the dislocations and sprains. I feel relieved for now. When I sprained my ankle, my friends recommended that I should go to Meme Nado, and he is also famous on social media platforms such as TikTok and Facebook. So I came here for treatment. I just got treated for now. I'm hopeful that it will get better because everybody said it does. Nado's journey as a healer began when he was 12 years old while helping his uncle herd cattle. When a cow dislocated its leg, his uncle guided him to pull and twist it back into place, and a loud pop confirmed success. This sparked his passion for healing. From cows to chickens, residents soon brought injured animals to Nado. Over time, he gained confidence and began treating people for aches and sprains. Today, he has over seven decades of experience. I continue to do it because it is a virtuous act and benefits all. I will continue to practice it as long as people can benefit from my experience and skill. I have experience in treating bone-related and nerve-related ailments such as neck, mouth, and facial disorientation. I had hands-on experience from training on animals, and later I realized most of the bone structures are similar in people as well. So I feel it with my hand and do it to people. That's how I learn it. Meanwhile, medical experts say that such treatments can be dangerous, sometimes leading to amputation or even death. Unlike modern medicine, which is evidence-based and carefully diagnosed, traditional bone-setting practices rely on experience, hearsay, and ancestral knowledge. Firstly, it will delay the treatment seeking behavior. That means they will not be able to come to us timely. Second, there is a risk of infection. And also, sometimes some may be related to bone tumors, soft tissue infections, which they may not be knowing, but they will be thinking that it is some sort of dislocation or some sort of fractures, so they thought that they will be able to treat. But if they intervene on such diseases, then the patient will get delay, and when they come to us, it will be very, very late, and we will be helpless. Despite ongoing awareness campaigns, people in Mongar still turn to local healers for treatment. Hospital records show there are over 300 local healers in Mongar. For Meme Nado, healing is a virtuous act, a way to serve the community while accumulating merit. For Namgay Wangchuk in Mongar, this is Samten Dolkar, BBS News. An air of festivity is sweeping across the otherwise quiet Pema Gatshel. The district is all set to host the first ever bathing carnival. The festival organizers are expecting more than 1,000 guests to attend the three-day celebrations. This is the venue in Telung for the festival set to begin tomorrow. Locals are arranging stalls to showcase and sell the products. The event is an opportunity to promote Pema Gatshel as a tourist destination. We have many different products here. Guests can explore items from all 11 gewogs of the district. We warmly welcome everyone to join the celebration. We are excited as international tourists may also visit. At the same time, many people will gather here for the blessed rainy day. We are delighted about this event. As our district has long been considered remote, this program will help attract tourists in the future. We are excited to be part of it. The three-day festival will feature cultural programs, water-based events, and traditional games. His Royal Highness Gyaltsab Jigme Dorji Wangchuck will grace the event. For Thinley Dorji in Pema Gatshel, this is Devika Pradhan for BBS News. A recap of the headlines. Prime Minister in New York for 80th UN General Assembly. The country steps up fight against malaria ahead of 2025 elimination goal. And Pema Gatshel's Telung all set for first ever bathing carnival. In the weather forecast, mostly cloudy to cloudy weather with light rainfall is expected over the country during the next 3 days. Most places in the country are very likely to experience thunderstorms with mild wind gusts during the same period. That's all from the newsroom. For news and updates, visit our website bbs.bt or follow us on social media. Thank you for joining us. See you next time. Looking for the best construction solutions? MS Mineral Hardware Store, Phuentsholing, authorized dealer of Sika India Private Limited products, brings you world-class building materials at unbeatable prices. Complete waterproofing for tanks, kitchens and bathrooms. High-quality concrete admixtures, water reducers, retarders, rapid hardeners. Specialized concrete solutions, antifreeze, air entraining agents, grouting and more. Customized site-specific products with expert technical support. Contact today at 17790511 or 17933580 or email at mineralcnh2016@gmail.com. The Druk Air Corporation Limited invites shortlisted candidates who have applied for the post of Associate Sales Officer for the selection interview scheduled for 24th of September 2025. Candidates must present their citizenship identity card and all other relevant documents in original for verification at the time of selection interview. Failure to provide these documents will result in ineligibility to participate in the interview. Please visit www.drukair.com.bt for venue, time and other details. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Boundary regions to attend the third public consultation meeting on the final Local Area Plan, LAP, for Boundary on 25th and 26th of September 2025 from 9 a.m. onwards at Lungni Gewog office. This consultation aims to present the conceptual framework of the Boundary LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to formally present the finalized LAP of the Boundary to the public, to inform landowners and residents about the proposed zoning regulations, land use provisions, and planned infrastructure developments, to ensure transparency in the planning process and promote community understanding of the LAP's vision and implementation strategy, to solicit constructive feedback, concerns, and recommendations from stakeholders prior to final approval. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Her Majesty Queen Mother Sangye Choden Wangchuck inaugurates Bhutan's first multidisciplinary breast clinic. National Education Assessment finds urban students outperforming rural peers in English, Maths and Science. BICSI calls for interventions. And egg prices hit new high, trays selling up to 500 ngultrum in parts of the country. A new chapter in Bhutan's healthcare began last Saturday as the country's first ever multidisciplinary breast clinic opened its doors at the Gyaltsuen Jetsun Pema Wangchuck Mother and Child Hospital in Thimphu. The inauguration, graced by Her Majesty Queen Mother Sangye Choden Wangchuck, the royal patron and president of the Gyalyum Charitable Trust, is described as a historic milestone in the fight against breast cancer. Breast cancer remains the third most common cancer among Bhutanese women. According to the Cancer Incidence and Mortality in Bhutan 2019 to 2022 report, 135 Bhutanese women were diagnosed with breast cancer. With numbers on the rise, officials said the launch of a dedicated breast clinic brings new hope and advanced medical services closer to home. This newly opened clinic at JDWNRH will be one-stop center, all under one roof, where diagnosis to treatment are ensured quickly and smoothly la. While breast cancer screening services were already available at the National Referral Hospital, the new breast clinic is equipped with state-of-the-art diagnostic and surgical technologies and is expected to provide specialized services to women, addressing gaps in early detection and treatment. We have the near infrared and the specimen radiography machines for breast conservation surgeries la. We have advanced 3D tomosynthesis machines la, which are used for mammogram la. And this helps increase in the accuracy of detection rate by 30 to 40% la, and thereby reducing mortality in person who are detected with early breast cancer. Speaking at the ceremony, Her Majesty the Queen Mother said the establishment of the breast clinic will not only provide timely access to advanced treatment, but also raise national awareness on breast health and prevention. The clinic will also provide services such as counseling and rehabilitation. The clinic is not just for diagnostic and screening purposes, but we all will also be carrying out awareness programs. We have volunteers who will also be helping out. And I believe that all Bhutanese women, by the time the awareness and screening programs are conducted, they will be aware that they should undergo a screening for mammogram at least once, once they turn 40. The facility is a result of a collaboration between the Health Ministry, the National Referral Hospital, the National Medical Services, and the Gyalyum Charitable Trust, with support from the Queen Sirikit Center for Breast Cancer in Bangkok, Thailand. The clinic will open to public in the coming week. It will remain open for 2 to 3 days every week. It will look after both walk-in patients and referral cases. This is Kinley Bita for BBS News. Bhutan has one doctor for nearly 1,300 people, falling short of the World Health Organization's recommended ratio of 1 per 1,000. The ongoing attrition of nurses and health assistants is adding to the challenge. To help address the shortage, the Bhutan Qualifications and Professional Certification Authority is proposing to engage Bhutanese health professionals abroad through voluntary services, telemedicine, and short-term visits. Healthcare workforce shortages are a global challenge, and Bhutan is no exception. Many countries, such as India and the Philippines, engage their medical professionals abroad to strengthen healthcare systems and address workforce gaps through telemedicine, investments, and training partnerships. The Bhutan Qualifications and Professionals Certification Authority is now urging the Health Ministry and National Medical Services to adopt a similar approach. This could be done through pro bono services, telemedicines, short-term training. They have had a very good experiences from that developed nation, and they could come to our country once a year through this medical Overseas Bhutanese Doctor Association. He added that improving workplace conditions, offering incentives, and providing career development opportunities could help retain health professionals in the country. Health workers move easily, readily, flexibly within and across the country, motivated, driven by competitive incentives, workplace conditions, opportunities for a career growth. Drawing from these key takeaways of the conference, Bhutan could benchmark for non-incentives and financial incentives from these countries. According to the annual health bulletin, almost 9% of health professionals resigned last year to take jobs overseas. The Royal Civil Service Commission reports that the country requires more than 10,000 health professionals, but currently has just over 4,100. In traditional medicine, 74 Drungtshos and 196 Menpas continue to provide services. Meanwhile, the number of nurses fell from 1,617 in 2023 to 1,572 last year, and health assistants dropped from 650 in 2020 to 580 in 2023. The Health Ministry projects that Bhutan will need nearly 1,600 additional nurses by 2026 to meet the minimum required ratio. Tapping into the expertise of medical professionals abroad perhaps is one way to improve health services, transfer knowledge, and build local capacity. This is Kezang Chophel for BBS News. Students in urban areas performed better in English, mathematics, and science subjects compared to their rural counterparts. This is according to the National Education Assessment 2024, which was launched last Friday. Students in urban schools can be considered lucky as they are better off than those in rural areas. They have better facilities and learning opportunities. On the contrary, students in remote pockets still seem to struggle with learning. The National Education Assessment 2024 was conducted in November. More than over 9,400 students of grade 3 and 6 were evaluated. ཨར་བཱན་ཟེར་སྨོ་ལགས། ང་བཅས་ཊའུན་ནང་འབད་བ་ཅིན་འདི་ཏེ་ཕེ་སི་ལི་ཊིས་སྨོ་ལགས། Students from urban schools have more exposure with good facilities, while in rural schools, facilities including from internet connection are not quite good. ཨ་ནི་དང་བསྟུན་ཏེ་གིས་སྦེ་ཐོནམ་མས་ཟེར་ཞུ་ནི་ཨིན་ལགས། The Bhutan Council for School Examinations and Assessment, or BICSI, who is responsible for ensuring quality education, recommends interventions to bridge the gap. According to BICSI, students who attend urban schools performed significantly better in English reading literacy and mathematical literacy in grade 3 and in English writing literacy in grade 6 compared to students who attend rural schools. Additionally, they also found that students from higher income family consistently achieve better results than those households from low income households. BICSI said that the gaps in the performances could be due to students coming from higher income being able to get more support and guidance from the parents. སློབ་དཔོན་འདི་ཚུ་ལུ་ལགས་ཊེ་ནིང་ལགས་པི་ཊི་ཟེར་ལགས་ཊེ་ནིང་བྱིན་དགོ་པས་ལགས། ཨ་ལོ་ལུ་དཔེ་ཆ་སྟོན་ཐངས་ཀྱི་ཊེ་ནིང་། There are needs to give trainings to teachers in teaching, pedagogy trainings, and 21st century skills. Moreover, there are also need to provide facilities in the school such as internet and Wi-Fi. Likewise, there are many more interventions needed. ཨ་ནི་གི་ཨེ་རི་ཡ་འདི་ང་བཅས་ཀྱི་ཨིམ་པུརུབ་མེནཊ་ཨིན་ཊར་ཝེན་ཤཱན་གྱི་ཨེ་རི་ཡ་འདི་ལེ་ཤ་འདི་འོང་ཟེར་ཞུ་ནི་ཨིན། The report recommends reviewing and updating the policies that support rural schools. It suggests on improving the teaching and learning of non-Dzongkha subjects, especially English, mathematics, and science. The assessments done in 2021 and 24 both indicate that urban students generally perform better. It means changes have not been significant in that 3 years. For Sangay Chozom, this is Devika Pradhan for BBS News. With the new goods and services tax set to roll out in January next year, Bhutan's hardware dealers are worried they may end up paying double taxes and affecting their businesses. The Bhutan Hardware Association say businesses are seeking clarity on whether the 10% Bhutan sales tax or BST they have already paid will be adjusted or refunded under the new 5% GST. They say without other mechanisms, retailers could end up paying twice for the same goods. Hardware businesses typically maintain large inventories to ensure smooth operations. Currently, a 10% BST is levied at the point of entry. Under the GST framework, the tax rate will drop to 5%, which is expected to benefit businesses in the long term. However, the transition poses immediate challenges. The Bhutan Hardware Association says the implementation of GST could push up prices during the transition. This, it says, will put businesses at a disadvantage if they cannot clear stocks within this year, while goods from Indian border towns may remain cheaper. They also highlighted the potential for double taxation, as hardware businesses with a minimum turnover of 5 million ngultrum are required to register and file GST. ཊེགསི་དེ་5%་སྦེ་ད་ལྟོ་ང་བཅས་ཀྱི་སི་ཊོག་ཡོད་མི་དེ་ག་ར་10%, 15%. Once the tax drops to 5%, businesses will still have stocks that were already taxed at 10 to 15%. In response to our questions about credit notes and import notes mechanisms commonly used in countries such as India, the authorities clarified in a training circular that such provisions will not be extended here. The association has again requested the Department of Revenue and Customs to issue a public clarification on transitional rules for pre-GST stocks. It also proposed for the consideration of a system for input tax credit or stock adjustment for unsold inventory and hold a consultation to guide the hardware sector on compliance during the transition. Meanwhile, the Department of Revenue and Customs in its notification stated that under GST, businesses cannot claim credits for taxes paid under the old system. Therefore, businesses are advised to keep operating normally and avoid stockpiling goods to ensure a smooth GST transition. However, the association said that it is challenging for hardware businesses to avoid stockpiling. According to the association, hardware items such as construction materials, tools, and machinery are often imported, so delays or price fluctuations can prompt businesses to stock up to avoid shortages. The association added that dealership arrangements with suppliers can also lead to an accumulation of stock. Additionally, with hardware stores carrying around 7,000 items in their inventory, it says that it is difficult to sell everything quickly, making stockpiling almost inevitable. ང་བཅས་ཀྱིས་ད་ལྟོ་ཚུན་ཚོད་ཡོད་མི་གི་སི་ཊོག་འདི་གི་ཧེ་མ་10%་སྦེ་བཏབ་སྟེ། Since we have already paid 10% on the existing stocks, which will now be reduced to 5%, we are requesting an adjustment based on the inventory values we will submit. There are international precedents for this in countries such as India, Singapore, and others. སིང་ག་པུར་ལུ་ཡང་མཛད་ནུག། ཏེ་ཨ་ནི་བཟུམ་ཅིག་སྦེ་གནང་ཟེར་ཞུ་ཞུ་ཡི་ལགས། Meanwhile, hardware businesses are awaiting guidance and hope for a smooth transition as the GST rollout approaches. Kinzang Lhaden, BBS News. Local leaders in Tsirang are urging authorities to expedite necessary development works for Local Area Plan or LAP 1 of Damphu town. Construction in the area has been stopped since 2002. The recent Dzongkhag Tshogdu raised concerns over the prolonged delay in development works such as plotting and construction of access roads within planned area. The LAP 1 covers over 140 acres from the Druk Petroleum Corporation's fuel depot to Damphu Central School. With private constructions restricted for over two decades, parts of the area today remain covered in bushes. The Damphu Thromde Ngotsab said a survey was carried out in 2012. She added that the restriction of private constructions has caused major inconveniences for plot owners, forcing many to live in rented houses. ས་མངམ་སྦེ་ཡོད་མི་འདི་ཚུ་ལུ་ད་རུང་ཕྱེ་མ་རྐྱབ་སྟེ་གི་ར་ཡོད་ཟེར་ན། It is not much of a problem for individuals with larger land holdings as they are allowed for private constructions. But it is inconvenient for those individuals who own 13 to 15 decimals of land. They have invested huge amounts to buy land to build houses. During the meeting, other members said expediting the LAP development works would boost the district's economic growth as the area is located along the highway. If we want Tsirang to develop, it is high time we begin the LAP development works. After the deliberation, the House must see if a budget for the LAP development can be included in the next financial year. The district administration has been working to initiate the development work. The House need to pass a resolution and forward it to the relevant ministry to expedite the work. The Gelephu Mindfulness City is coming up. If we don't develop the Damphu town and Tsirang as a whole, there's a risk that people will blame us. Therefore, it is important to allocate a budget to conduct survey and land pooling works. སར་ཝེ་དང་ལེནཌ་པུ་ལིང་འབདཝ་ད་ལུ་མ་འགལ་ཏེ་བཞག་དགོཔ་འདུག་པ་ལགས། མི་སེར་གྱི་ཁྲལ་འདི་ང་བཅས་ར། Plot owners have been paying urban taxes, but they don't receive urban facilities. This makes it important to prioritize the LAP development works at the earliest. ང་བཅས་ཀྱིས་གཙོ་རིམ་སྒྲིག་དགོཔ་ཅིག་འདི་ཨ་ནེ་སྦེ་མཇལ་ཡི། Some plot owners told BBS that if the construction is allowed, it would help them to generate income by renting out their houses. Plot owners have gathered construction materials on their respective plots. Because of this, some of us don't have access to road facilities. We have to carry essential items on our backs from the nearest road point, since we have to park our vehicles away from our houses. ལམ་ཁ་རང་གི་ག་རི་འདི་ཡར་ལམ་ཁར་བཞག། Meanwhile, the officiating district engineer said the LAP development work has been delayed due to budget constraints, as it requires a huge budget. Tsirang District Administration allocated a budget in the last financial year, but it was not even enough to carry out some minor works. The official also said the district administration last year wrote to the Ministry of Infrastructure and Transport proposing a budget of 160 million ngultrum and requested technical support for the project. As proposed by the district administration, the Ministry of Infrastructure and Transport has initially prioritized a budget for eight districts, including Tsirang. But the ministry had later deprioritized due to shortage of budget. However, we were informed that the ministry is exploring funding from other sources. After lengthy deliberations, the House directed the district engineering sector to follow up on the budget with the ministry. For now, plot owners in the area will have to adjust with the current inconveniences and situation. For Pema Tshewang in Tsirang, this is Tanden Phuntsho for BBS News. Egg prices in the country have surged sharply in recent weeks, with the tray now costing around 500 ngultrum in some shops. Just recently, a tray was available for 280 to 320 ngultrum. Shopkeepers say the increase is due to higher prices at the farms, leaving them with no choice but to raise prices for customers. In some areas, shortages are also emerging alongside the increase in price. གནམ་མེད་ས་མེད་ཧབ་ཏ་རེ་རེ་ཚར་རེ་རེ་ཟེར་དོ་མས་ལགས། The price goes up every week. We have no option but to raise our price as well. Customers complain, but there's nothing we can do. ཀམ་པ་ལེན་འོང་རེ་ཏེ་ད་ང་བཅས་ཏེ་ཐབས་ར་མེད་ལགས། ཧེ་མ་ལེནམ་ད་འདི་2000 ཡང་། We used to buy a carton of eggs for 1,800 to 2,000 ngultrum, but it has now risen to over 3,000. Since demand in Thimphu has gone up, supplies are directed here and we don't receive enough. ག་ར་ཡར་ཐིམ་ཕུག་པ་འགྱོ་ད་སྒོང་རྡོག་ནཱ་ཐོབ་ཡང་མི་ཐོབ་པས། ཧོལ་སེལ་གྱི་གོང་ར་3200ནང་ལྷོད་ཅི་ལགས། 3200ནང་ལས་ཕར་ལྷོད་ཅི་ཏེ་དེ་ལས། The wholesale rate has reached about 3,200 ngultrum per carton. We heard that one of the reasons is schools buying in bulk, sometimes 3,000 to 4,000 cartons at a time. ལས་རིམ་ཅིག་བཟོ་སྦེ་ཏེ་ད་སི་ཀུལ་ནང་ལུ་ཕར་གཏངམ་ད་ལུ་ད་ཚར་རེ་ནང་ལུ་ཀར་ཊོན་སྟོང་ཕྲག་གསུམ་གསུམ་བཞི་བཞི་རེ་འབག་འགྱོ་དོ་ཟེར། Egg prices have doubled. We still buy them, but we worry we might not be able to sell. If we can't, it will rot and will go to waste. According to poultry farmers, one of the key drivers behind the hike is the government's One Child, One Egg initiative in schools, which has increased demand nationwide. Right now, we have a very good price. Once the One Child, One Egg initiative has started, we have been providing eggs to two of the school. But it is the customers who are feeling the brunt of the soaring prices. སྒོང་རྩི་འདི་རིན་ཏོག་ཏོ་འབད་བ་ཅིན་ང་བཅས་མི་ཡམ་ཆུ་དང་ག་ར་གིས་ཡོངས་ས་ཚུགས་པས་ལགས། ག་ཅི་སྨོ་ཟེར། Since eggs are nutritious, we can manage to buy them when prices are reasonable. But when prices rise like this, it becomes difficult. ཡོངས་ས་ནི་གི་རོབ་ཅིག་མི་མཐོང་པས་ཟེར་མནོཝ་མས་ལགས། ང་བཅས་ར་དུས་བཟང་ཅིག་འབད་རུང་ཡང་འདྲ་ཏེ་ད་གཤིན་པོའི་དགེ་བ་དགེ་རྩ་འབད་རུང་ཡང་འདྲ། The price of egg has increased drastically. During occasions, many people serve eggs and cheese instead of meat. Now, a tray costs around 500 ngultrum. ད་ད་ཚིག་རིགས་ཙམ་ཅིག་ལག་ལེན་འཐབ་པས་འདི། དམ་ཅིག་ལུ་གོང་དུ་གོང་ཡར་འཛེགས་སོང་ཙང་དབྱིབས་ཅིག་སོང་ད། Not only have egg prices gone up, but they are also harder to get. It is inconvenient when guests visit, since eggs are what we usually serve to those who don't eat meat. བཟའ་མི་འདི་ཚུ་ལུ་གོང་དུ་གོ་བས་སྨོ་ལགས། The surge in egg prices is also affecting bakeries, where eggs are a vital ingredient. Owners say they cannot raise the prices of cakes and pastries for fear of losing customers, leaving them to absorb the extra costs for now. Some said allowing imports would help manage prices in the market, but concerns remain among poultry farmers who fear imports would destabilize the local poultry business. Meanwhile, the Ministry of Agriculture and Livestock said they are working on a proposal to seek the cabinet's intervention to address the price hike. Deki Lhazom for BBS News. That's all we have for this week. Thank you for watching. Looking for the best construction solutions? MS Mineral Hardware Store, Phuentsholing, authorized dealer of Sika India Private Limited products, brings you world-class building materials at unbeatable prices. Complete waterproofing for tanks, kitchens and bathrooms. High-quality concrete admixtures, water reducers, retarders, rapid hardeners. Specialized concrete solutions, antifreeze, air entraining agents, grouting and more. Customized site-specific products with expert technical support. Contact today at 17790511 or 17933580 or email at mineralcnh2016@gmail.com. The Druk Air Corporation Limited invites shortlisted candidates who have applied for the post of Associate Sales Officer for the selection interview scheduled for 24th of September 2025. Candidates must present their citizenship identity card and all other relevant documents in original for verification at the time of selection interview. Failure to provide these documents will result in ineligibility to participate in the interview. Please visit www.drukair.com.bt for venue, time and other details. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Bondey regions to attend the third public consultation meeting on the final Local Area Plan, LAP, for Bondey on 25th and 26th of September 2025 from 9 a.m. onwards at Lungni Gewog office. This consultation aims to present the conceptual framework of the Bondey LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to formally present the finalized LAP of the Bondey to the public, to inform landowners and residents about the proposed zoning regulations, land use provisions, and planned infrastructure developments, to ensure transparency in the planning process and promote community understanding of the LAP's vision and implementation strategy, to solicit constructive feedback, concerns, and recommendations from stakeholders prior to final approval. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service would like to invite sale quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Looking for the best construction solutions? M/S Mineral Hardware Store, Phuentsholing, authorized dealer of Sika India Private Limited products, brings you world-class building materials at unbeatable prices. Complete waterproofing for tanks, kitchens and bathrooms. High-quality concrete admixtures, water reducers, retarders, rapid hardeners. Specialized concrete solutions, antifreeze, air entraining agents, grouting and more. Customized site-specific products with expert technical support. Contact today at 17790511 or 17933580 or email at mineralcnh2016@gmail.com. The Druk Air Corporation Limited invites shortlisted candidates who have applied for the post of Associate Sales Officer for the selection interview scheduled for 24th of September 2025. Candidates must present their citizenship identity card and all other relevant documents in original for verification at the time of selection interview. Failure to provide these documents will result in ineligibility to participate in the interview. Please visit www.drukair.com.bt for venue, time and other details. The Paro Dzongkhag Administration, in collaboration with the Department of Human Settlement under the Ministry of Infrastructure and Transport, cordially invites all landowners and residents of the Bonde regions to attend the third public consultation meeting on the final Local Area Plan, LAP, for Bonde on 25th and 26th of September 2025 from 9 a.m. onwards at Lunyik Gewog office. This consultation aims to present the conceptual framework of the Bonde LAP and to gather public feedback prior to its finalization. The concept includes proposed zoning, land use planning, infrastructure development, and urban design initiatives. Objectives of the meeting: to formally present the finalized LAP of the Bonde to the public, to inform landowners and residents about the proposed zoning regulations, land use provisions, and planned infrastructure developments, to ensure transparency in the planning process and promote community understanding of the LAP's vision and implementation strategy, to solicit constructive feedback, concerns, and recommendations from stakeholders prior to final approval. Your active participation is crucial to ensure the final plan reflects the needs, priorities, and aspirations of the community. For further inquiries, please contact the Paro Dzongkhag Administration. They look forward to your participation and thank you for your continued support and cooperation in shaping a better future for Paro. The Bhutan Broadcasting Service would like to invite sealed quotations from eligible firms for the supply of office chairs. The tender documents must be submitted within 1st October 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. ཁྱོད་བཟུམ་ཐོབ་པ་ལ་དཀའ་འོ། ཨེ་ཁྱོད་བཟུམ་